རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། པདྨ་དགའ་ཚལ་ངང་ལམ་ལུ་དོ་པོ་ཕབ་ལེན་འབད་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་ལག་ཆ་ཐོན་དོ་ཡོདཔ་ཨིན་མས། ཏེ་ལཱ་གོ་རིམ་དང་པ་དེ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་དགོཔ་སྦེ་ཡོད་མི་དེ་ད་ལྟོ་ལས་ར་ཧ་ལམ་མཇུག་བསྡུ་དོ་ཡོདཔ་ཨིནམ་ད་ལཱ་འབད་མི་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་ད་རེས་ཀྱི་ཟླ་མཇུག་ཁར་ལུ་མཇུག་བསྡུ་ཚུགས་ཟེར་བཤད་ཅི། ཏེ་དེ་བཟུམ་སྦེ་ལཱ་གོ་རིམ་གཉིས་པ་འབད་མི་ཁག་འབགཔ་དེ་གིས་ཡང་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། དོ་པོ་ཕབ་ལེན་འབད་སའི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་གིས་ལཱ་གོ་རིམ་དང་པའི་ནང་ས་གོ་བསལ་ནི་དང་རྩིགཔ་རྐྱབ་ནི་དེ་བཟུམ་སྦེ་གཟིགས་སྒོ་བཟོ་ནི་དང་འཁོར་ལམ་བཏོན་ནི་གི་ལཱ་ཚུ་ཧ་ལམ་མཇུག་བསྡུ་ཚར་ཏེ་འདུག། དེ་འབདཝ་ལས་ད་རེས་ཐག་བཅད་ཀྱི་ལཱ་དུམ་གྲ་རེ་ལས་བརྒལ་འབད་དགོཔ་མེད་ཟེར་ཨིན་མས། ཏེ་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་དུས་ཚོད་ཁར་མཇུག་བསྡུ་ཚུགས་མི་དེ་ཡང་ཆརཔ་དེ་ཅིག་ར་མ་རྐྱབ་པར་གནམ་བཟང་ནི་དེ་གིས་ཨིན་ཟེར་བཤད་ཅི། བི་ཕོར་ཧེནཌ་མཇུག་བསྡུ་བ་ཅིན་ཨི་ཝན་ད་སེ་ཀེནཌ་པེ་ཀེཇ་གི་དེ་ད་ཊེན་ཀེ་ལུ་ཡང་ཁོང་ལུ་ཡང་ཕན་ཐོགས་ནི་མེད་པར་ཏེ་ལའིཀ་སམ་པཱརཊསི་ཨོཕ་ད་ཨ་ནི་སམ་པཱརཊ་ཁོང་ལུ་ད་ལྟོ་ཅིག་མ་སྤྲོད་པར་ཨིན་ལགས། ཏེ་ཨ་ནི་ཡང་ཁོང་ལུ་ཧེནཌ་ཨོ་ཝར་འབད་ཚུགས་ནི་མེད། ཨ་ནི་འབད་ནི་དེ་གིས་མེད་དེ་པོརོ་གེརེསི་དེ་མགྱོགས་པ་མགྱོགས་པ་འབད་ཚུགས་ནི་ཨིན་པས། ཏེ་ལཱ་གོ་རིམ་དང་པ་དེ་དུས་ཚོད་ཁར་མཇུག་བསྡུ་ཡོད་ནི་དེ་གིས་ཚོང་འབྲེལ་ལས་ཁུངས་ཀྱིས་ལཱ་གོ་རིམ་གཉིས་པ་དེ་དུས་ཅི་སྤྱི་ཟླ་བཞི་པའི་ནང་ཁག་འབགཔ་དེ་ལུ་བྱིན་ནུག། དེ་ནང་ལུ་རྡོ་ཁང་དང་འཁོར་ལམ་རྩི་ནག་བཏང་ནི་དེ་ལས་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་དགོཔ་སྦེ་ཨིན་མས། ཏེ་དོ་པོ་ཕབ་ལེན་འབད་སའི་མཐུན་རྐྱེན་དེ་སྤྱི་ལོ་2026ལོ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ད་ལཱ་ཚུ་མཇུག་བསྡུ་ཚར་བའི་སྒང་ལས་ཕྱིར་ཚོང་དང་ནང་འདྲེན་གྱི་དོ་ཚུ་ཕར་ཚུར་བཏང་ཚུགས་ནི་ཨིནམ་མ་ཚད་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་དཔལ་འབྱོར་གོང་འཕེལ་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས། མཐུན་རྐྱེན་འདི་རྐྱབ་ནི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་425ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་གསར་སྤང་ལུ་རོ་ཁྱི་གཅིག་གིས་ཨ་ལུ་གསུམ་སོ་བཏབ་སྟེ་ཡོདཔ་ལས་ཨ་ལུ་ཚུ་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ནང་ལུ་སྦེ་སྨན་བཅོས་འབད་དགོཔ་ཐོན་ནུག། ཏེ་རྐྱེན་ངན་དེ་ཡང་རྒྱལ་གཞུང་བསྟན་སྲུང་དམག་སྡེའི་དམག་སྒར་ནང་ལུ་བྱུང་ཡོདཔ་ཨིན་མས། རོ་ཁྱི་དེ་ཡང་ཁྱོན་ནས་ཡོད་མེད་བལྟ་ནི་གི་དོན་ལས་བཟུང་སྟེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཁ་ཙ་ཁ་ཉིནམ་སྟག་རོང་ཐང་རྒེད་འོག་ནང་ལུ་ཕོ་སྐྱེས་གཅིག་དང་སེམས་ཅན་ལེ་ཤ་ཅིག་གུ་ལུ་སོ་བཏབ་སྟེ་ཡོད་མི་ཁྱོན་ནས་ཡོད་པའི་རོ་ཁྱི་དེ་འཚོལ་མ་ཐོབ་ཨིན་མས། མ་གཞི་རོ་ཁྱི་ཚུ་ཁྱོན་ནས་ཐོབ་སྟེ་སྦེ་བདུན་ཕྲག་གཅིག་དེ་ཅིག་གི་ཤུལ་ལས་ཤི་དོ་ཡོདཔ་ལས་རོ་ཁྱི་དེ་ཡང་ཤི་ཡོད་པའི་གི་དོགས་པ་ཡོདཔ་ཨིན་མས། ཏེ་རོ་ཁྱི་དེ་གིས་སོ་བཏབ་སྟེ་ཡོད་མི་སེམས་ཅན་ག་ར་ཤི་ཡོདཔ་ད་ཕོ་སྐྱེས་དེ་ཨིན་པ་ཅིན་སྨན་བཅོས་འབད་བའི་སྒང་འདུག། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རིས་ད་རུང་ར་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་སྐྱེས་ལོ་42ལང་མི་ཚེ་རིང་ལྷ་སྒྲོན་དེ་བུམ་ཐང་ཆུ་མིག་ཨུ་ར་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། མོ་གིས་སྤུ་ན་ཁ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སོ་ནམ་ཚན་རིག་གི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་མོ་གིས་བུམ་ཐང་ལུ་ཡོད་པའི་རྒྱལ་ཡོངས་ཀེ་བ་ཞིབ་འཚོལ་གྱི་ལས་རིམ་ཡིག་ཚང་ནང་ལུ་ཀེ་བ་གི་ཞིབ་འཚོལ་པ་ཅིག་སྦེ་ལཱ་འབད་ཡོདཔ་ཨིན་མས། ཏེ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་39གསལ་བསྒྲགས་འབད་དེ་ཡོདཔ་ཨིན་མས། རྒྱལ་ཡོངས་ཆུང་རིམ་གྱི་འགྲོ་རྩེད་འགྲན་བསྡུར་དེ་རྒྱལ་ས་ལུ་སྦེ་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན། ཏེ་འགྲན་བསྡུར་དེ་ཡང་ཁ་ཙ་འཛམ་གླིང་འགྲོ་རྩེད་ཀྱི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས་ནུག། འབྲུག་འགྲོ་རྩེད་ཚོགས་པ་གིས་འགྲན་བསྡུར་དེ་ནང་ལས་རྩེད་འགྲན་པ་12གདམ་ཁ་རྐྱབ་ཞིནམ་ལས་ཤུལ་མའི་ཟླཝ་ནང་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡན་ལུང་ཕྱོགས་འགྲན་བསྡུར་གྱི་དོན་ལས་སྦྱང་བ་ཚུགསཔ་བྱིན་ནི་ཨིན་མས། ཏེ་སྐྱེས་ལོ་17མན་ཆད་དང་15མན་ཆད་ཟེར་དབྱེ་ཁག་གཉིས་སྦེ་འགོ་འདྲེན་འཐབ་མི་ཉིན་གྲངས་ལྔ་གི་འགྲན་བསྡུར་དེ་ནང་ལུ་རྩེད་འགྲན་པ་70ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་འགྲོ་རྩེད་ཚོགས་པ་གིས་འགྲན་བསྡུར་དེ་བེ་བི་ན་རྩེད་རིགས་ས་གོ་ནང་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ན་གཞོན་ཚུ་གིས་གནམ་བྱཱར་གྱི་ངལ་གསོ་དེ་དོན་དག་ཡོདཔ་སྦེ་ལག་ལེན་འཐབ་བཅུག་ནི་དང་དང་འདོད་ཅན་གྱི་རྩེད་འགྲན་པ་ཚུ་གིས་ཁོང་རའི་རིག་རྩལ་ཚུ་སྟོན་ནི་གི་གོ་སྐབས་བྱིན་ཐབས་ལུ་ཨིན་མས། ན་གཞོན་ཚུ་གིས་སིང་གལསི་དང་ཌབ་བལསི་དེ་ལས་མིགསི་ཌབ་བལསི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་ཏེ་ང་བཅས་ཨ་ལུ་ལེགས་ཤོམ་སྦེ་རྐྱབ་མི་ཚུ་ང་བཅས་གདམ་ཁ་རྐྱབ་ཞིནམ་ལས་སྦེ་ནངས་པ་གནངས་ཚེ་རྒྱལ་ཁབ་ཀྱི་ངོ་ཚབ་སྦེ་ཕར་ནེ་པཱལ་ལུ་ཏེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་གེམསི་ནང་ལུ་བཅའ་མར་གཏོགས་ནི་གི་ཏེ་དམིགས་ཡུལ་ཅིག་འདི་འདི་ཨིན་ཟེར་ཞུ་ནི་ལགས། འདི་དང་བཅསཔ་སྦེ་ད་རུང་ང་བཅས་ཨ་ལུ་ཆུང་ཀུ་འདི་ཚུ་ལུ་ཏེ་གོ་སྐབས་ཅིག་བྱིན་ནི་གི་ཏེ་ས་གོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། འཛིན་སྐྱོང་པ་གིས་སླབ་མི་ནང་ན་གཞོན་ཚུ་གི་དོན་ལུ་ད་རེས་ཀྱི་འགྲན་བསྡུར་འདི་ཁོང་རའི་ལྕོགས་གྲུབ་ཚུ་སྟོན་ཏེ་རྒྱལ་ཡོངས་གདམ་ཁ་ཚོགས་ཆུང་གི་ཐོ་ནང་ཚུད་ནི་གི་གོ་སྐབས་ཅིག་ཡང་ཨིན་ཟེར་བཤད་ཅི། ཏེ་འགྲན་བསྡུར་འདི་ནང་ས་ཐག་རིང་ས་གི་སློབ་གྲྭ་ཚུ་ནང་ལས་ཡང་རྩེད་འགྲན་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན། ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་མའི་འགྲན་བསྡུར་ཚུ་གིས་མཉམ་རོགས་ཀྱི་འདུ་ཤེས་སྒྲིང་སྒྲིང་བཟོཝ་མ་ཚད་རྩེདམོ་གི་རིག་རྩལ་ཚུ་ཡར་དྲག་བཏང་སྟེ་ལྟ་རྒྱ་མཐོང་རྒྱ་ཡང་ལེགས་ཤོམ་ཐོབ་པས་ཟེར་བཤད་ཅི། དེ་བཟུམ་གྱི་རྩེད་རིགས་འདི་ངེའི་མི་ཚེ་ནང་འགོ་དང་པ་ཨིན་ལགས། ཏེ་སྤྲོ་བ་ཡང་ཡོད་ལགས། ཨིན་རུང་འདི་ད་དེ་བཟུམ་སྦེ་ས་གོ་ནང་ལྷོད་འོང་ཟེར་འདི་མནོ་བསམ་མ་བཏང་ལགས། དེ་འབད་རུང་ར་དེ་བཟུམ་སྦེ་ས་གོ་ནང་ལྷོད་འདི་གིས་སེམས་དགའ་ཡི་ལགས། འགོ་དང་པ་ར། དེ་ལས་བྷུ་ཊཱན་ཕེ་ཌེ་རེ་ཤཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་བཀའ་དྲིན་ཆེ་ཞུ་ནི་ཨིན་ལགས། བེཌ་མིན་ཊོན་གྱིས་སྦེ་ད་ལྟོ་རྒྱལ་ཁ་ཐོབ་དོ་བཟུམ་འབད་བ་ཅིན་ལགས། རྒྱལ་ཁབ་ཀྱི་ངོ་རྟགས་བཟུམ་ཅིག་ལགས། ཡང་ཅིན་ངོ་ཚབ་བཟུམ་ཅིག་སྦེ་རྩེད་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ཨིན་ལགས། Badminton keeps us fit. འགྲོ་རྩེད་འདི་གིས་ང་བཅས་ཆ་ཁྱབ་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་པས། འགྲན་བསྡུར་འདི་ནང་ང་བཅས་ཀྱིས་འབྲུག་གི་ས་གནས་ཁག་ལས་ཆ་རོགས་གསརཔ་ཚུ་ཕྱད་ཚུགས་པས། དེ་གུ་ང་བཅས་རའི་རིག་རྩལ་ཡར་དྲག་བཏང་ནི་ལུ་ཡང་ཕན་ཐོགས་པས། Us to improve in our game. འགྲན་བསྡུར་འདི་ནང་དར་དཀར་ན་དང་ལྷུན་རྩེ་བསམ་རྩེ་དང་ཐིམ་ཕུག་ཧཱ་དང་སྤ་རོ་དབང་འདུས་ཕོ་བྲང་དང་པདྨ་དགའ་ཚལ་གྱི་སློབ་གྲྭ་ཁག་ཚུ་ནང་ལས་བུཚ་51དང་བུམོ་25གིས་གྲལ་ཁར་གཏོགས་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་ས་གནས་གཞན་མི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར། གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttichumei.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་དཔེ་ཁང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17692193དང་174002905ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་རྐྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་གསལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་ཚུ་གིས་རྒྱན་ཤོག་བཙོང་མི་མི་ངོམ་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཏང་གནང་ཟེར་ཨིན་མས། ཁ་ཚིག་གན་ཡིག་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5253091ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒན་ཤོས་ཚད་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་ཀླད་ཀོར་523089ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ར་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཏི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པྲོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་ལེགས་སྦྱར་བ་འོགམ་དགུ་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་171605དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་ཡུལ་གསར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་སྤྱི་ལུ་ཡང་རྗེ་བཙུན་སྒྲོལ་མ་སྤྱི་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་ཡུལ་གསར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་ད་ཚེ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་ཆེ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་སར་མནོ་བསམ་བཏང་། དེ་མེན་ཟེར་ད་ལྟོ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་གཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསག་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་སྲིད་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙང་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་110,000 གནང་ཡོདཔ་ཨིན་མས། ཏེ་སྒྲོལམ་འདི་གསར་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། ཏེ་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་ཏེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱད་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱད་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་སྦེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུ་མི་འབད། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་འདི་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལུ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་རྗེ་བཙུན་སྒྲོལ་མ། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དག་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཅིག་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བརྒྱད་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་ཟེར་མས། ད་དྲུག་པ་བཟུམ་ཅིག་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ཨ་ནི་མས་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བརྒྱད་ཀྱི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་ཟེར་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་འབདན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ ད་ཨ་ནི་སྦེ་སྒྲོན་ལྗང་ཟེར་མི་གི་རིན་ཏཱ་ར་ཟེར་མི་འདི་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡར་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་སྒྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པས། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་བཅུ་པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ། ད་ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཅི་སྨོ་ཟེར། ཨ་ནི་ད་ལྟོ་གི་སྒྲོལ་མ་འདི་བཅུ་པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྡེ་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ད་ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ད་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱིས་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དེ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་ཟེར། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེདཔ་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕ་རོལ་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་ཨིན་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལ་བ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་དེ་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་བཟུམ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གིས་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ད་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆོལ་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེ་ལེ་ཤ་འབད་མེན་ན། ཨ་ནི་ཚུ་ཡང་གནོད་མི་ཚུགས་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག་ཨིན། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུག་ཁ་གདོན་ལྷ་སྲིན་འདི་ཅིག་གིས་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུག་ཁ་གདོན་རིགས་འདི་ཚུ་ག་གིས་ཀླུ་ས་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏིལ་ཇག་ཙི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལགས། དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལ་མ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལ་མ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ནི་ལགས་ད་ནཱ་སྒྲོལ་མ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལ་མ་འདི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས་ང་བཅས་འདི་ནི་སང་ས་པཎ་འདི་གིས་ཏེ་རུ་ནཱ་སྒྲོལ་མ་འབད་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལ་མ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ར་ཨིན་རུང་རང་སོ་སོ་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་བསྐྱེད་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལ་མ་འབད་ནི་འདི་སྒྲོལ་མ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལ་མ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུ་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ད་ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལ་མ་སྨོན་ལམ་ང་བཅས་ཨ་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལ་མ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་དེ་གིས་ཚོགས་པ་གིས་ཏི་རུ་ཡོད་ནི་དེ་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གིས་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། ཏེ་གཞན་ལ་གྲགས་ཟེར་ན་ཨ་ནི་ཁྱབ་བརྡལ་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ། ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་གིས་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་དང་ལྕགས་ཚུ་ཡོད་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་སྟོང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་འགྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་འགྲུབ་འབདཝ་ད་ལུ་ག་ར་འགྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ཉེ་རང་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་གསལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་བཅར་ཚུ་གིས་རྒྱན་ཤོག་བཙོང་མི་མི་ངོམ་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཏང་གནང་ཟེར་ཨིན་མས། ཁ་ཚིག་གན་ཡིག་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5253་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒན་ཤོས་ཚད་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་052307དང་052389ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ཚོགས་ཀྱི། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ལུ་ཏི་གོ་དོ་མས། ཨ་ལུ་ཏི་གི་བློ་གི་ལན་འདི་ཚབ་མ་སྦེ་བཟློག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་འབད་ཡི། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚེམ་བཟོ་སྦེ་བཟའ་ནི། པགས་ཀོ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཏི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1170MB ཐོབ་ཚུགས་ནི་དང་ཨི་སིམ། Apple Adapter། ཕོན་ཀ་བར། དེ་ལས་སི་ཀི་རིན་པོརོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་ལེགས་སྦྱར་བ་འོགམ་དགུ་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17160538དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྱ་རོག་ཁ་ཤོར་གྱིས་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིན་པ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧ་ནི་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབ་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990 ལུ་འགོ་བཙུགས་ཡོད་པའི་རྒྱལ་པོ་ཞིང་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་མངོན་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོད་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་དང་བསྟུན་ཏེ་སྦེ་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ནང་ཞིང་ཆུའི་ལས་འགུལ་ཅིག་འགོ་འདྲེན་འཐབ་དོ་ཡོད་མི་དེ་གིས་སང་ཕོད་ལས་ས་གཞི་ཨེ་ཀར་1300ལྷགཔ་ཅིག་ལོག་ས་སྤྱོད་འབད་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་ལུ་བརྟེན་ཏེ་སྦེ་གཡུས་ཁའི་མི་ཚུ་ནོར་ཨརཝ་རྐུ་མི་ཚུ་བལྟ་ནི་གི་དོན་ལུ་ནགས་ཚལ་ནང་ལས་ཕར་བཤལ་ཡི་ར་སྡོད་དོ་ཡོདཔ་ཨིན་མས། ཏེ་ཨིན་རུང་དུས་ཚོད་གཟའ་ལྷགཔ་གི་ཚེ་ཁོང་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་གཉིས་སྣུམ་འཁོར་དང་གཅིག་ཁར་སེམས་ཅན་བསད་ནི་གི་ལག་ཆ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ནུག། སྤང་སྦིས་ས་གཡུས་ཁའི་མི་21དེ་ཅིག་གིས་དུས་ཚོད་གཟའ་ཟླཝ་ལས་ར་གཡུས་ཀྱི་ཉེ་འདབས་ལས་ཕར་ཡོད་པའི་ནགས་ཚལ་ཚུ་ནང་ལུ་ཨརཝ་རྐུ་མི་ཚུ་འཚོལ་ཡི་ར་སྡོད་ནུག། དེ་ཡང་ཁོང་གཡུས་ཁའི་མི་ཚུ་གིས་ནགས་ཚལ་ནང་ནོར་གཉིས་བསད་ཡོད་པའི་ཤུལ་བདའ་ཟུན་པའི་ཤུལ་ནོར་ཨརཝ་རྐུ་མི་ཚུ་བལྟ་ནི་འགོ་བཙུགས་ཡོདཔ་ཨིན་མས། དུས་ཚོད་གཟའ་ཟླཝ་ཅིག་ང་ཕར་བ་ཛར་འགྱོ་ཡི་ལགས། ཆུ་ཚོད་3དེ་ཅིག་ཁར་ལས་ང་ལུ་ཀོལ་འོང་དེས་ལགས། ཏེ་ཡར་གླང་དམར་རོ་རིམ་ཅིག་བསད་དོ་ནུག། ཏེ་ནཱ་འོང་ ལྟ་བའི་སྒོ་ལས་ད་ཏེ་ནཱ་ལུ་སྒོ་ལས་ངེའི་ལོང་འདི་ཐད་རི་བ་རི་ངེ་ཏེ་གིས་སྦེ་ར་ཡར་སོ་ལགས། ཨ་ནི་གོང་ང་འབུམ་གཅིག་དང་50དེ་ཅིག་ལགས། ཏེ་ང་བུ་གཞི་བསམ་མི་ཟེར་འདི་ཨམ་སྲུ་ཟེར་ག་ཡི་བསམ་མི་འདི་ཨིན་ལགས། ཏེ་གཟའ་ཉི་མའི་ཚེ་དྲོ་པ་ལ་ཁ་ལས་སོང་ཕྱི་རུ་ནི་མིན་འདུག། གཟའ་ཟླ་བའི་ཚེ་ནཱ་བལྟ་འོང་ཟེར་བལྟ་ན་ཟེར། ཏེ་ད་ཐོ་ཐོབ་པ་མི་འདི་ནཱ་ཐོབ་ཅི། ད་བརྒྱ་ཆ་གསུམ་ལོ་བརྒྱ་ཐམ་གཉིས་འདི་མ་པ་ལས་མ་ཐོབ་ལགས། ད་རུང་ཁོང་གཡུས་ཁའི་མི་ཚུ་གིས་ཨ་རྟག་ར་ནོར་སེམས་ཅན་ཚུ་བྱང་དོ་ཡོད་པའི་ལོ་རྒྱུས་གོ་སྟེ་འབད་རུང་རི་དྭགས་སེམས་ཅན་ཚུ་གིས་བཟའ་བཟའ་འོང་མནོ་བའི་དོགས་པ་ཆགས་ཏེ་སྡོད་ཡི་ཟེར་ཨིན་མས། ཨ་རྟག་དེ་སྦེ་མ་འབད་བ་འདི་ང་བཅས་མནོ་བསམ་མེད་སྨོ་ཤིག་ལགས། ཏེ་ཁ་ཙ་ཁ་ཉིནམ་ཁོང་ལོག་མ་ལོག་ཚུད་དེ་སྦེ་རི་ཁ་ལས་རྒྱུད་ཁ་ལས་ནཱ་ལ་ལུ་སི་ཨ་ནུ་ཟེར་ལགས། ཝང་ནང་ལས་ཏེ་ང་བཅས་ག་ཡི་ར་ཚུད་འོང་ཡི་ལགས། འོངམ་གོ་ལས་ཏེ་ད་ཨ་ནི་སྦེ་ཨིན་མས། བྱོན་བྱོནམ་གི་གཉིས་བྱོན་ཡི་ལགས། གཉིས་བྱོནམ་ད་གཅིག་འདི་ཏེ་མ་པ་ལས་ཚུད་མ་ཐོབ། གཅིག་འདི་ད་ཨ་ནི་ཨིན་མས་ལགས། ལཱ་འདི་མ་ཅི་ཨོ་མ་ལགས་ཀྱི་རྒྱབ་རྒྱབ་སྦེ་འགོ་ཡར་ཅི་ཏེ་ལཱ་འབད་ས་གི་སབ་ཇི་ལཱ་འབད་ས་གི་གོ་བཟུམ་སྦེ་ར་འབག་ཚུད་ཡི་ལགས། མ་པ་ལས་ར་མིན་ནུག་ལགས་ནུ། ངེ་པ་འདི་ཏེ་ལོག་འདི་ཨ་ནཱ་འདི་ཁྲལ་ལས་ཐོབ་ཅི་ལགས། ཨ་ནཱ་ནུ་ཅིག་གིས་འདི་ཁྲལ་ལས་སླབ་སྟེ་ལགས། ང་ལུ་ཀོལ་རྐྱབ་སྟེ། ཏེ་ང་ནཱ་ད་ང་བཅས་ནཱ་ལཱ་པུ་ར་ཨ་ནི་གིས་འབད་ས་གོ། མ་ལས་ར་ནོར་བྱང་སྟེ་ཡོད་ལགས། ད་དེ་འབདཝ་ད་རང་གི་མིག་མཐོང་ལག་བཟུང་སྦེ་བདག་མ་བཟུང་སྦེ་ཏེ་ཉེས་འཛུགས་བཀལ་བ་བཀལ་ས་གོ་མིན་འདུག་པ་ལགས། ད་རུང་གཡུས་ཁའི་མི་ཚུ་གིས་དོགས་པ་ཡོད་པའི་མི་ངོམ་ཅིག་ས་གོ་ནང་ལས་བྱོག་ཡར་སོ་ནུག་ཟེར་ཨིནམ་ད་ཁོང་བཟུང་སའི་ས་གོ་ནང་ལུ་ནོར་གཉིས་ཡང་བཏགས་བཞག་སྟེ་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་དོགས་པ་ཡོད་པའི་ཕོ་སྐྱེས་གཉིསཔོ་དེ་གིས་འགྲུལ་འཕྲིན་ཞིབ་དཔྱད་འབད་བལྟ་བའི་སྐབས་ལུ་ཡང་ཁོང་གཉིས་ཀྱིས་ཤ་ཚོང་འབྲེལ་འཐབ་ནི་གི་ལོ་རྒྱུས་ཚུ་སླབ་ཡོདཔ་སྦེ་བདའ་ཟུན་ཡི་ཟེར་བཤད་ཅི། དེ་འབདཝ་ལས་ཕོ་སྐྱེས་གཉིསཔོ་དེ་ཁྲིམས་སྲུང་འགག་པ་ལུ་རྩིས་སྤྲོད་དེ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ང་བཅས་རྒྱང་བསྒྲགས་ཀྱིས་ཁོང་ལས་ཤ་ཉོ་ཡོད་པའི་དོགས་པ་ཡོད་མི་ཤ་ཁང་གི་ཇོ་བདག་གཉིས་ཡང་ཞིབ་དཔྱད་འབད་ནི་གི་དོན་ལུ་དོ་དམ་ནང་ལུ་བཞག་སྟེ་ཡོད་རུང་ད་རེས་རྒྱབ་མི་བཙུགས་ཏེ་བཏང་ཡོདཔ་སྦེ་ཧ་གོ་ཡི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཁོང་དོགས་པ་ཡོད་མི་ཚུ་ནོར་ཨརཝ་རྐུ་མི་ཨིནམ་སྦེ་ཐོན་སོང་པ་ཅིན་ཁོང་ལས་རྒུད་འཐུས་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ངང་ལམ་ལུ་དོ་ཕབ་ལེན་འབད་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་ལག་ཆ་ཐོན་དོ་ཡོདཔ་ཨིན་མས། ཏེ་ལཱ་གོ་རིམ་དང་པ་དེ་དུས་ཅི་གི་ལོ་མཇུག་བསྡུ་ཁམས་ཅིག་ཁར་ལུ་འབད་ཚར་དགོཔ་སྦེ་ཡོད་མི་དེ་ད་ལྟོ་ལས་ར་ཧ་ལམ་ཅིག་འབད་ཚར་དོ་ཡོདཔ་ཨིནམ་ད་ཏེ་ལཱ་འབད་མི་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ཁར་ལུ་མཇུག་བསྡུ་ཚུགས་ཟེར་བཤད་ཅི། དེ་བཟུམ་སྦེ་ལཱ་གོ་རིམ་གཉིས་པ་འབད་མི་ཁག་འབགཔ་དེ་གིས་ཡང་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། དོ་ཕབ་ལེན་འབད་སའི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་གིས་ལཱ་གོ་རིམ་དང་པའི་ནང་ས་གོ་བསལ་ནི་དང་རྩིགཔ་རྐྱབ་ནི་དེ་བཟུམ་སྦེ་གཟིགས་སྒོ་བཟོ་ནི་དང་འཁོར་ལམ་བཏོན་ནི་གི་ལཱ་ཚུ་ཧ་ལམ་མཇུག་བསྡུ་ཚར་ཏེ་འདུག། དེ་འབདཝ་ལས་ད་རེས་ཐག་བཅད་ཀྱི་ལཱ་དུམ་གྲ་རེ་ལས་བརྒལ་འབད་དགོཔ་མེད་ཟེར་ཨིན་མས། ཏེ་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་དུས་ཚོད་ཁར་མཇུག་བསྡུ་ཚུགས་མི་དེ་ཡང་ཆརཔ་དེ་ཅིག་ར་མ་རྐྱབ་པར་གནམ་བཟང་ནི་དེ་གིས་ཨིན་ཟེར་བཤད་ཅི། བི་ཕོར་ཧེནཌ་མཇུག་བསྡུ་བ་ཅིན་ཨི་ཝན་ད་སེ་ཀེནཌ་པེ་ཀེཇ་གི་དེ་ད་ཊི་ཨེན་ཀེ་ལུ་ཡང་ཁོང་ལུ་ཡང་ཕན་ཐོགས་ནི་མེད་པར་ཏེ་ལའིཀ་སམ་པཱརཊསི་ཨོཕ་ད་ཨ་ནི་སམ་པཱརཊ་ཁོང་ལུ་ད་ལྟོ་ཅིག་མ་སྤྲོད་པར་ཨིན་ལགས། ཏེ་ཨ་ནི་ཡང་ཁོང་ལུ་ཧེནཌ་ཨོ་ཝར་འབད་ཚུགས་ནི་མེད། ཨ་ནི་འབད་ནི་དེ་གིས་མེད་དེ་པོརོ་གྲེསི་དེ་མགྱོགས་པ་མགྱོགས་པ་འབད་ཚུགས་ནི་ཨིན་པས། ཏེ་ལཱ་གོ་རིམ་དང་པ་དེ་དུས་ཚོད་ཁར་མཇུག་བསྡུ་ཡོད་ནི་དེ་གིས་ཚོང་འབྲེལ་ལས་ཁུངས་ཀྱིས་ལཱ་གོ་རིམ་གཉིས་པ་དེ་དུས་ཅི་སྤྱི་ཟླ་བཞི་པའི་ནང་ཁག་འབགཔ་དེ་ལུ་བྱིན་ནུག། དེ་ནང་ལུ་རྡོ་ཁང་དང་འཁོར་ལམ་རྩི་ནག་བཏང་ནི་དེ་ལས་ལཱ་འབད་མི་ཚུ་གི་སྡོད་ཁྱིམ་རྐྱབ་དགོཔ་སྦེ་ཨིན་མས། ཏེ་རྡོ་ཕབ་ལེན་འབད་སའི་མཐུན་རྐྱེན་དེ་སྤྱི་ལོ་2026ལོ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ད་ལཱ་ཚུ་མཇུག་བསྡུ་ཚར་བའི་སྒང་ལས་ཕྱིར་ཚོང་དང་ནང་འདྲེན་གྱི་རྡོ་ཚུ་ཕར་ཚུར་བཏང་ཚུགས་ནི་ཨིནམ་མ་ཚད་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་དཔལ་འབྱོར་གོང་འཕེལ་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས། མཐུན་རྐྱེན་འདི་རྐྱབ་ནི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་425ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་གསར་སྤང་ལུ་རོ་ཁྱི་གཅིག་གིས་ཨ་ལུ་གསུམ་སོ་བཏབ་སྟེ་ཡོདཔ་ལས་ཨ་ལུ་ཚུ་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ནང་ལུ་སྦེ་སྨན་བཅོས་འབད་དགོཔ་ཐོན་ནུག། ཏེ་རྐྱེན་ངན་དེ་ཡང་རྒྱལ་གཞུང་བསྟན་སྲུང་དམག་སྡེའི་དམག་སྒར་ནང་ལུ་བྱུང་ཡོདཔ་ཨིན་མས། རོ་ཁྱི་དེ་ཡང་ཆོད་ནད་ཡོད་མེད་བལྟ་ནི་གི་དོན་ལས་བཟུང་སྟེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཁ་ཙ་ཁ་ཉིནམ་སྟག་རོང་ཐང་རྒེད་འོག་ནང་ལུ་ཕོ་སྐྱེས་གཅིག་དང་སེམས་ཅན་ལེ་ཤ་ཅིག་གུ་ལུ་སོ་བཏབ་སྟེ་ཡོད་མི་ཆོད་ནད་ཡོད་པའི་རོ་ཁྱི་དེ་འཚོལ་མ་ཐོབ་ཨིན་མས། ཏེ་མ་གཞི་རོ་ཁྱི་ཚུ་ཆོད་ནད་ཐོབ་སྟེ་སྦེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ཤི་དོ་ཡོདཔ་ལས་རོ་ཁྱི་དེ་ཡང་ཤི་ཡོད་པའི་གི་དོགས་པ་ཡོདཔ་ཨིན་མས། ཏེ་རོ་ཁྱི་དེ་གིས་སོ་བཏབ་སྟེ་ཡོད་མི་སེམས་ཅན་ག་ར་ཤི་ཡོདཔ་ད་ཕོ་སྐྱེས་དེ་ཨིན་པ་ཅིན་སྨན་བཅོས་འབད་བའི་བསྒང་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ད་རུང་ར་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་སྐྱེས་ལོ་42ལང་མི་ཚེ་རིང་ལྷ་སྒྲོན་དེ་བུམ་ཐང་ཆུ་སྨད་ཨུ་ར་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། མོ་གིས་སྤུ་ན་ཁ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སོ་ནམ་ཚན་རིག་གི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ མོ་གིས་བུམ་ཐང་ལུ་ཡོད་པའི་རྒྱལ་ཡོངས་ཀེ་བ་ཞིབ་འཚོལ་གྱི་ལས་རིམ་ཡིག་ཚང་ནང་ལུ་ཀེ་བ་གི་ཞིབ་འཚོལ་པ་ཅིག་སྦེ་ལཱ་འབད་ཡོདཔ་ཨིན་མས། ཏེ་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་39གསལ་བསྒྲགས་འབད་ཚར་ཏེ་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་གི་ཀུམ་ཆི་ཕངས་ཡུལ་སྤྱི་འོག་ནང་ལུ་མི་སེར་ཚུ་གིས་ཞིང་ཆུ་ཞིང་ཚུ་སྟོངམ་སྦེ་བཞག་སྟེ་ལོ་ལེ་ཤ་སོང་ནུག། ཏེ་མི་སེར་ཚུ་གི་ཧོངས་ལས་ལྕང་ལཱ་རྐྱབ་ནི་གི་དང་འདོད་ཡོད་དེ་འབད་རུང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་མི་སེར་ཚུ་རྒྱ་སྐྱེགས་ཡང་ཁྲོམ་ཁ་ལས་ཉོ་ཟ་དགོཔ་ཐོན་ཏེ་ཡོདཔ་ཨིན་མས། ཨིན་རུང་གནས་སྟངས་འདི་འགྱུར་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ཀི་ལོ་མི་ཊར་38འབད་མི་ཆུ་གཡུར་གྱི་ལས་འགུལ་ཅིག་སང་ཕོད་ཀྱི་ལོ་འགོ་བཙུགས་ཁམས་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། ཏེ་མ་གཞི་ལས་འགུལ་འདི་སང་ཕོད་སྤྱི་ཟླ་དགུ་པའི་གི་ནང་མཇུག་བསྡུ་དགོཔ་སྦེ་ཨིན་རུང་ཞག་དུས་ཀྱི་ཧེ་མ་འབད་ཚར་ནི་བཟུམ་ཅིག་ཡོདཔ་ཨིན་མས། ས་གཞི་ཨེ་ཀར་1300ལྷགཔ་ཅིག་གི་ནང་ལུ་ཞིང་ཆུ་ཁྱབ་ཚུགས་ནི་ཨིན་མི་ལས་འགུལ་འདི་རྒྱལ་ཁབ་ནང་ལུ་ཞིང་ཆུའི་ལས་འགུལ་སྦོམ་ཤོས་ཅིག་ཨིན་མས། ཕངས་ཡུལ་རྒེད་འོག་ནང་ལུ་ཡོད་པའི་གཡུས་ཚན་ཚུ་ནང་ལས་ཕར་ཏེ་ཞིང་ཆུ་ཚུ་སྔོན་དང་ཕུ་ལས་ར་ལངམ་སྦེ་མེད་དེ་ར་འབད་ས་ཅིག་རུང་ཏེ་གནམ་བྱཱར་ལྕང་ལཱ་རྐྱབ་པའི་གི་སྐབས་ལུ་ཏེ་ཁོང་རའི་ཞིང་གི་ཟུར་ཁ་ལས་ཕར་ཚུར་ཏེ་ཆུ་ཆུང་ཀུ་རེ་འཐེན་ཏེ་གིས་སྦེ་ཏེ་ད་ལྕང་ལཱ་ཚུ་རྐྱབ་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་འདས་པའི་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ཚུར་འགོ་བཙུགས་ཏེ་ད་དེ་བཟུམ་མའི་གི་ཞིང་ཆུ་ཚུ་ཡང་ཏེ་ད་རང་བཞིན་གྱིས་སྦེ་སྐམ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ལྕང་ལཱ་ཚུ་ཏེ་ད་རྐྱབ་མ་ཚུགས་པར་ཏེ་ཡུདཔ་ཅིག་ཏེ་ལོ་ངོ་བཅུ་ཕྲག་གཅིག་དེ་ཅིག་ཡར་སོ་ཡི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ད་རིས་ང་བཅས་དེ་སྦེ་བལྟ་སྟེ་ར་འབད་ས་ཅིག་རུང་ཏེ་ད་ཧེ་མ་ཡོད་པའི་གི་ཨ་རིང་འདི་ཚུ་ག་ར་སྟོངམ་སྦེ་ཕངས་སི་སི་སྦེ་དེ་སྦེ་བཞག་ས་མཐོངམ་ཨིན་མས་ཟེར་ཞུ་ནི། ཨིན་རུང་རྒེད་འོག་སོ་ནམ་ཞིང་ཆུ་གི་ལས་འགུལ་འདི་མགྱོགས་པ་ར་གྲུབ་ནི་གུ་ལྷོད་དོ་ཡོད་མི་ལས་བརྟེན་ཏེ་གིས་སྦེ་ཏེ་ནཱ་གི་མི་སེར་ཆ་ཁྱབ་ཀྱིས་སང་ཕོད་ལས་དུས་ཚོད་ཨ་ནི་བཟུམ་ཅིག་ཁར་ལུ་གཞན་མི་ཚུ་དང་ཅོག་ར་འཐདཔ་སྦེ་ལྕང་ལཱ་ཚུ་རྐྱབ་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་གི་མི་སེར་ཆ་ཁྱབ་སེམས་དགའ་སྟེ་གིས་སྦེ་འདུག་ཟེར་ཞུ་ནི། ད་ཚུན་ཚོད་ཆུ་འཐུང་ནི་མེད། ལྕང་ལཱ་རྐྱབ་ཟ་ནི་མེད། འོ་བརྒྱལ་ཏེ་ད་གཞུང་གིས་འབད་འབད་ཞིནམ་ལས་ང་བཅས་ཆུ་འདི་བཏོན་བྱིན། དགའ་ཚོར་གནམ་དང་ས་ར་ཡོད་མནོ་སྨོན་ལམ་བཏབ་བཏབ་ས་ར་སྡོད་ཡི་ལགས། ལོ་གཉིས་གསུམ་ཅིག་འདི་ང་ལྕང་ལཱ་རྐྱབ་ཟ་དགོ་ར་མནོ་སྨོན་ལམ་བཏབ་སྟེ་ར་སྡོད་ཡི་མས་ལགས། ཆུ་མེད་པར་ཏེ་ད་ཨ་ལུ་ཚུ་རྨགཔ་དང་བུམོ་འདི་ནང་ནི་དོ་ལགས། ལཱ་བཏབ་བཏབ་ས་ཨ་ལུ་ཡོད་ལགས། ང་བཅས་རྒསཔ་གཉིས་སོ། ད་ཨ་ནི་བེ་ཤ་འདི་ལྷོད་འབད་ཞིནམ་ལས་འབདན་ཏེ་ང་ར་རྩ་འགེངས་འབད་ནི་མནོ་ས་སྦོམ་ཡོད་ལགས། ད་ཆུ་འདི་ད་རེས་ནངས་པ་ར་ཐོན་བཏུབ་པས་མནོ་སྡོད་པས་ལགས། ཏེ་རོགས་ཆུ་ཡང་ས་འགྱོཝ་ད་ནི་སེམས་ཤོར་ཏེ་ཨིན་ལགས་ང་འདི། ད་ཆུ་འོང་དོ་ཟེར་ག་ལས་འདི་ཏེ་ད་སང་ཕོད་འདི་ང་བཅས་ཀྱིས་ཏེ་ཆུ་ཡང་འདི་འོང་མི་ག་ལས་འདི་ང་བཅས་ཞིང་ཧང་འགྱོ་མེད་པར་ལྕང་ལཱ་རྐྱབ། དེ་ལས་ཆུམ་འདི་ཚུ་བཙོང་སྦེ་སྦེ་སྲིད་འགྲོ་འདི་མ་བཏུབ་བཏུབ་སྦེ་དཀའ་ངལ་ག་ནི་མེད་པར་ས་ནི་ཟེར། ད་ལཱ་འདི་ཏོག་ཙམ་ག་དེ་སྦེ་སོང་མ་ཤེས་ལགས། མནོ་ས་འདི་ཨ་ནི་ར་ཨིན་ལགས། ཕངས་ཡུལ་གྱི་ཞིང་ཆུ་འདི་ཡང་ཀ་བཞི་རྒེད་འོག་ནང་ཡོད་པའི་སྦས་ཆུ་ལས་བཀལ་ནི་ཨིནམ་ད་ད་རེས་ཆུའི་ཀ་ཁ་ལུ་ཆུ་མཛོད་ཚུ་རྐྱབ་པའི་བསྒང་ཨིན་མས། ལས་འགུལ་འདི་གིས་ཕངས་ཡུལ་རྒེད་འོག་གིས་མ་དོ་བར་ཀ་བཞི་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། ཏེ་ལས་འགུལ་འདི་ནང་ལུ་ཧའི་ཌེན་སི་ཊི་པོ་ལི་ཐིན་ཟེར་གནམ་གཤིས་འགྱུར་བ་དང་མཐུན་པའི་ཆུ་དོང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་ཕངས་ཡུལ་རྒེད་འོག་འདི་ནང་ལུ་སོ་ནམ་གྱི་ཞིང་ཆུ་བཏོན་མི་ལས་འགུལ་འདི་གིས་ཏེ་ད་སྤྱིར་བཏང་མི་སེར་མང་རབས་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་རུང་ཏེ་མི་སེར་ལ་ལུ་ཅིག་གིས་ས་གཞི་ཚུ་ཏེ་ཆུ་གཡུར་གྱི་ལྟག་ལས་ཕར་ཡོད་ནི་འདི་གིས་ད་རེས་ལས་འགུལ་འདི་གིས་ཁོང་ལུ་ཕན་ཐོགས་མི་འབྱུང་ནི་མས་ཟེར་སེམས་དང་མ་ལྡནམ་འདུག། ན་ཧིང་ཆུ་འདི་ཚུ་ཚུ་ལྷོད་ནཱ་སར་བེ་འདི་ཚུ་ཚུ་ལྷོད་འབདཝ་ལས་ཏེ་ང་བཅས་སྦས་ཆུ་གི་ལྟག་ལུ་མི་ཚུ་ཏེ་རྩ་དང་ཕུ་ལས་ཏེ་ཆུ་འདི་གིས་དྭངས་མ་ཟིན་པའི་མཐོང་ཡི་ལགས། ད་ལོ་ཐོག་འདི་དུས་ཅི་ལོ་གཅིག་ལུས་པ་ཅིན་འདི་དྭངས་མས་ལགས། ད་མ་པ་ལས་སྦས་ཆུ་འདི་མ་ཐོབ་པ་ཅིན་ཕར་ལས་བུ་བུ་ལས་ཚེ་ཨིན་མས་ལགས། ལོ་གཅིག་དང་གཉིས་ཀྱི་དོན་མེན་མས། ལོ་གཅིག་དང་གཉིས་ཀྱི་དོན་འབད་འདི་དྭངས་མས་ཁྱད་མིན་ནུག་ལགས། ཏེ་ལྟ་མ་བུམོ་ཕར་ཚུ་གིས་འབད་རུང་ང་བཅས་ཁ་སླབ་ནི་མེད་པ་ལགས། རོགས་ཕངས་ཡུལ་རྒེད་འོག་ནང་མི་གཞན་རྣམས་ཆུ་ཐོབ་པ་ཁྱེད་ག་ཅི་སྦེ་མ་ཐོབ་ཟེར། རྒེད་འོག་བདག་སྐྱོང་གིས་བཀོད་མི་ནང་ས་ཆ་གྱེན་ཛ་དྲག་སྦེ་ཡོདཔ་ལས་ཆུ་མགོན་སྤྱི་འོག་གི་ས་ཆ་ཨེ་ཀར་30ནང་ཆུ་མི་ཐོབ་ནི་མས་ཟེར་ཨིན་མས། ཏེ་འདི་གི་དོན་ལུ་ཐབས་ཤེས་བཏོན་ནིའི་དོན་ལས་གཡུས་ཁའི་མི་ཚུ་དང་གཅིག་ཁར་འཛོམས་འདུ་ཚུ་རྐྱབ་དོ་ཡོདཔ་ཨིན་མས། ཐབས་བྱུས་གཉིས་པ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡར་ཁོང་གི་ས་འདི་བརྗེ་སོར་འབད་ཞིནམ་ལས་ལོག་མར་སྦས་ཆུ་གི་འོག་ལུ་ཏེ་ཡར་གྱི་འདི་ཏེ་ད་གཞུང་ས་ནང་ལུ་བཏོན། ཏེ་ཁོང་གི་ས་ས་འདི་མར་ང་བཅས་ཀྱི་སྦས་ཆུ་གི་འོག་ལུ་ས་ཆ་སྟོངམ་གཞུང་ས་ཅིག་ཨག་ཚད་ཡོད་ལགས། ད་ཨ་ནི་འདི་ནང་ལས་ཁེ་ཕན་བཅུ་བཅུ་ཞིནམ་ཏེ་ཁོང་ཡང་སྦས་ཆུ་གི་འོག་ལུ་འདྲ་མཉམ་སྦེ་ཐོབ་པའི་བཟོ་ནི་གི་དམིགས་ཡུལ་གཉིས་ཨ་ནི་ཡོད་ཟེར་ཞུ་ནི་ལགས། དངུལ་ཀྲམ་ས་ཡ་500ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ལས་འགུལ་འདི་གིས་ཕངས་ཡུལ་རྒེད་འོག་དང་ཀ་བཞི་རྒེད་འོག་ནང་ཁྱིམ་གུང་པ་285ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཆུང་རིམ་གྱི་འགྲོ་རྩེད་འགྲན་བསྡུར་དེ་རྒྱལ་ས་ལུ་སྦེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་འགྲན་བསྡུར་དེ་ཡང་ཁ་ཙ་འཛམ་གླིང་འགྲོ་རྩེད་ཀྱི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས། འབྲུག་འགྲོ་རྩེད་ཚོགས་པ་གིས་འགྲན་བསྡུར་དེ་ནང་ལས་རྩེད་འགྲན་པ་12གདམ་ཁ་རྐྱབ་ཞིནམ་ལས་ཤུལ་མའི་ཟླཝ་ནང་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡན་ལུང་ཕྱོགས་འགྲན་བསྡུར་གྱི་དོན་ལས་སྦྱང་བ་ཚུ་བྱིན་ནི་ཨིན་མས། ཏེ་སྐྱེས་ལོ་17མན་ཆད་དང་15མན་ཆད་ཟེར་དབྱེ་ཁག་གཉིས་སྦེ་འགོ་འདྲེན་འཐབ་མི་ཉིན་གྲངས་ལྔ་གི་འགྲན་བསྡུར་དེ་ནང་ལུ་རྩེད་འགྲན་པ་70ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་བྲོ་རྩེད་ཚོགས་པ་གིས་འགྲན་བསྡུར་འདི་བེ་བི་ན་རྩེད་རིགས་ས་གོ་ནང་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ན་གཞོན་ཚུ་གིས་གནམ་བྱཱར་གྱི་ངལ་གསོ་འདི་དོན་དག་ཡོདཔ་སྦེ་ལག་ལེན་འཐབ་བཅུག་ནི་དང་དང་འདོད་ཅན་གྱི་རྩེད་འགྲན་པ་ཚུ་གིས་ཁོང་རའི་རིག་རྩལ་ཚུ་སྟོན་ནི་གི་གོ་སྐབས་བྱིན་ཐབས་ལུ་ཨིན་མས། ན་གཞོན་ཚུ་གིས་སིང་གལསི་དང་ཌབ་ལསི་དེ་ལས་མིགསི་ཌབ་ལསི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་ཏེ་ང་བཅས་ཨ་ལུ་ལེགས་ཤོམ་སྦེ་རྐྱབ་མི་ཚུ་ང་བཅས་གདམ་ཁ་རྐྱབ་ཞིནམ་ལས་སྦེ་ནངས་པ་གནངས་ཚེ་རྒྱལ་ཁབ་ཀྱི་ངོ་ཚབ་སྦེ་ཕར་ནེ་པཱལ་ལུ་ཏེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་གེམསི་ནང་ལུ་བཅའ་མར་གཏོགས་ནི་གི་ཏེ་དམིགས་ཡུལ་ཅིག་འདི་འདི་ཨིན་ཟེར་ཞུ་ནི་ལགས། འདི་དང་བཅསཔ་སྦེ་ད་རུང་ང་བཅས་ཨ་ལུ་ཆུང་ཀུ་འདི་ཚུ་ལུ་ཏེ་གོ་སྐབས་ཅིག་བྱིན་ནི་གི་ཏེ་ས་གོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། འཛིན་སྐྱོང་པ་གིས་སླབ་མི་ནང་ན་གཞོན་ཚུ་གི་དོན་ལུ་ད་རེས་ཀྱི་འགྲན་བསྡུར་འདི་ཁོང་རའི་ལྕོགས་གྲུབ་ཚུ་སྟོན་ཏེ་རྒྱལ་ཡོངས་གདམ་ཁ་ཚོགས་ཆུང་གི་ཐོ་ནང་ཚུད་ནི་གི་གོ་སྐབས་ཅིག་ཡང་ཨིན་ཟེར་བཤད་ཅི། ཏེ་འགྲན་བསྡུར་འདི་ནང་ས་ཐག་རིང་ས་གི་སློབ་གྲྭ་ཚུ་ནང་ལས་ཡང་རྩེད་འགྲན་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན། ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་མའི་འགྲན་བསྡུར་ཚུ་གིས་མཉམ་རོགས་ཀྱི་འདུ་ཤེས་སྒྲིང་སྒྲིང་བཟོཝ་མ་ཚད་རྩེདམོ་གི་རིག་རྩལ་ཚུ་ཡར་དྲག་བཏང་སྟེ་ལྟ་རྒྱ་མཐོང་རྒྱ་ཡང་ལེགས་ཤོམ་ཐོབ་པས་ཟེར་བཤད་ཅི། དེ་བཟུམ་གྱི་རྩེད་རིགས་འདི་ངེའི་མི་ཚེ་ནང་འགོ་དང་པ་ཨིན་ལགས། ཏེ་སྤྲོ་བ་ཡང་ཡོད་ལགས། ཨིན་རུང་འདི་ད་དེ་བཟུམ་སྦེ་ས་གོ་ནང་ལྷོད་འོང་ཟེར་འདི་མནོ་བསམ་མ་བཏང་ལགས། དེ་འབད་རུང་ར་དེ་བཟུམ་སྦེ་ས་གོ་ནང་ལྷོད་འདི་གིས་སེམས་དགའ་ཡི་ལགས། འགོ་དང་པ་ར། དེ་ལས་བྷུ་ཊཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་བཀའ་དྲིན་ཆེ་ཞུ་ནི་ཨིན་ལགས། བེཌ་མིན་ཊོན་གྱིས་སྦེ་ད་ལྟོ་རྒྱལ་ཁ་ཐོབ་དོ་བཟུམ་འབད་བ་ཅིན་ལགས། རྒྱལ་ཁབ་ཀྱི་ངོ་རྟགས་བཟུམ་ཅིག་ལགས། ཡང་ཅིན་ངོ་ཚབ་བཟུམ་ཅིག་སྦེ་རྩེད་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ཨིན་ལགས། Badminton keeps us fit. བྲོ་རྩེད་འདི་གིས་ང་བཅས་ཆ་ཁྱབ་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་པས། འགྲན་བསྡུར་འདི་ནང་ང་བཅས་ཀྱིས་འབྲུག་གི་ས་གནས་ཁག་ལས་ཆ་རོགས་གསརཔ་ཚུ་ཕྱད་ཚུགས་པས། དེ་གུ་ང་བཅས་རའི་རིག་རྩལ་ཡར་དྲག་བཏང་ནི་ལུ་ཡང་ཕན་ཐོགས་པས། Us to improve in our game. འགྲན་བསྡུར་འདི་ནང་དར་དཀར་ན་དང་ལྷུན་རྩེ་བསམ་རྩེ་དང་ཐིམ་ཕུག་ཧཱ་དང་སྤ་རོ་དབང་འདུས་ཕོ་བྲང་དང་པདྨ་དགའ་ཚལ་གྱི་སློབ་གྲྭ་ཁག་ཚུ་ནང་ལས་བུཚ་51དང་བུམོ་25གིས་གྲལ་ཁར་གཏོགས་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་དང་བསྟུན་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ནང་ཞིང་ཆུའི་ལས་འགུལ་ཅིག་འགོ་འདྲེན་འཐབ་དོ་ཡོད་མི་དེ་གིས་སང་ཕོད་ལས་ས་གཞི་ཨེ་ཀར་1300ལྷགཔ་ཅིག་ལོག་ས་སྤྱོད་འབད་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་ས་གནས་གཞན་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttichumei.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་སྤེལ་ཁང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17692193དང་174_29_5ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རོགས་ལ་ཟླཝ་འབདཝ་ད་ཝང་ར་ན་གུ་རུང་གི་པར་རིས་བཀལ་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྒྱན་ཤོག་བཙོང་མི་མི་ངོམ་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་ཡིག་ཚང་གི་དུས་ཚོད་ཁར་ སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཏང་གནང་ཟེར་ཨིན་མས། ཁ་ཚིག་གན་ཡིག་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་525391ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒན་ཤོས་ཚེ་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒན་ཤོས་ཚེ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་05253087དང་05253089ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚབ་མ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170ཨེམ་བི་ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོ་རོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་ལེགས་སྦྱར་བ་འོགམ་དགུ་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17160538དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་ད་རིས་ང་བཅས་ནཱ་ལས་མར་ལུ་དོགས་སེལ་གྱི་ལས་རིམ་འདི་ཏེ་དངོས་མཐོང་སྦེ་ཏེ་ཕུལ་ནི་འགོ་བཙུགསཔ་ཨིན་ཞུ་ནི་ལགས། ཏེ་ད་རིས་དངོས་མཐོང་གི་ལས་རིམ་གཟིགས་ནི་འགོ་བཙུགས་མི་ག་ར་ལུ་ཏེ་ད་རིས་ཀྱི་དོན་ཚན་འདི་ཏེ་ང་བཅས་ར་ད་རིས་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་སྙན་ཞུ་ཅིག་ག་ཅི་གུ་གཞི་བཞག་སྟེ་སྦེ་ཏེ་གསུང་གྲོས་རྒྱས་ཤིང་རྒྱས་པ་རེ་གནང་སྟེ་གོ་ཟེར་ནཱ་བུ་གིས་གཟིགས་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་དམངས་རྩིས་ཚོགས་ཆུང་གི་ལོ་ལྟར་གྱི་སྙན་ཞུ་འདི་གུ་ལུ་ཏེ་གསུང་གྲོས་ཏེ་ཁ་ཙ་ལས་འགོ་བཙུགས་ཏེ་སྦེ་ད་རིས་འབདཝ་ད་ལུ་ཉིན་གྲངས་གཉིས་ཀྱི་རིང་ལུ་རྒྱས་ཤིང་རྒྱས་པ་རེ་གནང་ས་མཇལ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་གནད་དོན་འདི་ང་བཅས་ར་དམངས་རྩིས་ཚོགས་ཆུང་གི་ཏེ་ད་སྙན་ཞུ་གི་གནད་དོན་འདི་གདམ་ཁ་རྐྱབ་ཞིནམ་ལས་ནཱ་ལས་མར་ལུ་ཏེ་དངོས་མཐོང་དོགས་སེལ་གྱི་ལས་རིམ་འདི་ཕུལ་ནི་འབད་དོ་ཞུ་གེ། ད་དེ་གི་དོན་ལུ་ག་དང་ག་བྱོན་ཏེ་ཡོད་གོ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་གི་ནང་ལས་ཆེ་བསྟོད་ཅན་གྱི་འཐུས་མི་མགོན་པོ་ཚེ་རིང་ཁོ་ར་དམངས་རྩིས་ཚོགས་ཆུང་གི་ཁྲི་འཛིན་ཨིན་པས། དེ་ལས་དེ་བཟུམ་སྦེ་ཞིནམ་ལས་རྒྱལ་ཡོངས་ཚོགས་འདུ་གི་ནང་ལས་དོ་རུང་ཆེ་བསྟོད་ཅན་གྱི་འཐུས་མི་ཟླ་བ་དམངས་རྩིས་ཚོགས་ཆུང་གི་ཁྲི་འཛིན་འོགམ་སྦེ་ཏེ་ཕྱག་ཞུ་ཡི་ག་འདུག། དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ལགས། ད་ངོ་སྤྲོད་ཅིག་ཕུལ་སྦེ་ཞིནམ་ལས་ནཱ་ལས་མར་ལུ་ཏེ་དེ་གི་ནང་འཁོད་ནང་གི་ཏེ་ད་ང་བཅས་ཀྱི་སྙན་ཞུ་གི་ཁ་གསལ་འདི་ཚུ་གུ་འགྱོ་གྲོས་འདེབས་དང་འདི་ཚུ་གུ་ལུ་ཏེ་ད་ང་བཅས་ཀྱི་ཏེ་དོགས་པ་སེལ་ནི་གི་གོ་སྐབས་ད་རྒྱས་ཤིང་རྒྱས་པ་རེ་ཕུལ་ནི། ད་དང་པ་ར་ངོ་སྤྲོད་གུ་ལུ་སྦེ་འགོ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་དམངས་རྩིས་ཚོགས་ཆུང་གི་སྙན་ཞུ་འདི་ང་བཅས་ར་ལོ་ལྟར་བཞིན་དུ་ར་ང་བཅས་ར་གི་ཏེ་ད་སྤྱི་ཚོགས་ལྷན་ཚོགས་ཚོགས་པའི་གི་སྐབས་ལུ་འབད་རུང་འདྲ་ག་ཅི་འབད་དེ་འབད་རུང་འདྲ་ལོ་དུས་ཀྱི་གསོལ་མཆོད་བཟུམ་སྦེ་ར་ཏེ་སྙན་ཞུ་འདི་ཕུལ་ས་ར་ང་བཅས་ཀྱིས་དེ་སྦེ་མཇལཝ་མས། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཅི་མ་པ་ལས་ར་ཏེ་ཕུལ་དགོ་པའི་གི་སྒྲིག་གཞི་དང་ལམ་ལུགས་ཅིག་ང་བཅས་ར་རྩ་ཁྲིམས་ཆེན་པོ་ནང་ཡང་ཚུད། དེ་ལས་དེ་བཟུམ་སྦེ་ང་བཅས་ར་ཚོགས་འདུ་དང་ཚོགས་སྡེ་གི་ཏེ་ད་སྒྲིག་བཀོད་དང་སྒྲིག་གཞི་འདི་ཚུ་ནང་ཚུད་དེ་སྦེ་ལམ་ལུགས་ཅིག་བཟོ་སྟེ་སྦེ་ཡོདཔ་ཨིན་ན། ཡང་ན་ཚབས་ཆེ་བའི་གནད་དོན་ཅིག་ཏེ་ད་ང་བཅས་ར་དམངས་རྩིས་ཚོགས་ཆུང་གི་ཏེ་སྙན་ཞུ་འདི་ཏེ་ཚབས་ཆེ་བའི་གནད་དོན་ཅིག་སྦེ་ཐོན་ཞིནམ་ལས་ཏེ་ཕུལ་དགོ་པའི་གི་དོན་ཚན་ཅིག་སྦེ་ཚུད་དེ་སྦེ་ཡོདཔ་ཨིན་ན། དེ་ཅིག་ངོ་སྤྲོད་ཕུལ་ཞིནམ་ལས་གསན་གནང་དགོ་མས། ཁྲི་འཛིན་གྱིས་གསན་གནང་ལགས། ལགས་སོ་ལགས། ཏེ་ད་རིས་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ཏེ་དོགས་སེལ་གྱི་ལས་རིམ་ནང་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་དམངས་རྩིས་ཚོགས་ཆུང་གི་སྙན་ཞུ་འདི་ཏེ་ལོ་ལྟར་བཞིན་དུ་ཕུལ་དགོ་པའི་གི་གནད་དོན་ཚུ་ཡང་ཏེ་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་25པའི་གི་དོན་ཚན་6པ་དང་འཁྲིལ་ཏེ་ར་ཨིན་ཟེར་ཞུ་ནི། ཏེ་དམངས་རྩིས་ཚོགས་ཆུང་གི་ལོ་ལྟར་གྱི་རྩིས་ཞིབ་སྙན་ཞུ་འདི་ཡང་ཏེ་རྩིས་ཞིབ་ཡོངས་ཁྱབ་ཀྱིས་ཕུལ་བའི་གི་ལོ་ལྟར་གྱི་རྩིས་ཞིབ་སྙན་ཞུ། དེ་ལས་ཏེ་ལོ་ལྟར་གྱི་རྩིས་ཞིབ་སྙན་ཞུ་གི་བསྐྱར་ཞིབ་ཀྱི་སྙན་ཞུ་ཏེ་འདས་པའི་སྔོན་མ་གི་ཏེ་ལོ་ལྟར་གྱི་རྩིས་ཞིབ་སྙན་ཞུ་ཚུ་གི་ཏེ་རྗེས་འདེད་ཕོ་ལོ་ཨཔ་ཚུ་ཨིན་པས་ཟེར་ཞུ་ནི་ཨིན། དེ་ལས་དམངས་རྩིས་ཚོགས་ཆུང་གི་ཏེ་ཞིབ་བསྡུར་དང་དེ་ལས་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཏེ་ཞིབ་བསྡུར་ཚུ་ནང་ཏེ་བསྐྱར་ཞིབ་འབད་ཞིནམ་ལས་ཏེ་ལོ་ལྟར་བཞིན་དུ་ར་ཏེ་སྙན་ཞུ་ཕུལ་དགོ་མི་གི་གནད་དོན་འདི་ཡང་ཏེ་ལོ་ལྟར་བཞིན་དུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་རྒྱུ་དངོས་ཏེ་རྒྱལ་ཁབ་ཀྱི་འཆར་དངུལ་ཏེ་ག་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་མཐའ་དབུས་མེད་པར་བཀྲམ་མས་ཟེར་ཞུ་ནི་སྦེ་ཨིན་ལགས། འདི་བཀྲམ་མི་འདི་ཏེ་འཆར་དངུལ་གྱི་ཕར་བཀྲམ་ཞིནམ་ལས་ཏེ་མི་སྡེ་ནང་ཕན་ཐོགས་ག་དེ་སྦེ་འབྱུང་ཡི་ག། ཏེ་འཆར་དངུལ་རྒྱུ་དངོས་ཚུ་ཏེ་དོན་སྨིན་ཅན་སྦེ་འཇོན་ཚད་ཅན་སྦེ་ཏེ་ག་དེ་སྦེ་སྤྱོད་ནུག་ག། ཏེ་འདི་ག་ར་ཞིབ་དཔྱད་གནང་ཞིནམ་ལས་བསྐྱར་ཞིབ་གནང་ཞིནམ་ལས་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བའི་ཏེ་ཚོགས་ཁང་ལུ་ཕུལཝ་ཨིན་པས། ཏེ་ཚོགས་ཁང་ལུ་ཕུལ་ཞིནམ་ལས་ཏེ་ང་བཅས་དམངས་རྩིས་ཚོགས་ཆུང་ལུ་འགན་ཁུར་འདི་ཏེ་ལོ་ལྟར་རྩིས་ཞིབ་སྙན་ཞུ་གི་སྙན་ཞུ་ཕུལ་མི་ནང་ཏེ་འདི་ནང་ཏེ་བསྐྱར་ཞིབ་ཕུལ་བའི་ཏེ་དོ་རུང་སྤྱི་ཚོགས་ལུ་ཏེ་སྙན་ཞུ་ཕུལ་ནི་གི་འགན་ཁུར་འདི་ཏེ་ང་བཅས་ལུ་ཕོགཔ་ཨིན་པས་ཟེར་ཞུ་ནི་སྦེ་ཨིན། ལགས། ཆེ་བསྟོད་ཅན་འཐུས་མི་ཟླ་བ་ལུ་ཞུ་དགོ་དོ་མས། ད་མ་པ་དམངས་རྩིས་ཚོགས་ཆུང་གི་སྙན་ཞུ་དེ་སྦེ་ཕུལ་དགོ་མི་འདི་ང་བཅས་ར་འབྲུག་གི་རྩ་ཁྲིམས་ཆེན་པོ་གི་རྩ་ཚན་25པའི་གི་དོན་ཚན་6པ་དང་དྲུག་པ་གི་ལྟ་བ་དང་འཁྲིལ་ཏེ་སྦེ་དྲུག་པ་གི་ཏེ་རྩ་དོན་དང་འཁྲིལ་ཏེ་སྦེ་ཨིན་ཟེར་དེ་སྦེ་ཏེ་རྩ་དོན་འདི་གུ་གཞི་བཞག་རྩ་ཚན་འདི་གུ་གཞི་བཞག་སྟེ་སྦེ་ཕུལ་བ་གིས་མི་བཏུབ་པས། དེ་ཚུ་ཏེ་ངོས་ལེན་ག་དེ་སྦེ་མཛད་དེ་ག་ཅི། ཏེ་འདས་པའི་གི་ཚོགས་བཞུགས་འདི་ནང་ལུ་དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་ཏེ་ད་འགན་འཁྲི་འདི་གུ་ལུ་གཞི་བཞག་སྟེ་སྦེ་ཕུལ་བའི་གི་རྗེས་སུ་ལུ་དེ་ལུ་ངོས་ལེན་ཅིག་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་དེ་ལུ་ངོས་ལེན་ཅིག་ལེགས་ཤོམ་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་ཡར་གྱི་རྩ་དོན་འདི་སྒྲུབ་ནི་གི་དོན་ཚན་རྐྱངམ་ཅིག་སྦེ་འགྱོ་ནི་ཉེན་ཁ་སྦེ་འབྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཞིནམ་ལས་ནཱ་གི་ཁ་ཐུག་ལས་འབད་བ་ཅིན་འདས་པའི་གི་ད་ཚོགས་ཐེངས་འདི་ཚུ་གི་སྐབས་ལུ་གསུང་གྲོས་གནང་མི་འདི་ཚུ་ལུ་ག་དེ་སྦེ་ཅིག་རྗེས་སུ་བཟུང་སྟེ་གིས་སྦེ་ཕོ་ལོ་ཨཔ་ཟེར་མས་སྨོ་ལགས། རྗེས་སུ་བཟུང་སྟེ་སྦེ་ཡོདཔ་བཟུང་སྟེ་སྦེ་ག་དེ་སྦེ་ཕྱག་ལཱ་གནང་དོ་ག་ཅི། དེ་མེན་པར་ཞིནམ་ལས་རྒྱལ་ཡོངས་ཚོགས་འདུ་གི་ཚོགས་ཁང་དང་སྤྱི་ཚོགས་ལྷན་བཞུགས་ཀྱི་སྐབས་སུ་ལུ་འབོ་ཚ་ཚ་སྐད་རྐྱབ་སྟེ་ར་འབད་རུང་དེ་གི་ཡོདཔ་བཟུང་སྟེ་སྦེ་ཕྱག་ལཱ་མ་གནངམ་འདྲཝ་ཅིག་འབད་བ་ཅིན་ཏེ་དང་ཉལ་ས་བཞག་ཟེར་ལུས་པའི་གི་ཉེན་ཁ་བཟུམ་ར་ཏེ་ཚོར་ནི་བཟུམ་ཅིག་འདུག། དེ་ཅིག། ལགས། ད་དང་པ་ར་སློབ་དཔོན་འཆི་མེད་དང་རྒྱང་བསྒྲགས་ལས་འཛིན་ལུ་དོགས་སེལ་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་རྒྱང་མཐོང་དང་རྒྱང་བསྒྲགས་ཉན་གཟིགས་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་གཞི་གིས་ད་ལྟོ་ནཱ་སློབ་དཔོན་འཆི་མེད་ཁྱོད་ར་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ང་བཅས་གསུང་གྲོས་འདི་གནང་བའི་སྐབས་སུ་ལུ་ལོ་ལྟར་བཞིན་དུ་ ཏེ་ང་བཅས་དམངས་རྩིས་ཚོགས་ཆུང་གིས་སྙན་ཞུ་ཕུལཝ་ད་ལུ་འཐུས་མི་རང་རང་སོ་སོ་གིས་ཐུགས་འཆར་འདི་ཚུ་བཀོད་གནངམ་ད་ལུ་ཏེ་དེ་ནང་ལུ་ལ་ལུ་ཅིག་གིས་ད་ཉན་ས་བཞག་ཨིན་མས་ལོ་ཟེར། ཏེ་ལ་ལུ་ཅིག་གིས་ད་ལོ་ལྟར་གྱི་ལོ་མཆོད་དང་གསོལ་མཆོད་ཅིག་བཏང་དོ་བཟུམ་སྦེ་ཏེ་ཨ་རྟག་ར་དེ་སྦེ་ར་ཨིན་མས་ཟེར་དེ་བཟུམ་གསུང་མི་ཡང་ཐོན་མས་ལགས། ཏེ་ཨིན་རུང་ཡང་དེ་གི་ནང་ན་ལས་ཏེ་ཞིབ་རྟོག་ཅིག་ལེགས་ཤོམ་སྦེ་གནང་། དེ་གི་ནང་ན་ར་འཛུལ་ཏེ་སྙན་ཞུ་འདི་ཚུ་ལེགས་ཤོམ་སྦེ་ར་གཟིགས་དཔ་འདྲཝ་ཅིག་འབད་བ་ཅིན་མཇལ་དཔ་འདྲཝ་ཅིག་འབད་བ་ཅིན་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཡང་དུས་ཚོད་གནམ་མེད་ས་མེད་བཏོན་ཏེ་གིས་སྦེ་རྩིས་ཞིབ་ཀྱི་ཕྱག་ལཱ་འདི་ཚུ་ལེགས་ཤོམ་སྦེ་ར་གནང་། དེ་དང་བསྟུན་སྦེ་ང་བཅས་ནཱ་དམངས་རྩིས་ཚོགས་ཆུང་ནང་ལུ་ལྷོདཔ་ད་ཡང་ང་བཅས་དམངས་རྩིས་ཚོགས་ཆུང་གིས་འདི་ཚུ་ལེགས་ཤོམ་སྦེ་རེ་རེ་བཞིན་དུ་དབྱེ་བ་དཔྱད་དེ་གིས་སྦེ་དེ་ནང་ལུ་བལྟ། ཏེ་འདི་དང་གཅིག་ཁར་ང་བཅས་ཀྱི་ཏེ་ད་འབྲེལ་བ་ཡོད་པའི་གི་གཙུག་སྡེ་འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་ང་བཅས་ལེགས་ཤོམ་སྦེ་གྲོས་བསྟུན་ཞལ་འཛོམས་ཐེངས་མང་རབས་ཅིག་ཚོགས། དེ་ལས་རྫོང་ཁག་ཐེམ་ཐེ་ཁ་ལས་ཕར་སྐོར་ར་རྐྱབ། རྫོང་ཁག་ཐེམ་ཐེ་ཁ་ལས་ཕར་དང་ལས་ཁུངས་ཁག་སོ་སོ་ནང་ལས་ཕར་ཏེ་ང་བཅས་ཞི་གཡོགཔ་དང་འབྲེལ་བ་ཡོད་པའི་གི་ས་གནས་གཞུང་གི་འགོ་དཔོན་འདི་ཚུ་དང་གཅིག་ཁར་ང་བཅས་ཀྱིས་གྲོས་བསྟུན་ཞལ་འཛོམས་འདི་ཚུ་ལེགས་ཤོམ་སྦེ་ར་རྐྱབ་སྟེ་གིས་སྦེ་དེ་དང་བསྟུན་པའི་གི་ཞིབ་ཐོ་དེ་དང་བསྟུན་པའི་གི་གྲོས་འདེབས་འདི་ཚུ་མ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ས་བཞག་སྦེ་གྲུབ་འབྲས་མེདཔ་ར་འདི་པ་མེན་ཟེར་ཞུ་དོ་ལགས། ཏེ་གྲོས་ཆོད་དང་ལེན་གྱི་སྙན་ཞུ་འདི་ཚུ་ཡང་ཏེ་ལོ་ལྟར་བཞིན་དུ་ཕུལ་དོ་ལགས། ད་ཚོགས་ཐེངས་ཧེ་མམ་གྱི་ནང་ལུ་ཏེ་གྲོས་ཆོད་ག་དེ་སྦེ་བྱུང་ཡི་ག་དེ་གི་དང་ལེན་འདི་ཚུ་ག་དེ་སྦེ་ར་བྱུང་ཡི་ག་དེ་གི་སྙན་ཞུ་འདི་ཚུ་ཡང་ཏེ་ང་བཅས་ལོ་ལྟར་བཞིན་དུ་ཏེ་རྩིས་ཞིབ་སྙན་ཞུ་ནང་ལུ་ཕུལ་འབདཝ་ད་ལུ་དེ་ནང་ཡང་འགྱུར་བ་དང་ཏེ་དེ་གི་གྲུབ་འབྲས་འདི་ཚུ་ཏེ་ག་ར་གིས་གཟིགས་ས་དང་མཁྱེན་ས་དེ་སྦེ་འདུག་ཟེར་ཞུ་ནི་ལགས། ཨིན་རུང་ཡང་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་གྲུབ་འབྲས་འདི་ཏེ་ན་ཧིང་བཟུམ་ཅིག་དུས་ཅི་མ་ཐོན་དུས་ཅི་བཟུམ་ཅིག་ཧེ་མ་མ་ཐོན་པའི་གི་གནས་སྟངས་རེ་འབྱུང་སྲིད་ལགས། ཏེ་དེ་ཡང་རྒྱལ་ཁམས་ཀྱི་སྤྱིར་བཏང་གི་གནས་སྟངས་དང་འདི་ཚུ་ལུ་ཡང་རག་ལས་ནི་མས། ཏེ་ཨིན་རུང་ཡང་ད་ཨ་ནི་ས་བཞག་སྦེ་ར་འདི་པ་མེན། ཏེ་ད་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་ནང་ལུ་དེ་ནང་དེ་ལས་སྤྱི་ཚོགས་ལྷན་ཞུགས་གནང་སྟེ་གིས་སྦེ་གསུང་གྲོས་རྒྱས་ཤིང་རྒྱསཔ་སྦེ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གནངམ་ད་ལུ་འདི་ཏེ་བཅུད་མེདཔ་ར་འདི་པ་མེན་ཟེར་ཞུ་ནི་ལགས། ནཱ་ལུ་ར་རྗེ་ཉིམ་འདི་ར་ཞུ་ད་དགོ་པས། ད་ང་བཅས་ཀྱི་ས་གནས་གཞུང་གི་གནས་ཚད་ནང་ལུ་ཕར་ལུ་དེ་བཟུམ་གྱི་ཏེ་ད་རུང་ཚོགས་བཞུགས་འདི་ཚུ་ཚོགས་སྦེ་ས་གནས་གཞུང་གི་ཚོགས་བཞུགས་འདི་ཚུ་ཚོགས་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཚོགས་སྦེ་འབདཝ་ད་ལུ་དེ་ནང་གི་ང་བཅས་ཀྱི་ཁྲི་འཛིན་འབད་རུང་འདྲ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་འབྲེལ་བ་ང་བཅས་ཀྱིས་འཐབ་ཅི། ཧེ་མ་ནཱ་བུ་ནཱ་བཞུགས་པའི་སྐབས་སུ་ནཱ་བུ་གིས་འབྲེལ་བ་འཐབ་སྦེ་འབདཝ་ད་ལུ་ག་དེ་སྦེ་གསུང་གྲོས་གནང་སྟེ་འབད་རུང་དེ་ལུ་ངོས་ལེན་ཅིག་མཛད་མི་མིན་འདུག་ཟེར། དུས་ཅི་གི་ཏེ་ནཱ་ལས་གྲོས་ཆོད་བཏོན་ཏེ་གིས་སྦེ་ལྷན་ཁག་དང་ལས་སྡེ་ཚུ་ཏེ་ཁ་ལས་ཕར་ལུ་ཕུལ་ཏེ་ཡོད་པའི་གི་ལན་གསལ་འདི་ཏེ་ད་ལོག་ཤུལ་མ་གི་ཚོགས་འདུ་དང་ཚོགས་བཞུགས་འདི་ཚུ་ཚོགས་པའི་སྐབས་སུ་ལུ་ལན་གསལ་མ་ཐོབ་པར་ཞིནམ་ལས་སྦེ་ལ་ལུ་ཅིག་མནའ་བཅངམ་ར་ལུས་ཡོདཔ་ཅིག་ལས་ཏེ་གྲོས་གཞི་ནང་ལས་ཐོན་ཏེ་སྦེ་ལུས་པའི་གི་གནད་དོན་ཤརཝ་མས་ཟེར་བའི་གི་ཏེ་ལོ་རྒྱུས་ར་ཤེས་ནི་ཡོདཔ་སྨོ་ཤིག་ལགས། ལགས། དེ་བཟུམ་འདི་མི་བྱུང་མས་ག་ལགས། ད་མ་པ་ཨ་ཙི་ཅིག་ས་གནས་གཞུང་གི་ཐད་ཁར་ལྷོདཔ་ད་ད་ག་དེ་སྦེ་མཛད་དོ་ག་ཏེ་མཛད་ཐངས་ཀྱི་ལམ་ལུགས་ཅིག་ཁོང་ར་གི་ཁ་ཐུག་ལས་ག་དེ་སྦེ་ར་མཛདཔ་ཨིན་ན། ད་དཔེར་ན་འབད་བ་ཅིན་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཅིག་གནང་། འདི་གི་གྲོས་ཆོད་ཅིག་བཏོན། འབྲེལ་བ་ཡོད་པའི་གི་ལྷན་ཁག་འབྲེལ་བ་ཡོད་པའི་གཙུག་སྡེ་འདི་ཚུ་ལུ་ཕུལ་སྦེ་འདི་གི་ངོས་ལེན་དང་འདི་གི་ནང་ལུ་འདི་གི་ཁོང་གིས་ཞུ་བ་ཕུལ་མི་ཚུ་བསྟར་སྤྱོད་དང་འདི་ཚུ་ག་དེ་སྦེ་མཛད་དོ་ག། ཏེ་འདི་གཙོ་བོ་ཅིག་དང་ལེན་ག་དེ་སྦེ་འདུག་ག། འདི་ད་ཨིང་སྐད་ནང་འབད་བ་ཅིན་ཕོ་ལོ་ཨཔ་མས་ལགས། འདི་མཛད་ནི་འདི་ཁོང་ར་ས་གནས་གཞུང་གི་ཏེ་འགོ་དཔོན་འདི་ཚུ་ལུ་ར་ཕོག་ཟེར་ཞུ་ནི་ལགས། ད་ཨ་ནི་ཅིག་ག་དེ་སྦེ་མཛད་དོ་ག། ཧེ་མ་ཡང་ཏེ་ནཱ་ལུ་སྦེ་ཕྱི་མི་ཆ་ར་གིས་གསུང་དོ་བཟུམ་སྦེ་ང་བཅས་རྒྱང་བསྒྲགས་ནང་སྡོདཔ་ད་འདི་གི་ལོ་རྒྱུས་ཐོན་ཡི་ལགས། ཏེ་ཨ་ནི་ཐོནམ་ད་ལུ་ད་ཕར་ལས་ཕུལ་བ་ལྷག་ཚད་ཅིག་མེད། ཏེ་ནཱ་ལྷན་ཁག་དང་ལས་ཁུངས་འདི་ཚུ་རང་རང་སོ་སོ་གི་ཕྱག་ལཱ་སོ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 ་ཁག་ལེ་ཤ་སྦེ་ཁྲིག་ཁྲི་ཟ་ལུས་ཤོར་ནི་གི་ཉེན་ཁ་ཡང་དེ་སྦེ་འབྱུངམ་མས་ཟེར་ཞུ་ནི། ལགས། ད་ཨ་ནི་འབདཝ་ད་ལུ་ཏེ་ཁྲིག་ཁྲི་སྐབས་ཅིག་རུང་ས་གནས་གཞུང་གི་ཁ་ཐུག་ལས་ག་དེ་སྦེ་མཛད་དེ་ཟེར་བ་ཅིན་ཁོང་གིས་ཕར་ས་གནས་གཞུང་གི་རྫོང་ཁག་ཚོགས་འདུ་འབད་རུང་འདྲ་རྒེད་འོག་ཚོགས་སྡེ་ནང་འབད་རུང་འདྲ་གསུང་གྲོས་ཅིག་གནང་གསུང་གྲོས་ཀྱི་གྲོས་ཆོད་བཏོན་མི་འདི་ཏེ་ཁྲིག་ཁྲི་ང་བཅས་ཏེ་སྤྱི་ཚོགས་ཀྱི་འཐུས་མི་ཏེ་ས་གནས་ཀྱི་འཐུས་མི་འདི་ཚུ་བརྒྱུད་དེ་གིས་སྦེ་དེ་སྦེ་གནང་མི་གི་སྲོལ་ཡང་འདུག། ཏེ་འདི་ཚུ་གནངམ་ད་གནང་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དེ་འབག་འབྲེལ་བ་ཡོད་པའི་གི་ལྷན་ཁག་དང་འདི་ཚུ་གི་བློན་པོ་ལྷན་རྒྱས་དང་ཏེ་ཡང་ཅིན་ཡང་མི་རྗེ་བློན་ཆེན་ར་སྙན་སེང་ཕབ་དགོ་རུང་ཕབ་སྦེ་དེ་དང་བསྟུན་མི་གི་གྲུབ་འབྲས་བྱུང་མི་གི་སྲོལ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་ར་ཏེ་ད་རིས་ང་བཅས་ཀྱི་རྩིས་ཞིབ་ཀྱི་སྙན་ཞུ་འདི་དེ་སྦེ་ར་འདི་མི་འགྱོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དེ་ཕར་ཉིནམ་གཉིས་གཉིས་ཀྱི་རིང་ལུ་ཏེ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་། མི་རྗེ་ཚོགས་པའི་གི་ཁ་ཐུག་ལས་ཡང་ཏེ་དུས་ཚོད་འདི་ཚུ་མ་བཏུབ་སྦེ་བཀའ་གནང་སྟེ་གིས་སྦེ་འཐུས་མི་རང་རེ་བཞིན་དུ་ལུ་ཏེ་གོ་སྐབས་གནང་སྟེ་གིས་སྦེ་བསམ་འཆར་དང་ཐུགས་འཆར་འདི་ཚུ་བཀོད་ནི་གི་གོ་སྐབས་གནང་ཞིནམ་ལས་ཏེ་མཇུག་མཐའ་མཇུག་ལུ་རང་རང་སོ་སོ་གི་ཐུགས་འདོད་དང་འཁྲིལ་ཏེ་གིས་སྦེ་ཚོགས་རྒྱན་འདི་ཚུ་བཙུགས་བཙུགསཔ་འབད་བའི་གི་མཐའ་མ་ལུ་ཏེ་ཕར་ཏེ་ས་གནས་གཞུང་གི་ད་ལྟོ་ནཱ་གི་གནས་སྟངས་གསུང་མི་འདི་དང་ཨ་ཙི་ཅིག་མི་འདྲཝ་འོང་ཟེར་མནོཝ་མས། ལགས། ཆེ་མཐོ་ཅན་གྱི་འཐུས་མི་མགོན་པོ་ཚེ་རིང་ལུ་ཅིག་ཨ་ནི་ཞུ་དགོ་མས། ད་ཕོ་ལོ་ཨཔ་འདི་དེ་ཅིག་སྦེ་བཞག་ཞིནམ་ལས་གྲོས་ཆོད་དང་ལེན་དང་འབྲེལ་བའི་གི་གནད་དོན་གུ་ཅིག་ལུ་ཞུ་དགོཔ་འབད་བ་ཅིན་ཏེ་ད་ནཱ་གཉིས་ཆ་ར་གིས་གསུངས་ཏེ་ཏེ་དབུ་འཕང་མཐོ་བའི་གི་ཚོགས་ཁང་ནང་ལས་སྦེ་ཏེ་གྲོས་ཐག་བཅད་དེ་སྦེ་ཡོད་མི་འདི་ཏེ་ད་མི་སེར་གྱིས་འབད་དེ་འབད་རུང་འདྲ་དེ་ལས་ངོས་ལེན་མཛད་མི་ཚུ་གིས་ཏེ་ད་ས་གནས་གཞུང་གི་གནས་ཚད་དང་མ་འདྲཝ་སྦེ་ར་མཛད་དོ་ཟེར་བའི་གི་ཏེ་གནས་ཚུལ་གྱི་བཅུད་འདི་ད་ཨ་ནི་མས། ཨ་ནི་འབདཝ་ད་ལུ་ ད་རེས་ཀྱི་ང་བཅས་གྲོས་ཆོད་དང་ལེན་ནང་འབདཝ་འདྲཝ་ཅིན་སོ་ནམ་ཞིང་ལམ་དང་འབྲེལ་བའི་གི་གྲོས་ཆོད་དང་ལེན་གྱི་གསུང་གྲོས་ཅིག་ཏེ་ད་ཕར་ནང་ལུ་ད་གནང་ས་ཅིག། ཨ་ནི་འབདཝ་ད་ལུ་སོ་ནམ་ཞིང་ལམ་འདི་གི་གནད་དོན་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ག་གིས་ལྟ་རྟོག་འབད་དེ་ཡོད་ག་ག་ར་མཁྱེན་ས་ཨིན། ང་བཅས་ར་ལམ་སེལ་ལས་ཁུངས་ཀྱིས་ཏེ་ད་ལྟ་རྟོག་མཛད་དེ་སྦེ་ཡོད། དེ་ལས་འདི་གི་སྐབས་ཅིག་ལས་བར་སྐབས་ཅིག་ལས་ཏེ་ས་གནས་གཞུང་ལུ་སྤྲོད་ཞིནམ་ལས་ས་གནས་གཞུང་གིས་ཏེ་ལྟ་རྟོག་མཛད་དེ་སྦེ་ཡོད། ས་གནས་གཞུང་ལུ་སྤྲོད་པའི་སྐབས་སུ་ལུ་དབུ་འཕང་མཐོ་བའི་ཚོགས་ཁང་ནང་ལས་ཚོགས་རྒྱན་བཙུགས་ཏེ་སྦེ་ར་སྤྲོད་སྤྲོདཔ་ཨིན། ད་རུང་ད་རེས་ལོག་ཞིནམ་འབདཝ་ད་ལུ་ལོག་སྟེ་ར་ཏེ་ད་རུང་ང་བཅས་ར་ཌི་ཨོ་ཨར་སྨོ་ལགས་ལམ་སེལ་ལས་ཁུངས་ཏེ་ཁོང་ལུ་སྤྲོད་སྦེ་འབདཝ་ད་ལུ་ཏེ་ཡར་དང་མར་ཏེ་ད་ཁྲལ་ཁྲལ་ཕར་རྩིས་སྤྲོད་ཁྲལ་ཁྲལ་ཚུར་རྩིས་སྤྲོད་སྦེ་འབད་བའི་གི་གནད་དོན་ཅིག་ཏེ་ཡོདཔ་བཟུམ་སྦེ་མཇལ་སྦེ་འབདཝ་ད་ལུ་ད་དེ་གི་ཏེ་ད་རེས་ཀྱི་གྲོས་ཆོད་དང་ལེན་འདི་ནང་ལུ་གསུང་གྲོས་དམིགས་བསལ་སྦེ་གནང་དགོཔ་ཅིག་ག་དེ་སྦེ་ཐོན་དོ་ཨིན་ན་གསུང་གནང་གསུངས་ཤིག། ལགས་སོ་ལགས། ད་ང་བཅས་ར་ཏེ་རྒྱལ་ཁབ་ཀྱི་ལམ་འདི་གཞུང་ལམ་འབད་དེ་ར་འབད་རུང་འདྲ། ཏེ་རྒེད་འོག་ལྟེ་བ་གི་ལམ་འབད་རུང་འདྲ། རྫོང་ཁག་གི་ལམ་འབད་རུང་འདྲ། དེ་ལས་སྤྱི་འོག་དང་སོ་ནམ་ཞིང་ལམ་འབད་དེ་ར་འབད་རུང་འདྲ། ཏེ་རྒེད་འོག་གི་ལམ་གྱི་ཏེ་རྒྱལ་ཡོངས་ནང་འདི་དབང་འཛིན་འདི་ཏེ་ང་བཅས་ར་ལམ་སེལ་ལས་ཁུངས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་སེལ་ལས་ཁུངས་འབད་ཞིནམ་ལས་དེ་ལས་ཏེ་ང་བཅས་མ་པ་གསུང་གྲོས་འདི་ཏེ་ཚོགས་ཁང་ནང་ར་ཏེ་སྤྱི་ཚོགས་གསུམ་པ་ནང་ར་ཏེ་བྱུང་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ཚོགས་གསུམ་པ་ནང་བྱུང་ཞིནམ་ལས་ཏེ་སྔོན་མ་ཏེ་ལམ་སེལ་ལས་ཁུངས་ཀྱིས་བདག་འཛིན་འཐབ་སྦེ་ནི་སྦེ་སྡོདཔ་ད་དེ་ལས་ཏེ་ཕར་ས་གནས་གཞུང་ལུ་སྤྲོད་དགོ་པས་ཟེར་ཏེ་ཡར་ཚོགས་ཁང་ནང་གསུང་གྲོས་བྱུང་། ཏེ་འདི་སྒང་ཏེ་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་དྲང་སྟེ་ཞུ་དགོ། ཏེ་ས་གནས་གཞུང་ལུ་ཏེ་ཡང་ཅིན་འབདན་ཏེ་མི་སྟོབས་ཀྱིས་འབད་རུང་འདྲ། དེ་ལས་ཅ་ཆས་ཀྱིས་འབད་རུང་འདྲ། དེ་ལུ་ཏེ་མཐུན་རྐྱེན་ཚུ་གནམ་མེད་ས་མེད་ཡོངས་སུ་རྫོགསཔ་འབད་དེ་ཏེ་རྒེད་འོག་205ལུ་སྤྲོདཔ་ད་འདི་གིས་ཏེ་ད་ལག་ལེན་འཐབ་པ་ཏེ་བསྟར་སྤྱོད་འབད་བ་ལཱ་ཁག་རྐྱབ་འོང་ཟེར་ཏེ་ཨ་ནེ་སྦེ་ཞུ། དེ་ལས་མང་ཉུང་གི་ཐོག་ལས་འབད་དེ་གྲོས་ཐག་བཅད་འགྱོཝ་ད་ཏེ་ལམ་སེལ་ལས་ཁུངས་ལས་ཏེ་ཕར་ས་གནས་གཞུང་ལུ་སྤྲོད་ཡི་ཟེར་ཞུ་ནི་སྦེ་ལགས། ཏེ་ས་གནས་གཞུང་ལས་འབད་དེ་ཏེ་ད་ལྟོ་ལོ་ངོ་དག་པ་ཅིག་ཨ་ནེ་སྦེ་བལྟ་འབདཝ་ད་ཏེ་སྤྲོདཔ་ད་གཅིག་ཁར་ཏེ་མ་དངུལ་ལས་ཏེ་སྔོན་མ་ལམ་སེལ་ལས་ཁུངས་ཀྱིས་བདག་འཛིན་འབད་དེ་སྡོདཔ་ད་ཀི་ལོ་མི་ཊར་རེ་རེ་ལུ་ཏེ་སྟོང་ཕྲག་40དེམ་ཅིག་ཨིན་པས་ལགས། ཟད་སོང་འདི་ཡང་ཏེ་འཛིན་སྐྱོང་འཐབ་ནི་གི་དོན་ལས། དེ་ལས་ཏེ་ཕར་ས་གནས་གཞུང་ལུ་སྤྲོདཔ་ད་ཏེ་སྟོང་ཕྲག་30ལུ་ཏེ་ཀི་ལོ་མི་ཊར་རེ་རེ་ལུ་སྟོང་ཕྲག་30ལུ་ཕབ་འབད་དེ་ཏེ་ཨ་ནེ་སྦེ་གནང་ནུག། ཏེ་ཨ་ནེ་སྦེ་གནང་འབདཝ་ད་ཏེ་ད་ལྟོ་གི་ཉམས་མྱོང་དང་འཁྲིལཝ་ད་ཏེ་རྒེད་འོག་205གི་ལག་ལེན་འཐབ་པ་འདི་ཏེ་ལམ་སེལ་ལས་ཁུངས་ཀྱི་ལུང་ཕྱོགས་ཀྱི་ཡིག་ཚང་འདུག། ལྟེ་བ་ནང་ཡིག་ཚང་འདུག། ཏེ་ལུང་ཕྱོགས་ནང་ཡིག་ཚང་འདུག། ཏེ་ཁོ་ཚུ་ལུ་ཏེ་མི་སྟོབས་ཀྱི་མཐུན་རྐྱེན་ཡང་འདུག། དེ་ལས་ཏེ་གཞན་དང་གཞན་མཐུན་རྐྱེན་འདི་ཅ་ཆས་འབད་རུང་ཏེ་ལམ་སེལ་ལས་ཁུངས་ར་དྲག་ནི་མས། ཏེ་ལག་ལེན་འདི་ཕར་ལས་འཐབ་པ་ཅིན་ཏེ་དྲག་པས་ཟེར་སྦེ་ཞིནམ་ལས་གསུང་གྲོས་བྱུང་ཞིནམ་ལས་ཏེ་སྤྱི་ཚོགས་གསུམ་པ་གི་ཚོགས་ཐེངས་བརྒྱད་པ་ནང་ཏེ་ལམ་སེལ་ལས་ཁུངས་ཀྱིས་སྦེ་འཐབ་དགོཔ་འབད་དེ་ཨ་ནེ་སྦེ་འབད་འབདཝ་ད་ད་ལྟོ་ཏེ་གྲོས་ཆོད་ཀྱི་དང་ལེན་གྱི་སྙན་ཞུ་ནང་འབད་རུང་ཏེ་ད་ལྟོ་ལམ་སེལ་ལས་ཁུངས་ཀྱི་ཁ་ཐུག་ལས་འདི་ཚུ་ག་ར་ཏེ་སྒྲིག་འབད་བའི་སྒང་ར་ཡོད། དེ་ལས་འཆར་གཞི་13པ་ནང་ལས་ཕར་འབད་བ་ཅིན་ཏེ་མ་བཏུབ་བཏུབ་སྦེ་ཏེ་མ་དངུལ་ལས་མ་ལང་ལངམ་སྦེ་འབད་ཞིནམ་ལས་ཏེ་ཕྱག་ཞུ་ནི་ཟེར་བའི་གི་ཏེ་གནས་ཚུལ་འདི་ལུ་ཨིན་པས་ཟེར་ཞུ་ནི་སྦེ། ལགས། ད་ནི་ལམ་སེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་འབད་རུང་འདྲ་ས་གནས་གཞུང་གིས་འགོ་འདྲེན་འཐབ་དགོ་སྟེ་འབད་རུང་འདྲ་ཕྱེངམ་འབད་བ་ཅིན་གྱངས་ཁ་གི་སྡོམ་རྩིས་འདི་གྱངས་ཁ་རྩིས་ནི་གི་རྒྱུ་འདི་སྡོམ་འདི་སྡོམ་རྩིས་གུ་ལུ་རག་ལས་དགོ་པས། ཨ་ནི་བཟུམ་སྦེ་ད་ས་གནས་གཞུང་ནང་བཞག་སྟེ་འབད་རུང་འདྲ་ལམ་སེལ་ལས་ཁུངས་ནང་བཞག་སྟེ་འབད་རུང་འདྲ་མ་དངུལ་གྱི་ཚད་རྩིས་བཏོན་ཏེ་ཡོད་མི་དང་མ་དངུལ་ལས་མ་ལང་ལངམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ག་ཏེ་ར་འབད་དེ་འབད་རུང་འཛིན་སྐྱོང་འཐབ་མ་ཚུགས་པའི་སྟབས་མ་བདེཝ་མི་ཐོན་ནི་མས་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྤྱི་ཚོགས་ཀྱི་འཐུས་མི་ཟླ་བ་འབད་བ་ཅིན་ཏེ་དེ་ལོག་ཅི་ལོག་ཅི་ར་བསྒྱུར་བཅོས་འབད་དགོ་པའི་གི་གནད་དོན་ཅིག་དང་དེ་གུ་ལུ་ང་བཅས་ར་གིས་ཏེ་ད་དང་ལེན་ཞིབ་འཇུག་ཅིག་དམིགས་བསལ་སྦེ་ར་འགོ་འདྲེན་འཐབ་དགོཔ་ག་དེ་སྦེ་ཡར་སོང་སྨོ་ཅིག་གསུང་གནང་སོང་། ལགས། ད་མ་པ་སློབ་དཔོན་འཆི་མེད་ཁྱོད་ར་གིས་ཞུ་གནང་དོ་བཟུམ་སྦེ་ཨིན་མས་ལགས། ཏེ་ཆོས་ཨོམ་དང་མ་ཎི་ཟེར་རུང་ཡང་ཐུགས་སུ་སྡོམ་འཛིན་རྩ་བ་ར་ཨིན་མས། ཏེ་དེ་གཙོ་བོ་ར་མ་དངུལ་འདི་ཨིན་མས་ལགས། ཏེ་མི་སྟོབས་འདི་ཨིན་མས་ལགས། ཏེ་ཨིན་རུང་ཡང་ད་ཅི་ནཱ་ང་ར་གི་ཁྲི་འཛིན་གྱིས་ཞུ་མི་གི་ཁ་སྐོང་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཚོགས་ཁང་ནང་ཡང་ད་རེས་གསུང་གྲོས་རྒྱས་ཤིང་རྒྱས་པ་ར་བྱུང་ཡི་ལགས། དེ་གི་གནས་སྟངས་འདི་ག་དེ་སྦེ་བྱུང་བྱུངམ་ཨིན་ན། ད་ཧེ་མ་ལམ་སེལ་ལས་ཁུངས་ཀྱིས་བདག་འཛིན་འབད་དེ་སྡོད་པའི་གི་གནས་སྟངས་ནང་ལུ་ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ད་ཁོང་ར་གིས་འབད་ཚུགས་ཟེར་ཁོང་ར་གིས་མཛད་ནི་ཟེར་བདག་འཛིན་ཁོང་ར་གིས་མཛད་ནི་ཟེར་ས་གནས་ཀྱི་གནས་སྟངས་འདི་ག་བ་ལ་འབད་ཁོང་ར་གིས་མཁྱེན་ཟེར་ཏེ་ལེགས་ཤོམ་སྦེ་ར་ཏེ་ད་ལྟ་རྟོག་དང་ཞིབ་དཔྱད་ཏེ་འདི་གི་ཉམས་བཅོས་དང་འདི་ཚུ་ག་ཅི་ར་འབད་རུང་ང་བཅས་ར་དྲག་ཟེར་ས་གནས་ནང་བཞུགས་མི་འགོ་དཔོན་འདི་ཚུ་ང་བཅས་ཨིན་ཟེར་འདི་གིས་སྦེ་ཏེ་ཞུ་བ་ལོག་ཅི་ལོག་ཅི་ཕུལ་བ་ལས་བརྟེན་འདི་གིས་སྦེ་ཏེ་ད་ས་གནས་གཞུང་ལུ་ཕུལ་དགོ་མི་འདི་གནས་སྟངས་དེ་ལས་བརྟེན་བྱུང་ནུག་པ་ལགས། ཏེ་ཨིན་རུང་ཡང་ས་གནས་ཀྱི་གནས་སྟངས་ནང་ལུ་སྟབས་མ་བདེཝ་ཅིག་ཏེ་ག་ཅི་འདུག་ཟེར་བ་ཅིན་ད་རེས་ས་གནས་གཞུང་གི་ཁ་ཐུག་ལས་ད་བདག་འཛིན་འདི་མཛད་པའི་གི་སྐབས་སུ་ལུ་ ཏེ་ལམ་ལ་ལུ་ཅིག་གནས་སྟངས་བདེ་ཏོག་ཏོ་ཅིག། ལ་ལུ་གནམ་མེད་ས་མེད་མ་བདེ་ཁག་ཁ། དཔེར་ན་འབད་བ་ཅིན་ཏེ་གནམ་མེད་ས་མེད་ཆར་ཆུ་འབེལ་བའི་གི་ས་ཁོངས་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ད་གནང་མི་གི་མ་དངུལ་འདི་ཀི་ལོ་མི་ཊར་རེ་རེ་ལུ་ཏེ་30000་འབད་རུང་ག་ར་ཤོང་སྙོམས་སྦེ་གནང་བཞག། དེ་འབདཝ་ད་ལམ་ལ་ལུ་ཅིག་གནས་སྟངས་ལེགས་ཤོམ་སྦེ་ཡོད། དེ་གནམ་མེད་ས་མེད་མེདཔ་འགྱོ་བའི་གི་ཉེན་ཁ་གནམ་མེད་ས་མེད་མེད། རུད་ཡང་གནམ་མེད་ས་མེད་མ་ཆད། ཏེ་ཆརཔ་ཡང་གནམ་མེད་ས་མེད་ཆར་ཆུ་ཡང་གནམ་མེད་ས་མེད་མ་འབོ། ལ་ལུ་ཅིག་ནང་ལུ་གནམ་མེད་ས་མེད་ཆར་ཆུ་ཕོ་དྲགས་སྦེ་ཆད་ནི་དང་འདི་ཚུ་མང་སུ་ཅིག་སྦེ་འབདཝ་ད་ལུ་འདི་ནང་ལུ་30000་ག་ནི་ཡང་མ་ལང་། ལ་ལུ་ཅིག་ནང་འགྲོ་སོང་བཏང་དགོ་པའི་མ་ཐོན་སྦེ་འབདཝ་ད་ལུ་ཨ་ནི་30000་འདི་དང་ཞག་ནཱ་སྐྱེལ་འདྲེན་དང་ཏེ་ད་གཞི་རྟེན་མཁོ་ཆས་ཀྱི་བློན་པོ་གིས་ཞུ་ཡང་ཞུ་སྟེ་ཚོགས་ཁང་ནང་ལུ། ཏེ་ལ་ལུ་ཅིག་གིས་དེ་ནང་བཏང་མ་དགོ་པས། ཏེ་ལམ་ནང་ལུ་གནམ་མེད་ས་མེད་ཟད་འགྲོ་བཏང་མ་དགོ་པའི་སྒང་ལས་ཏེ་འདི་ལམ་ཅོག་ཉམས་བཅོས་འབད་ནི་གི་མ་དངུལ་འདི་གཞན་ཁ་ལས་ཕར་བཏང་མི་གི་ལོ་རྒྱུས་ཡང་འདུག། ད་ཨ་ནི་བཟུམ་འབདཝ་ད་ལུ་ཨ་ཙི་རེ་གནས་སྟངས་མ་བདེ་ཁག་ཁ་ཅིག་འདི་འདུག་ལགས། ད་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཐུས་མི་འདི་ཚུ་ཁ་ཐུག་ལས་ཞུ་བ་འདི་དེ་ར་ཕུལ་ཏེ་ལགས་རོ། རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ད་འདི་ལམ་སེལ་ལས་ཁུངས་ཀྱིས་ར་ཏེ་ལེགས་ཤོམ་སྦེ་བདག་འཛིན་ཅིག་མཛདཔ་འདྲཝ་ཅིག་འབད་བ་ཅིན་ག་ཅི་སྨོ་ཟེར་བ་ཅིན་ལམ་སེལ་ལས་ཁུངས་ནང་ལུ་མི་སྟོབས་ཀྱི་ལྕོགས་གྲུབ་དང་ཏེ་འོས་འབབ་ཡང་གནམ་མེད་ས་མེད་སྦོམ་སྦེ་ར་བྱུངམ་མས་ཟེར། ཨིན་རུང་ཡང་ད་ཅི་དྲི་བ་ཅིག་ཏེ་ང་བཅས་རའི་ཁ་ཐུག་ལས་ལེགས་ཤོམ་སྦེ་ཏེ་ས་གནས་གཞུང་གི་འགོ་དཔོན་འདི་ཚུ་ལས་ཞུ་དགོཔ་ཅིག་ག་ཅི་འདུག་ཟེར་བ་ཅིན་གལ་སྲིད་མ་དངུལ་འདི་དང་འཕྲུལ་རིག་དེ་ལས་བཟོ་རིག་འགོ་དཔོན་དང་འདི་ཚུ་གིས་རྒྱབ་སྐྱོར་ཅིག་ར་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ལེགས་ཤོམ་སྦེ་མཛད་ཚུགས་ག་མི་ཚུགས་ག། ད་ཨ་ནི་ཅིག་ལེགས་ཤོམ་སྦེ་ཁོང་གིས་ཐུགས་ཞིབ་གནང་དགོཔ་འདི་གལ་ཆེ་ཟེར་མནོཝ་མས་ལགས། ཏེ་འདི་ཁོང་གིས་མཛད་དཔ་འདྲཝ་ཅིག་འབད་བ་ཅིན་གཙོ་བོ་ར་མ་དངུལ་དང་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་གཞུང་ལྟེ་བ་ཨིན་རུང་འདྲ་ཏེ་ཕར་ས་གནས་ཀྱི་ཨིན་རུང་འདྲ་ད་ཐུགས་ཚ་གྱང་ཅིག་ག་ཅི་བཞེས་ཏེ་ཟེར་བ་ཅིན་ལམ་སེལ་ལས་ཁུངས་ཀྱིས་བཞེས་དཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ནང་ལུ་ལམ་དཔེར་ན་འབད་བ་ཅིན་མཐའ་ཟུར་གྱི་རྒེད་འོག་ཅིག་ནང་ལམ་གྱི་དཀའ་ངལ་ཅིག་ཐོནམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཕར་ཏེ་ལམ་སེལ་ལས་ཁུངས་ནང་ལུ་འབྲེལ་བ་འཐབ། འབྲེལ་བ་འཐབ་ཞིནམ་ལས་དེ་དང་བསྟུན་པའི་ལམ་ལུགས་འདྲ་མ་འདྲཝ་འབད་འབདཝ་ད་ལུ་དུས་ཚོད་ཁར་ལུ་ཞབས་ཏོག་འདི་ཐོབ་ཚུགས་ག་ཟེར་བའི་ཐུགས་ཚ་གྱང་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་བཀའ་དྲིན་ཆེ། ལམ་གུ་ཨ་ཙི་ཞུ་དགོ་ཨེ་ཟེར་ཞུ་ནི་སྦེ་ལགས། ཨ་ནེ་སྦེ་ཞུ་དགོ་མི་འདི་ཡང་ཏེ་ག་ཅི་སྨོ་ཟེར་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ག་ར་མི་འདྲ་བས་ཟེར་ཏེ་ད་ལྟོ་ཁྲི་འཛིན་འོག་མ་གིས་ཨ་ནེ་སྦེ་ར་ཞུཝ་ཨིན་པས། ཨ་ནེ་སྦེ་འདི་བདེན་པས་ཟེར་ཞུ་ནི་སྦེ་ལགས། ཏེ་ལ་ལུ་ལམ་འདི་ཏེ་ཀི་ལོ་མི་ཊར་འབད་བ་ཅིན་ཏེ་100། ལ་ལུ་150། རྒེད་འོག་ལྟེ་བ་གི་ལམ་འདི་ཨ་ནེ་སྦེ་འབད་འབདཝ་ད་ཏེ་རྒེད་འོག་ས་གནས་གཞུང་གིས་བདག་འཛིན་འཐབ་པར་ལཱ་ཁག་འདུག། ཏེ་ད་ལྟོ་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་འདི་ཏེ་མི་སྟོབས་ཀྱི་མཐུན་རྐྱེན་ཡང་མ་ལང་ལངམ་སྦེ་སྤྲོད། ཏེ་དངུལ་གྱི་མཐུན་རྐྱེན་ཡང་མ་ལང་ལངམ་སྦེ་སྤྲོད་འབད་བ་ཅིན་ཏེ་ས་གནས་གཞུང་གིས་བདག་འཛིན་འཐབ་མ་ཚུགསཔ་མི་འོང་ཟེར་ཏེ་འདི་ཨ་ནེ་སྦེ་ཨིན་པས། འདི་བདེན་པས། དེ་འབདཝ་ད་ང་བཅས་ར་གི་རྒྱལ་ཁབ་ནང་གནས་སྟངས་འདི་ཨ་ནེ་སྦེ་ཤར་འོང་ག་ཟེར་བ་ཅིན་མ་པ་ལས་ར་ཤར་ནི་གི་འོས་འབབ་མི་འབྱུང་བས་ཟེར་ཞུ་ནི་སྦེ་ལགས། འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་རྒྱུ་ནོར་འདི་ཏེ་ཚད་ལས་བརྒལ་མིན་འདུག། ལགས། མི་སྟོབས་ཡང་ཚད་ལས་བརྒལ་མིན་འདུག། ཏེ་ད་ལྟོ་ཏེ་ལམ་སེལ་ལས་ཁུངས་ནང་ཏེ་མི་སྟོབས་ཀྱིས་མ་ལངམ། ཏེ་རྒྱུ་ནོར་གྱིས་མ་ལངམ། ཏེ་དངུལ་གྱི་མཐུན་རྐྱེན་གྱིས་མ་ལངམ། ཏེ་ཨ་ནེ་སྦེ་འདུག། ཏེ་ས་གནས་གཞུང་ལུ་འདི་ཏེ་ང་བཅས་ཀྱིས་སྔོན་མ་གྲོས་འདེབས་ཕུལ་དོ་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྟེ་བ་གི་ལམ། སོ་ནམ་ཞིང་ལམ། ཏེ་སྤྱི་འོག་གི་ནང་འཁོད་ནང་ཡོད་མི་སོ་ནམ་ཞིང་ལམ། སྤྱི་འོག་ལྟེ་བ་གི་ལམ། འདི་ཡང་ཏེ་ཀི་ལོ་མི་ཊར་30 40་ཏེ་ཨ་ནི་འདི་བཟུམ་ཅིག་ལམ་ཨིན་པས། འདི་འཛིན་སྐྱོང་འཐབ་ནི་འདི་ས་གནས་གཞུང་ལུ་སྤྲོད། དེ་ལས་ཏེ་རྒེད་འོག་ལྟེ་བ་གི་ལམ་དང་ཏེ་རྫོང་ཁག་གི་ལམ་འདི་ཏེ་ལམ་སེལ་ལས་ཁུངས་ཀྱིས་ར་འབད་བ་ཅིན་ཏེ་རྒྱལ་ཁབ་ནང་ཏེ་ང་བཅས་ར་རྒྱུ་དངོས་ཨ་ཙི་ཡོད་མི་འདི་ཡང་ཏེ་དོན་སྨིན་ཅན་སྦེ་སྤྱོད་ཞིནམ་ལས་འདི་གིས་ཏེ་ཕན་པ་སྦོམ་སྦེ་ར་ཏེ་རྒྱལ་ཁབ་དང་ཏེ་ང་བཅས་ར་མི་སེར་ག་ར་ལུ་ཏེ་ཕན་པ་ལེགས་ཤོམ་སྦེ་འབྱུང་ནི་མས་ཟེར་འབད་ཞིནམ་ལས་ཏེ་གྲོས་འདེབས་ཨ་ནེ་སྦེ་ཕུལཝ་ཨིན་པས་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ཕོ་ལོ་ཨཔ་ཟེར་ཧེ་མ་གི་རྗེས་སུ་བཟུང་སྟེ་སྦེ་གསུང་གྲོས་ག་ཅི་གནང་ཡི་ག་ཅིག། དེ་ལས་དེ་བཟུམ་སྦེ་ཧེ་མ་གི་གསུང་གྲོས་གནང་མི་འདི་གུ་ལུ་གྲོས་ཆོད་དང་ལེན་འབདཝ་ད་ལུ་གྲོས་ཆོད་དང་ལེན་ཚུ་གི་གྲས་ལས་གཙོ་བོ་ཆེ་ཤོས་ཅིག་སོ་ནམ་དང་ཞིང་ལམ་དང་འབྲེལ་བའི་གི་གནད་དོན་འདི་འདས་པའི་ཚོགས་ཐེངས་ནང་ཡང་ཐོན་ཏེ་ད་རེས་ཀྱི་ནང་ཡང་ཐོན་ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་གུ་གཞི་བཞག་སྟེ་སྦེ་ང་ར་གིས་དོགས་པ་སེལ་ནིའི་གོ་སྐབས་ཅིག་ལོག་ད་རྩིས་ཞིབ་ཀྱི་སྙན་ཞུ་དང་འཁྲིལ་ཏེ་སྦེ་དེ་སྦེ་གོ་སྐབས་སེལ་ནིའི་གོ་སྐབས་ཕུལ། ད་དུས་ཅི་གི་གནད་དོན་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ལོ་ལྟར་རྩིས་ཞིབ་ཀྱི་སྙན་ཞུ་ནང་ལུ་རྩིས་ཆད་དང་འབྲེལ་བའི་གི་ཏེ་ད་འཛའ་ལུས་ཤོར་ཏེ་ཡོད་མི་ཆད་ལུས་ཤོར་ཏེ་ཡོད་མི་འགྲིག་མ་འགྲིག་གི་ལོ་རྒྱུས་ཏེ་ལེ་ཤ་ཅིག་ར་ཐོན་ཏེ་འབདཝ་ད་ལས་ཅིག་གསུང་གྲོས་ག་ཅི་གུ་གཞི་བཞག་སྟེ་སྦེ་ར་རྒྱས་ཤིང་རྒྱས་པ་སྦེ་གནང་ས་མཇལ་དགོ་ཞུ་འདྲཝ་ཅིག་འབད་བ་ཅིན་ནཱ་བུ་གི་སྙན་ཞུ་ཐོབ་སྟེ་ཡོད་མི་འདི་དང་དེ་ལས་ང་བཅས་ར་རྩིས་ཆད་མཐོ་ཤོས་ཐོན་ཏེ་ཡོད་མི་གི་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་ཏེ་ལས་སྡེ་དང་དེ་ལས་དེ་བཟུམ་སྦེ་ཞིནམ་ལས་གསོ་བ་དང་འབྲེལ་བའི་གི་ཏེ་ད་ལས་སྡེ་འདི་ཚུ་ནང་ཕར་ལུ་རྩིས་ཆད་འདི་ཚུ་འགྲིག་མ་འགྲིག་གི་གནད་དོན་ཅིག་ལ་ལུ་ཅིག་དུས་མཐུན་མ་བཟོ་བའི་གི་གནད་དོན་ལུ་བརྟེན་ཞིནམ་ལས་རྩིས་ཆད་འབོར་ཆེ་ཏོག་ཏོ་སྦེ་ཐོན་མི་འདི་ལུ་བརྟེན་ཏེ་ཨིན་མས་ཟེར། ཨ་བཟུམ་གྱི་སྙན་ཞུ་ཡང་ཚོགས་ཁང་ནང་ལུ་མཇལ་ས་འབདཝ་ད་ལུ་ཚོགས་ཁང་ནང་ལུ་བཙུགས་པའི་སྒང་ལས་སྒྲ་དང་སྤུས་དག་སྦེ་ག་ར་ངེས་ཏིག་བཟོ་ཞིནམ་ལས་བཙུགས་ཏེ་སྦེ་གསུང་གྲོས་གནང་ནི་མ་གཏོགས་ཅིག་ཕྱདཔ་བཀོདཔ་སྦེ་ཡར་ལུ་བཙུགས་བཙུགསཔ་བཟུམ་མའི་གི་གནད་དོན་བཟུམ་སྦེ་ལས་རིམ་གཟིགས་མི་ཚུ་གིས་དེ་སྦེ་ཏེ་ད་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྲིད་མས། ཏེ་སྤྱི་ཚོགས་ཀྱི་འཐུས་མི་ཟླ་བ་གིས་གསལ་གནང་དགོ་ནི་མས། ལགས་བཀའ་དྲིན་ཆེ་ལགས། ད་མ་པ་ ཨ་ནི་དོགས་སེལ་ཕུལ་མི་འདི་ཏེ་ད་ཅི་ཅིག་ང་རའི་ཁ་ཐུག་ལས་ཕུལ་ཅི་རུང་ཏེ་མི་རྗེ་གསོ་བའི་བློན་པོའི་ཁ་ཐུག་ལས་དོགས་སེལ་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཅིག་འདི་གནས་སྟངས་ག་དེ་སྦེ་འདུག་ཟེར་བ་ཅིན་ད་ད་ཅི་ང་ཚོགས་ཁང་ནང་ཧིང་སངས་ས་སྦེ་ར་ཞུ་ཡི་ལགས། རྩོད་རྙོག་འདི་ཚུ་ཡོད་མི་འདི་ཚུ་ལ་ལུ་ཅིག་སེལ་ཚར་ཏེ་གི་སྦེ་སེལ་ཚར་ཏེ་གི་སྦེ་སེལ་འབད་དེ་འབད་ཟེར་ཞུ་རུང་ཡང་ཏེ་དེ་ང་བཅས་ཀྱིས་ད་གློག་རིག་གི་ཐོག་ལས་སྦེ་ཏེ་ཁོང་གི་ཡོངས་འབྲེལ་ནང་ལུ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨཔ་ཌེཊ་སླབ་མས། ད་ཨ་ནི་ཨཔ་ཌེཊ་འབད་དགོ་པའི་གི་གནས་སྟངས་ནང་ལུ་ཨཔ་ཌེཊ་དུས་ཚོད་ཁར་ལུ་འབད་མ་ཚུགས་པའི་གི་ཏེ་འབདཝ་ད་ལུ་འཕྲུལ་རིག་ལས་བརྟེན་ཏེ་སྦེ་སྟབས་བདེཝ་མ་བདེ་བའི་གི་གནས་སྟངས་ཡོད་པ་ལས་བརྟེན་ཏེ་གི་ཨཔ་ཌེཊ་འབད་མ་ཚུགས། ང་བཅས་ཀྱིས་ཕར་སྙན་ཞུ་ཕུལ་མི་འདི་ག་ར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ནཱ་ཡིག་ཚང་ལྟེ་བ་ལས་ང་བཅས་ལུ་ག་ཅི་གནང་མི་འདི་ཏེ་དེ་ང་བཅས་ཀྱིས་ནཱ་སྙན་ཞུ་སྦེ་ཚོགས་ཁང་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཨ་ཙི་རེ་ང་བཅས་ཀྱིས་ཕར་དོགས་སེལ་རེ་ཕུལ་ཏེ་བཅོ་ཁ་ཕུལ་མི་འདི་ག་ཅི་སྨོ་ཟེར་བ་ཅིན་འདི་གནམ་མེད་ས་མེད་སྟབས་མ་བདེ་ཁག་ཁ་སྦེ་ཏེ་ད་ཡིག་ཚང་ཨ་ནི་ནང་ལས་རྩིས་ཆད་གནམ་མེད་ས་མེད་མར་འབག་སྦེ་ཡར་སོང་ནི། ཨིན་རུང་ཡང་ཡིག་ཚང་ཨ་ནི་ནང་ལུ་སྟབས་མ་བདེཝ་ཅིག་ཡོད་ར་ཡོད། ད་ཁོང་གིས་ཕྱག་ལཱ་གནང་མི་ཚུ་ང་བཅས་གནམ་མེད་ས་མེད་མི་ཁ་ཅིག་ར་མི་འོང་མས། ཏེ་ང་བཅས་མི་ཁ་མི་ཐོག་ཁར་གནམ་མེད་ས་མེད་སྐྱབས་སུ་ཅིག་མིན་ནུག། ཏེ་དེ་འབདཝ་ལས་བརྟེན་ཏེ་ཁོང་གིས་འདི་ཏེ་ད་ཅི་དེ་སྦེ་བཞག་གེ་མནོ་ཧིང་གིས་སྦེ་ཏེ་མཛད་མཛདཔ་འདི་མེན་པས། གཙོ་བོ་ར་ཕར་ཕུལ་བའི་ནམ་དུས་ལུ་ང་བཅས་དམངས་རྩིས་ཚོགས་ཆུང་གི་ཁ་ཐུག་ལས་ཏེ་ད་ཁེ་ཀོ་ཅིག་ཐེབས་བཏོན་ཏེ་གི་སྦེ་ཏེ་ཡར་ལས་ཁྲི་ཁ་ལས་མི་རྗེ་ཚོགས་དཔོན་གྱིས་གོ་སྐབས་ཡང་གནང་མས། གནངམ་ད་ལུ་ང་བཅས་དོགས་སེལ་ཅིག་ཕུལཝ་འདྲཝ་ཅིག་འབད་བ་ཅིན་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ལུ་ར་ཏེ་ང་བཅས་ཀྱི་རྩོད་རྙོག་འདི་ཚུ་གི་གྱངས་ཁ་དང་མ་དངུལ་ཡོངས་བསྡོམས་འདི་ཨ་ཙི་མར་འབབ་འགྱོཝ་འདི་ངེས་ཏེ་གི་ཏེ་ངེས་ཏེ་གི་མི་འདི་ངེས་ཏེ་གི་ཨིནམ་སྦེ་ར་སྙན་ཞུ་འདི་ཕུལ་དོ་འདྲཝ་ཅིག་འབད་བ་ཅིན་ཏེ་མི་སེར་ཐུགས་བདེ་ཏོག་ཏོ་ཅིག་མི་འོང་ག་མནོ་སྟེ། ཏེ་དཔེར་ན་འབད་བ་ཅིན་གསོ་བའི་གི་ཁ་ཐུག་ལས་མི་རྗེ་བློན་པོ་གིས་ཞུ་གནང་སྟེ་ཏེ་མར་མི་རྗེ་ལྷན་ཁག་གི་ཁ་ཐུག་ལས་ཡང་ཏེ་མ་དངུལ་ཚད་གཞི་སྦོམ་སྦེ་ར་ཏེ་རོགས་མར་ཕར་ལས་ར་མར་འབབ་སྟེ་གི་སྦེ་ལུང་ཕྱོགས་རྩིས་ཞིབ་ཡིག་ཚང་དང་དེ་ལས་ཁོ་ར་ལུང་ཕྱོགས་དཔྱད་གཏམ་དང་འོང་འབབ་ཀྱི་ཡིག་ཚང་གི་ཁ་ཐུག་ལས་ཏེ་གསུང་གྲོས་འདི་ཚུ་གནང་སྟེ་གི་སྦེ་མར་འབབ་འགྱོ་བའི་གི་གནས་སྟངས་འདི་ཚུ་ཧིང་སངས་ས་སྦེ་ར་འདུག་ལགས། ཨིན་རུང་ཡང་ཏེ་ཁོང་རའི་ཁ་ཐུག་ལས་ཨཔ་ཌེཊ་འབད་བའི་གི་ནམ་དུས་ནང་ལུ་ཏེ་ཡར་ད་ང་ད་ཅི་ཚོགས་ཁང་ནང་ཡང་ཞུ་ཡི། དང་ཕུ་སངས་རྒྱས་ད་རེས་འཕྲུལ་རིག་ཟེརཝ་ད་ལུ་འཕྲུལ་རིག་ལུ་བློ་བདེཝ་མ་བདེཝ་གི་གནས་སྟངས་འདུག་པ་ལགས། ད་ཨ་ཙི་རེ་སྟབས་མ་བདེཝ་ཐོན་སྲིད་པས། ད་ཨ་ནི་འབད་ནི་གིས་ཏེ་དེ་སྦེ་འགྱོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་རུང་ཨ་ནི་སྦེ་སྟབས་མ་བདེཝ་འགྱོ་འགྱོཝ་ཨིནམ་ཤེས་ཅི་མཐོང་ཅི་ར་ང་བཅས་ཨ་ཙི་རེ་དོགས་སེལ་མ་ཕུལ་བར་དེ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དམངས་རྩིས་ཚོགས་ཆུང་གི་ཁ་ཐུག་ལས་ཨ་ཙི་ཅིག་ཏེ་ད་བསམ་པ་རྫོགས་ཏོག་ཏོ་ཅིག་ར་པ་མེན་པས། ཏེ་ད་ཞུ་ས་འདི་ས་གོ་ཚོགས་ཁང་ནང་ཨིན་མས། ཚོགས་ཁང་ནང་ཞུཝ་ད་ལུ་ཏེ་རོགས་ཧིང་སངས་ས་འགྱོ་མི་འདི་ཚུ་མ་འགྱོ་བའི་གྲངས་སུ་སྦེ་ར་དེ་སྦེ་ར་བཞག་ད་པ་ཅིན་མི་བཏུབ་འདྲས་མནོ་སྟེ་དོགས་སེལ་ཅིག་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ལགས། ཨ་ནི་གུ་ཨིན་པ་བཟུམ་དེ་སྦེ་ར་ནཱ་ཁྲི་འཛིན་གྱི་འཐུས་མི་མགོན་པོ་ཚེ་རིང་ལུ་དེ་སྦེ་ར་ཞུ་དགོ་ནི་སྦེ་ཨ་ནི་གུ་ར་ཨིན་ལགས། ད་རྩིས་འགྲིག་མ་འགྲིག་ཐོན་མི་འདི་དུས་མཐུན་འདི་ཨཔ་ཌེཊ་འདི་དུས་ཚོད་ཁར་ལུ་འབད་མ་ཚུགས་པའི་གནད་དོན་ལུ་བརྟེན་ཏེ་སྦེ་ཏེ་ད་རེས་ཨ་ཙི་རེ་དོགས་པ་སེལ་དགོ་པའི་གནད་དོན་དེ་ལུ་བརྟེན་ཏེ་ཕུལ་ཟེར་གསུངས་ཏེ། ད་ཨཔ་ཌེཊ་འབད་ནི་འདི་མ་པ་འཕྲུལ་རིག་གི་ཐོག་ལས་འབདཝ་ད་འཕྲུལ་ཆས་ཀྱི་སྟབས་མ་བདེཝ་འདི་ལོ་དང་ཟླཝ་སྦེ་འདི་མི་སྡོདཔ་འོང་ཟེར་མནོཝ་མས་ལགས། སེམས་ཀྱི་ནང་གོང་མ་གིས་མཇལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་གི་དུས་མཐུན་བཟོ་ནི་འདི་ལུ་འདི་གནམ་མེད་ས་མེད་ཅིག་དུས་ཚོད་རིངམོ་སྦེ་ར་མི་འགོར་འོང་། ཨིན་ཏེ་ར་འབད་ཞུ་རུང་འགན་འཁྲི་འབག་ནི་ནང་ལུ་འཐུས་ཤོར་བའི་གི་སྙན་ཞུ་ཅིག་འདི་འདི་ནང་ལུ་མེདཔ་བཟུམ་སྦེ་མཇལ་ཡི། ཏེ་དུས་ཚོད་ཁར་ལུ་དུས་མཐུན་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་དུས་མཐུན་བཟོ་མི་གི་མི་འདི་ལུ་འགན་འཁྲི་ཅིག་བཀལ་ནི་གི་ཏེ་གསུང་གྲོས་ཅིག་གནང་དགོཔ་བཟུམ་སྦེ་མཇལ་ཡི་པ་ལགས། དེ་ཅིག་ཏེ་ད་ཆད་མི་འདི་ཆད་སོང་ནུག་ཟེར་དུས་ཚོད་ཁར་ལུ་འབད་མ་ཚུགས་པས་ཟེརཝ་ཅིག་ག་གིས་སེམས་མ་བཟོད་པར་བཞག་དོ་བཟུམ་མའི་གི་ཚོར་སྣང་ཅིག་བྱུང་ཟེར། དེ་གུ་ཨ་ནི་ད་ཁྱོད་ར་གིས་དོགས་པ་སེལ་ནི་ཡོད་མི་དང་ཨ་ནི་གི་ལན་ཅིག་གསུང་བཀའ་དྲིན་བསྐྱང་། ལགས་སོ་ལགས། ཏེ་མ་པ་ང་བཅས་དམངས་རྩིས་ཚོགས་ཆུང་གིས་སྙན་ཞུ་ཕུལ་མི་འདི་སྤྱི་ཚོགས་ནང་སྙན་ཞུ་ཕུལ་མི་འདི་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ང་བཅས་ལུ་སྙན་ཞུ་ཕུལ་མི་གུ་ར་ཨིན་ཟེར་ཞུ་ནི་སྦེ་ལགས། དེ་ནང་འཛོལ་བ་ནོར་བ་ག་ཡང་མེད་ཟེར་ཞུ་ནི་སྦེ་ལགས། དགྲ་དང་སྤུན་ཟླ་སྦེ་ར་ཨིན་ཟེར་ཞུ་ནི་སྦེ་ལགས། ཨིན་ཏེ་ར་འབད་རུང་ཏེ་སྔོན་མ་གི་དམངས་རྩིས་ཚོགས་ཆུང་གི་ཏེ་མཛད་མི་གི་ལམ་ལུགས་ལས་ཡང་འབད་དེ་ཏེ་འདི་དུས་ཅི་འབད་བ་ཅིན་ཏེ་བསྒྱུར་བཅོས་ང་བཅས་ག་ཅི་འབད་ཟེར་བ་ཅིན་ཏེ་སྔོན་མ་འབད་བ་ཅིན་ཏེ་སྤྱི་ཟླ་3པ་གི་ཚེས་31ཚུན་ཚོད་རྐྱངམ་ཅིག་ཏེ་ཨ་ནི་རྩིས་ཉོ་ཚུ་སེལ་ཚུགས་མི་དང་མ་ཚུགས་མི་ཨ་ནི་ནང་ཏེ་འགྲིགཔ་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་དུས་ཅི་འབད་བ་ཅིན་ཏེ་ང་བཅས་ཀྱིས་ཟླཝ་གཉིས་དོ་རུང་དུས་ཡུན་སྤྲོད་ཞིནམ་ལས་ཏེ་སྤྱི་ཟླ་5པའི་གི་ཏེ་ཚེས་31ཚུན་ཚོད་ཏེ་ཨ་ནེ་སྦེ་འབད་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནེ་སྦེ་འབད་དགོ་མི་གི་གནད་དོན་འདི་ཡང་ཏེ་ང་བཅས་ར་གི་རྩིས་འགྲིག་འགྱོ་མི་དང་མ་འགྱོ་མི་གི་རྩིས་ཉོ་ཚུ་འདི་ཏེ་ཧིང་སངས་ས་སྦེ་ཏེ་ཨ་ཙི་འབད་རུང་ཏེ་སེལ་ཚུགས་པ་ཅིན་ཏེ་འདི་གིས་ཏེ་ང་བཅས་ཀྱི་དངུལ་གྱི་ཕན་ཁོངས་དང་ཏེ་གྲུབ་འབྲས་ཚུ་ཡང་ཏེ་ང་བཅས་རྒྱལ་ཁབ་ལུ་ཏེ་ལེགས་ཤོམ་ཕན་ནི་དང་འདི་གིས་ཡང་མ་དོ་བར་ཏེ་རྩིས་ཉོ་ཐོན་མི་གི་ཏེ་ཤེས་ཡོན་ཚུ་ལུ་ཡང་ཏེ་ཨ་ནི་རྩིས་ཉོ་ལས་བརྟེན་ཞིནམ་ལས་ཏེ་སྟབས་བདེཝ་མ་བདེཝ་གོ་ས་ཡར་སེང་འབད་ནི་གི་དང་ཏེ་སྦྱོང་བརྡར་གྱི་དོན་ལས་འབད་རུང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཉོ་མི་གི་ལག་ཁྱེར་ཡི་གུ་མ་ཐོབ་པ་ཅིན་ཏེ་ ཏེ་འདི་གནོདཔ་ཨིན་པས། ཨ་ཙི་འབད་རུང་ཏེ་རྒྱལ་ཁབ་དང་ཏེ་མི་སེར་ལུ་ཕན་ནི་མས་ཟེར་འབད་ཞིནམ་ལས་ང་བཅས་དུས་ཡུན་ཡང་ཏེ་ཕར་འགྱངས་སྤྲོད་འབདཝ་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ལགས། ཨིན་ཏེ་ར་འབད་རུང་ཏེ་འདི་ཏེ་ཨ་ནི་སོལ་ཉོག་འདི་སོལ་ཏེ་ར་འགྱོ་དགོ་པས་ལགས། ཏེ་མཇུག་བསྡུ་ནི་སྦེ་མིན་འདུག་པ་ལགས། ཏེ་ད་ལྟོ་འབད་བ་ཅིན་ཏེ་སྤྱི་ལོ་2021 དང་22ཀྱི་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་དང་འཁྲིལ་སྦེ་ཏེ་སོལ་ཉོག་ཚུ་འབད་བ་ཅིན་ཏེ་བརྒྱ་ཆ་ལས་27 ཏེ་སོལ་ཉོག་འདི་སོལ་ཚར་ནུག་ཟེར་ཞུ་ནི་སྦེ་ལགས། དེ་འབདཝ་ད་ཏེ་སོལ་མ་ཚར་མི་ཡང་ཏེ་ཨ་ནི་སྦེ་འདུག། དེ་འབདཝ་ད་ཐོན་མི་འདི་ཏེ་མ་པ་སྙན་ཞུ་འདི་ཏེ་དྲག་དྲག་པོ་ཏོ་སྦེ་ཏེ་མ་ཕུལ་བར་སྦེ་མེན་ཞིནམ་ལས་ཏེ་སོལ་ཉོག་འདི་སོལ་ཏེ་ར་འགྱོཝ་ད་ཏེ་ལགས་སོ། ཏེ་ཨ་ནི་གི་དུས་ཚོད་ཁར་ཏེ་ཨ་ནི་སྦེ་བྱུང་བྱུངམ་གི་ཨིན་པས་ཟེར་ཞུ་ནི་སྦེ། ལགས། ད་ཆེ་ཆུང་གི་འཐུས་མི་ཟླ་བ་ལུ་ཅིག་ཨ་ནི་ངན་ལྷད་དང་འབྲེལ་བའི་གནད་དོན་གྱི་སྐོར་ལས་འབདཝ་ད་ལུ་ད་ལོ་ཡར་ཆུང་ལས་འབད་བ་ཅིན་རྩིས་ཆད་འདི་མང་སུ་མང་སུ་ཐོན་དེས། རྩིས་ཆད་མང་སུ་ཐོན་མི་འདི་ཡང་ན་ཟ་ས་ར་འོང་། ཡང་ན་འཐུང་འཐུངམ་ར་འོང་། ཡང་ན་དུས་མཐུན་འབད་མ་ཚུགསཔ་ར་འོང་། ལོ་ཡར་ཆུང་ལས་འབད་བ་ཅིན་རྩིས་ཆད་མང་སུ་ཅིག། ལོ་ཡར་ཆུང་ལས་འབད་བ་ཅིན་ངན་ལྷད་དང་འབྲེལ་བའི་གནད་དོན་འདི་མར་སྦོམ་སྟེ་སྦེ་འགྱོ་དེས་ཟེརཝ་ད་ལུ་ཏེ་ངན་ལྷད་འབད་དགོ་པ་ཅིན་ཏེ་བདག་སྐྱོང་དང་འབྲེལ་བའི་ངན་ལྷད་འབད་ནི་འདུག། དེ་འབདཝ་ད་ལུ་ཁྱབ་ཆེ་ཤོས་ཅིག་མང་ཆེ་ཤོས་ཅིག་ང་བཅས་ར་དངུལ་འབྲེལ་དང་འབྲེལ་བའི་ལྐོག་ཟ་དང་ཏེ་འདི་ཚུ་གི་གནད་དོན་ལས་བརྟེན་ཏེ་སྦེ་ཏེ་འགྱོཝ་མས། ཨ་ནི་འབདཝ་ད་ལུ་དེ་གཉིས་ཨ་ཙི་ཙི་ཉེན་ཁ་མ་བདེ་ཁག་ཁ་སྦེ་འགལ་བ་ཡོད་དོ་བཟུམ་སྦེ་རང་གིས་འདི་དེ་སྦེ་ཚོརཝ་མས། དེ་འབདཝ་ད་ནཱ་བུ་གིས་ཏེ་ད་དབྱེ་ཞིབ་ཅིག་དང་ཞིབ་ཐོ་ཅིག་ག་དེ་སྦེ་བྱུང་ཡི་ག་ཅིག་ལགས། ད་དེ་ནང་ལུ་གནམ་མེད་ས་མེད་གུ་རྙོག་དྲ་ཅིག་ག་ནི་མེད་ཟེར་ཞུ་ནི་ལགས། གཙོ་བོ་ར་ཨ་ནི་ངན་ལྷད་དང་ལྐོག་ཟ་གི་ཁ་ཐུག་ལས་སྦེ་ཏེ་ད་རྩིས་ཉོག་ཐོན་མི་འདི་ཚུ་འདི་གྱངས་ཁ་མར་འབབ་སྟེ་ར་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་སྦེ་འགྱོ་དགོ་མི་འདི་ཡང་གཙོ་བོ་ར་ཅིག་ཏེ་ད་རེས་ང་བཅས་ཀྱི་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་མ་ཐུབ་ཐུབ་སྦེ་ར་གནང་། ཏེ་ང་བཅས་ཞི་གཡོགཔ་འདི་ཚུ་གི་ཁ་ཐུག་ལས་ཕྱག་ལཱ་གནངམ་ད་ཐུགས་རིག་དྲནམ་བཏོན་ཏེ་གིས་སྦེ་ར་ཕྱག་ལཱ་གནང་། ཏེ་དེ་ནང་དེ་ཉིད་ལས་རོགས་རྩོད་ཞིབ་ཀྱི་ཁ་ཐུག་ལས་ཕྱག་ལཱ་མ་ཐུབ་ཐུབ་སྦེ་ར་མཛད་པ་ལས་བརྟེན་ཏེ་གིས་འདི་ཚུ་གི་གནས་སྟངས་ལས་བརྟེན་ཏེ་མེན་ན་ཟེར་བའི་གི་ཏེ་ང་བཅས་རའི་ཁ་ཐུག་ལས་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། འདི་ཚུ་མར་འབབ་འགྱོ་མི་འདི། ཨིན་རུང་ཡང་ལོགས་ཅིག་ཁ་ལས་ད་ཡར་སེང་འགྱོ་མི་འདི་ཆད་སྐྱོན་དང་ནོར་འཁྲུལ་ཤོརཊ་ཕོལ་དང་ལེབ་སེསི། དེ་ལས་ལ་ལུ་ཅིག་ཁྲིམས་ལུགས་དང་སྒྲིག་གཞི་ལམ་ལུགས་ལུ་མ་གནས་པའི་གི་གནས་སྟངས་ད་ཨ་ནི་ཚུ་ནང་ཨ་ཙི་ཡར་སེང་འགྱོ་ནུག་ཟེར་ཞུ་ནི་ལགས། ཏེ་དེ་ཡང་ང་རྒྱབ་ཁུངས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་དེ་སྦེ་འགྱོ་མི་འདི་ཅིག་རྩིས་ལོ་2021 དང་22ཀྱི་འབདཝ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་ཏེ་ད་འཛམ་བུ་གླིང་ནང་ར་ནད་ཡམས་ཀོ་བིཌ་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་མི་གི་གནས་སྟངས་ནང་འབད་དོ་པ་ལགས། ད་ཨ་ནི་ཁར་ག་དེ་སྦེ་ཨ་སོ་ནུག་ཟེར་བ་ཅིན་འཕྲལ་འཕྲལ་ར་ང་བཅས་ནི་ནད་ཡམས་འདི་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་པའི་སྐབས་སུ་ལུ་ཏེ་གློ་བུར་གྱི་ཐུགས་ཐག་བཅད་དགོཔ་དང་གློ་བུར་གྱི་ལས་སྣ་གློ་བུར་གྱི་ཕྱག་ལཱ་མཛད་དགོ་པའི་གནས་སྟངས་ལེ་ཤ་ཅིག་ཐོནམ་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་འཕྲལ་འཕྲལ་མི་ངོམ་གཅིག་གིས་ཏེ་ཡུདཔ་ཅིག་ཕྱག་འགན་འདི་མི་ངོམ་གསུམ་གསུམ་བཞི་བཞི་གི་ཕྱག་འགན་རེ་མཛད་དགོ་པའི་གནས་སྟངས་རེ་ཐོན། ཏེ་ཨ་ནི་བཟུམ་སྦེ་ཐོན་མི་ག་ལས་དེ་ལས་ཨ་ཙི་རེ་ཟ་ལུས་ཤོར་ཤོརཝ་དང་དཀའ་ངལ་ཐོན་ཐོནམ། དེ་འབདཝ་ད་དེ་ངན་ལྷད་དང་ལྐོག་ཟ་གི་གྲངས་སུ་མེན་ལགས། མ་དངུལ་ལོག་སྤྱོད་མཛད་དེ་གིས་སྦེ་ཁོང་ར་གིས་བཞེས་བཞེསཔ་མེན་ལགས། ཨ་ནི་གི་གནས་སྟངས་ཀྱིས་གཅིག་ཨིན་མས་ཟེར་ཞུ་ནི། གཅིག་འདི་ད་དཔེར་ན་འབད་བ་ཅིན་ད་ལས་འགུལ་གཅིག་གི་ཕྱག་ལཱ་ཅིག་རྒེད་འོག་ཅིག་ནང་ལས་ཕར་གནངམ་མས། རྒེད་འོག་འདི་ནང་ལུ་ཕྱག་ལཱ་གནངམ་ད་ལུ་རྫོང་ཁག་ནང་ལུ་བཟོ་རིག་འགོ་དཔོན་ལངམ་སྦེ་མིན་ནུག་ལགས། བཟོ་རིག་འགོ་དཔོན་ང་ད་ཅི་ཞུ་ཡི་ཚོགས་ཁང་ལུ་སྒེར་གྱི་ཁག་འབག་གི་ལས་སྣ་ཨིན་པ་ཅིན་བཟོ་རིག་འགོ་དཔོན་གཅིག་གིས་ལས་སྣ་གཉིས་ལས་བརྒལ་ལྟ་རྟོག་འབད་མི་ཆོག་པས་ཟེར་ཞུ་ནི་ལགས། ད་རེས་ང་བཅས་གཞུང་གི་བཟོ་རིག་འགོ་དཔོན་འདི་ཚུ་གིས་གཞུང་གི་ལས་སྣ་འབདཝ་འདྲཝ་ཅིག་འབད་བ་ཅིན་30 40ལས་འགོ་བཙུགས་ཏེ་ཨ་ནེམ་ཅིག་གི་ཚུན་ཚོད་ལུ་ཏེ་ལྟ་རྟོག་འབད་དོ་ཡོད་མས་ལགས། ད་ཨ་ནི་འབདཝ་ད་མི་སྟོབས་ཀྱིས་ལང་མ་ཚུགས་དཀའ་ངལ་ཐོན། ཏེ་ད་ཅི་ཡང་ཚོགས་ཁང་ནང་ཡང་འཐུས་མི་ལ་ལུ་ཅིག་ཞུ་དེས་ལགས། ལས་སྣ་འདི་ཐག་རིང་ས་གི་ས་ཁོངས་ནང་ལས་འབད་འབད་བ་ཅིན་བཟོ་རིག་འགོ་དཔོན་འདི་ནམ་འགྱོཝ་སྨོ། ལཱ་འགོ་བཙུགསཔ་ད་ཚར་གཅིག་མཇུག་བསྡུཝ་ད་ཚར་གཅིག་ལས་ལྷོད་ནི་མེད་ཟེར་བར་ན་ལུ་ལྟ་རྟོག་འབད་ནི་མེད། ཨ་ནི་ག་གིས་ལྟ་རྟོག་འབདཝ་སྨོ་ལགས། ལྟ་རྟོག་འབད་མི་འདི་ས་གནས་གཞུང་གི་འགོ་ཁྲིདཔ་ས་གནས་གཞུང་གི་འགོ་དཔོན་འདི་ཚུ་གིས་ལྟ་རྟོག་མཛདཔ་མས། ཨ་ནི་མཛདཔ་ད་ལུ་སྟབས་མ་བདེཝ་ག་ཅི་ཐོནམ་སྨོ། ཁོང་ལུ་མཁས་རིག་གི་ལྕོགས་གྲུབ་དང་འདི་ཚུ་མིན་ནུག། བཟོ་རིག་གི་ལྕོགས་གྲུབ་དང་འདི་ཚུ་ལུ་མེད་པ་ལས་བརྟེན་ཏེ་ཁོང་གིས་མཛད་མ་ཚུགས་པའི་གནས་སྟངས་ཅིག་འདི་ནང་འདུག་ཟེར། ཨ་ནི་ལས་ཨ་ཙི་རེ་ཡར་དང་མར་ཏེ་ད་གང་ཐོབ་ས་ལུ་གང་རྡོ་ཐོབ་ས་ལུ་རྡོ་གནས་སྟངས་དང་འཁྲིལ་ཏེ་མ་འགྱོ་བའི་གི་གནས་སྟངས་ལས་བརྟེན་ཏེ་ཅིག་ཏེ་བཅུད་བསྡུ་བསྡུ་ར་ཞུ་བ་ཅིན་ཅིག་འདི་ག་ཅི་འདུག་ཟེར་བ་ཅིན་ཨ་ནཱ་ལུ་ད་གཙོ་བོ་ར་ཁག་ཆེཝ་ཅིག་ང་བཅས་ཀྱིས་འདི་ནང་ལུ་ད་ཕྱག་ལཱ་འདི་གནང་སྟེ་འགྱོ་བའི་གི་སྐབས་ལུ་ཏེ་ད་ཞི་གཡོགཔ་དང་འདི་ཚུ་གི་ཁ་ཐུག་ལས་ཏེ་ཁོང་ར་གིས་མར་ས་གནས་ནང་ལུ་ཕྱག་ལཱ་གནངམ་ད་ལུ་ཏེ་འགན་ཁུར་ཐེབས་ལས་ཐེབས་འབག་སྟེ་གིས་སྦེ་ཨ་ནི་སྦེ་འབད་བའི་གི་གནས་སྟངས་ནང་ལུ་ཕར་བདག་མ་འཛིན་པའི་གནས་སྟངས་འདྲ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་གུ་འཕྲོ་མཐུད་དེ་སྦེ་ལྟ་མ་གི་ནང་ལུ་ང་གོ་སྐབས་ཕུལ་དགོ་མས། ད་དུས་ཚོད་ར་སོང་སོང་ནུག། ཨ་ནི་འབདཝ་ད་ལུ་ང་བཅས་གནས་ཚུལ་གྱི་བར་མཚམས་ཞུ་གེ། ཨ་ནི་མི་སྟོབས་དང་འབྲེལ་བའི་གི་གནད་དོན་ལས་བརྟེན་ཏེ་གིས་སྦེ་ཏེ་ད་སྟབས་མ་བདེ་བའི་གི་སྙན་ཞུ་འདི་ཚུ་ཏེ་ལེ་ཤ་ཅིག་ར་ཞི་གཡོགཔ་དགོངས་ཞུ་དང་འབྲེལ་བའི་གནད་དོན་འདི་ལོ་ལྟར་རྩིས་ཞིབ་ཀྱི་སྙན་ཞུ་ནང་ཕུལ་ཏེ་ཏེ་ཨ་ནི་ཚུ་ང་བཅས་ཀྱིས་ལྟ་མ་འཕྲོ་མཐུད་དེ་སྦེ་ཕུལ་ནི་གོ་སྐབས་གྲོས་བསྡུར་འབད་གེ། ལས་རིམ་གཟིགས་གནང་མི་འདི་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་གསལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྒྱན་ཤོག་བཙོང་མི་མི་ངོམ་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཏང་གནང་ཟེར་ཨིན་མས། ཁ་ཚིག་གན་ཡིག་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5250091ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱན་ཤོག་ཚད་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་ཀླད་ཀོར་523089ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1796666 178444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལགས་སོ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། ད་རེས་སྤྱི་ཚོགས་ལྷན་བཞུགས་ནང་ལུ་མི་མང་གིས་བུ་ལོན་མཐོ་སུ་ཡོད་མི་དང་གསར་སྒྲུབ་ཀྱི་ཕྱག་དངུལ་གཡོག་བཀོལ་མ་ཚར་མི་དེ་བཟུམ་སྦེ་དངུལ་རྩིས་ཁར་སྒྲིག་མ་ཚུགས་མི་དང་ཞི་གཡོགཔ་དགོངས་ཞུ་འབད་མི་གི་ཚད་གཞི་མཐོ་སུ་ཡོད་པའི་སྐོར་ལས་ཚ་གྱང་ཡོད་པའི་ཞུ་བ་ཚུ་ཕུལ་ནུག། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་དང་བསྟུན་ཏེ་སྦེ་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་རྒས་གཉིས་བཟུང་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ནང་ཞིང་ཆུའི་ལས་འགུལ་ཅིག་འགོ་འདྲེན་འཐབ་དོ་ཡོད་མི་དེ་གིས་སང་ཕོད་ལས་ས་གཞི་ཨེ་ཀར་1300ལྷགཔ་ཅིག་ལོག་སྟེ་ས་ཆུ་འབད་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། པདྨ་དགའ་ཚལ་ངང་ལམ་ལུ་རྡོ་ཕབ་ལེན་འབད་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་ལག་ཆ་ཐོན་དོ་ཡོདཔ་ཨིན་མས། ཏེ་ལཱ་གོ་རིམ་དང་པ་དེ་དུས་ཅི་གི་ལོ་མཇུག་བསྡུ་ཁམས་ཅིག་ཁར་ལུ་འབད་ཚར་དགོཔ་སྦེ་ཡོད་མི་དེ་ད་ལྟོ་ལས་ར་ཧ་ལམ་ཅིག་མཇུག་བསྡུ་དོ་ཡོདཔ་ཨིནམ་ད་ལཱ་འབད་མི་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་ད་རེས་ཀྱི་ཟླ་མཇུག་ཁར་ལུ་མཇུག་བསྡུ་ཚུགས་ཟེར་བཤད་ཅི། ཏེ་དེ་བཟུམ་སྦེ་ལཱ་གོ་རིམ་གཉིས་པ་འབད་མི་ཁག་འབགཔ་དེ་གིས་ཡང་ལཱ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། རྡོ་ཕབ་ལེན་འབད་སའི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་གིས་ལཱ་གོ་རིམ་དང་པའི་ནང་ས་གོ་བསལ་ནི་དང་རྩིགཔ་རྐྱབ་ནི་དེ་བཟུམ་སྦེ་གཟིགས་སྒོ་བཟོ་ནི་དང་འཁོར་ལམ་བཏོན་ནི་གི་ལཱ་ཚུ་ཧ་ལམ་མཇུག་བསྡུ་ཚར་ཏེ་འདུག། དེ་འབདཝ་ལས་ད་རེས་ཐག་བཅད་ཀྱི་ལཱ་དུམ་གྲ་རེ་ལས་བརྒལ་འབད་དགོཔ་མེད་ཟེར་ཨིན་མས། ཏེ་ཁག་འབགཔ་དེ་གིས་སླབ་མི་ནང་ལཱ་ཚུ་དུས་ཚོད་ཁར་མཇུག་བསྡུ་ཚུགས་མི་དེ་ཡང་ཆརཔ་དེ་ཅིག་ར་མ་རྐྱབ་པར་གནམ་བཟང་ནི་དེ་གིས་ཨིན་ཟེར་བཤད་ཅི། བི་ཕོར་ཧེནཌ་མཇུག་བསྡུ་བ་ཅིན་ཨི་ཝན་ད་སེ་ཀེནཌ་པེ་ཀེཇ་གི་ཏེ་ད་T&K ལུ་ཡང་ཁོང་ལུ་ཡང་ཕན་ཐོགས་ནི་མེད་པ། ཏེ་ like some parts of ད་ཨ་ནི་སམ་པཱརཊ་ཁོང་ལུ་ད་ལྟོ་ཅིག་མ་སྤྲོད་པ་ཨིན་ལགས། ཏེ་ཨ་ནི་ཡང་ཁོང་ལུ་ཧེནཌ་ཨོ་ཝར་འབད་ཚུགས་ནི་མས། ཨ་ནི་འབད་ནི་འདི་གིས་མས་ཏེ་ཡར་པོརོ་གེརེསི་འདི་མགྱོགས་པ་མགྱོགས་པ་འབད་ཚུགས་ནི་ཨིན་པས། ཏེ་ལཱ་གོ་རིམ་དང་པ་འདི་དུས་ཚོད་ཁར་མཇུག་བསྡུ་ཡོད་ནི་དེ་གིས་ཚོང་འབྲེལ་ལས་ཁུངས་ཀྱིས་ལཱ་གོ་རིམ་གཉིས་པ་འདི་དུས་ཅི་སྤྱི་ཟླ་བཞི་པའི་ནང་ཁག་འབག་སྟེ་ལུ་བྱིན་ནུག། དེ་ནང་ལུ་རྡོ་ཁང་དང་འཁོར་ལམ་རྩི་ནག་བཏང་ནི་དེ་ལས་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་དགོཔ་སྦེ་ཨིན་མས། ཏེ་རྡོ་ཕབ་ལེན་འབད་སའི་མཐུན་རྐྱེན་འདི་སྤྱི་ལོ་2026ལོ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ད་ལཱ་ཚུ་མཇུག་བསྡུ་ཚར་བའི་སྒང་ལས་ཕྱིར་ཚོང་དང་ནང་འདྲེན་གྱི་རྡོ་ཚུ་ཕར་ཚུར་བཏང་ཚུགས་ནི་ཨིནམ་མ་ཚད་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་དཔལ་འབྱོར་གོང་འཕེལ་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས། མཐུན་རྐྱེན་འདི་རྐྱབ་ནི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་425ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་སྤྱི་ཚོགས་ལྷན་བཞུགས་ནང་ལུ་མི་མང་གི་བུ་ལོན་མཐོ་སུ་སྦེ་ཡོད་མི་དང་གསར་སྒྲུབ་ཀྱི་ཆ་དངུལ་གཡོག་བཀོལ་མ་ཚང་མི་དེ་བཟུམ་སྦེ་དངུལ་རྩིས་ཁར་སྒྲིག་མ་ཚུགས་མི་དང་ཞི་གཡོགཔ་དགོངས་ཞུ་འབད་མི་གི་ཚད་གཞི་མཐོ་སུ་ཡོད་པའི་སྐོར་ལས་ཚ་གྱང་ཡོད་པའི་གི་ཞུ་བ་ཚུ་ཕུལ་ནུག། ཏེ་དེ་ཡང་ད་རེས་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་རྩིས་ལོ་2021དང་2022ཀྱི་ལོ་བསྟར་རྩིས་ཞིབ་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་གནངམ་ད་ཞུ་བ་ཕུལ་ཡོདཔ་ཨིན་མས། དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་གཞུང་གི་ཟད་འགྲོ་དང་འོང་འབབ་ཀྱི་རྩིས་ཆད་འདི་སྤྱི་ལོ་2021ལུ་ཐེར་འབུམ་གསུམ་ལྷགཔ་ཅིག་ཡོད་ས་ལས་རྩིས་ལོ་གཉིས་ཀྱི་ནང་འཁོད་ལུ་ཐེར་འབུམ་15མ་ལངམ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་དེ་སྦེ་རྩིས་ཆད་ཐོན་མི་འདི་ཡང་འོང་འབབ་ཀྱི་ཐོན་ཁུངས་ཉུང་སུ་ཅིག་ཨིནམ་ད་ཟད་འགྲོ་མང་སུ་ཅིག་གཏང་དགོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་རྩིས་ཆད་འདི་ཡར་འཕར་ར་འགྱོཝ་ད་ལུ་ཏེ་ལཱ་འབད་དགོ་པས་ཟེར་ཏེ་རྒྱལ་ཁབ་འདི་ཏེ་བུ་ལོན་གྱི་འོག་ལུ་བཙུགས་ཏེ་གིས་སྦེ་ཏེ་ཁག་ཆེཝ་དང་མ་ཆེཝ་ག་ར་ལཱ་འབད་དེ་གིས་རྩིས་ཆད་འདི་ཏེ་ཐེར་འབུམ་ལས་ང་བཅས་ར་གི་ནང་འཁོད་ཡོངས་འབོར་ལས་ལྷག་སྟེ་གིས་སྦེ་ཏེ་བཟོ་ད་རུང་ཡང་མི་བཏུབ་འོང་ལགས། ཏེ་གཞུང་སྐྱོང་མི་གི་ཏེ་གནས་སྐབས་དང་འདི་ཚུ་བསྟུན་ཏེ་གིས་སྦེ་ཏེ་རྩིས་ཆད་ཟེར་མི་འདི་ཏེ་ཐོན་ནི་འདི་ཐོན་དགོཔ་འོང་ལགས། ཏེ་དེ་འབདཝ་ད་རན་ཏོག་ཏོ་ཅིག་ཏེ་བསྟུན་ཏེ་གིས་སྦེ་ཏེ་ཕྱག་ལཱ་གནང་དགོཔ་འདི་ཁག་ཆེ་བས་ལགས། དེ་ལས་འཆར་དངུལ་གཡོག་བཀོལ་མ་ཚང་བར་ལུས་མི་གི་ཐད་ཁར་སྙན་ཞུ་ནང་ལུ་རྩིས་ལོ་2021དང་2022ནང་ཟད་འགྲོ་ཐེར་འབུམ་78བཏོན་ཡོད་ས་ལས་བརྒྱ་ཆ་11ལྷགཔ་ཅིག་གཡོག་མ་བཀོལ་བར་ལུས་ཏེ་འདུག་ཟེར་ཨིན་མས། དེ་བཟུམ་སྦེ་གསར་སྒྲུབ་ཀྱི་མ་དངུལ་གྱི་ཐད་ཁར་ཡང་བརྒྱ་ཆ་20མ་ལངམ་ཅིག་གཡོག་མ་བཀོལ་བར་ལུས་ཏེ་ཡོདཔ་ཨིན་མས། རྩིས་རྙོག་འདི་ཡར་ཡར་སོ་ནུག། དེ་ལས་བུ་ལོན་ཡང་ཡར་ཡར་སོ་ནུག། འོང་འབབ་མར་འགྱོ་ནུག། དེ་འབདཝ་ད་ལུ་གསར་སྒྲུབ་ཀྱི་མ་དངུལ་འདི་ལཱ་ལེགས་ཤོམ་སྦེ་བཀོལ་མ་ཚུགས་པས་ཟེརཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་ལེགས་ལྡན་འབད་རུང་དཔལ་འབྱོར་ནང་འབད་རུང་ཏེ་བརྡ་མཚོན་འདི་གསུམ་དེ་ཅིག་མཐོངམ་མས་ཟེར་ཞུ་ནི། དང་པ་འབདཝ་ད་ལུ་དཔལ་འབྱོར་ལེགས་ཤོམ་སྦེ་མ་འགྱོ་བའི་གི་མེད་པའི་གི། དེ་ལས་གཞུང་སྐྱོང་ལེགས་ལྡན་འདི་བཅོ་ཁ་རྐྱབ་དགོ་པའི་གི། དེ་ལས་ང་བཅས་ཀྱི་མི་མང་གི་ཏེ་མཁོ་སྒྲུབ་ཀྱི་སྒྲིག་གཞི་དང་ལམ་ལུགས་ལེགས་ཤོམ་མེད་པའི་གི་བརྡ་མཚོན་གསུམ་དེ་ཅིག་ཐོནམ་མས་ཟེར་ཞུ་ནི། ཏེ་ཚོགས་ཁང་ནང་ལུ་གསུང་གྲོས་གནང་པའི་སྐབས་བློན་ཆེན་གྱིས་ཞུ་མི་ནང་ཚོགས་ཆུང་གི་སྙན་ཞུ་དེ་ནང་བུ་ལོན་གྱི་གྱངས་ཁ་རྐྱངམ་ཅིག་མེན་པར་འབད་ཞིན་ན་བུ་ལོན་འདི་ག་ཅི་བཟུམ་ཨིན་ན་གི་སྐོར་ལས་དབྱེ་ཞིབ་འབད་དེ་ལེའུ་སོ་སོ་ཅིག་བཙུགས་དགོཔ་འདུག་ཟེར་ཨིན་མས། ལེགས་ཤོམ་སྦེ་གཟིགས་པ་ཅིན་ཆ་དངུལ་འདི་མཇུག་བསྡུཝ་ད་ལུ་གསར་སྒྲུབ་ཀྱི་མ་དངུལ་ཕར་བཏོན་བཞག་མི་ལས་བརྒྱ་ཆ་ལས་18 19ཁལ་ཁ་ཁོ་ཅིག་བཏང་མ་ཚུགས་པར་ར་ཡོད་ཡོད་ཟེར་ཞུ་ནི་སྦེ། བཏང་མ་ཚུགསཔ་མེན། མ་གཞི་ནཱ་ལ་ལུ་ཅིག་བཏང་མ་དགོ་མི་ས་གོ་ནང་མ་བཏང་ཟེར། 2019-20ལས་འགོ་བཙུགས་ཏེ་ང་གིས་གཙུག་སྡེ་འདི་ཚུ་ག་ར་ལུ་ག་ཅི་སླབ་ཟེར་བ་ཅིན་End of financial year ནང་ལུ་ཇུན་ཇུ་ལའི་གི་སི་པེན་ཌིང་ནང་གནམ་མེད་ས་མེད་ཡར་ཚར་ཅིག་འཛེགས་ནི་འདུག་ཟེར། ལཱ་འབད་བའི་སྐབས་གནམ་མེད་ས་མེད་མ་འབད་བར་བཞག་ཞིན་ན་ད་དངུལ་རྩིས་བཏོན་རནམ་ད་འགྲོ་སོང་གནམ་མེད་ས་མེད་ཚར་ཅིག་འགྱོ་ནི་འདུག། ཏེ end of financial year གི་ཟད་འགྲོ་གསར་སྒྲུབ་ཀྱི་ཟད་འགྲོ་གནམ་མེད་ས་མེད་ཟད་སོང་བཏང་ནི་འདི་མི་བཏུབ་ཟེར། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་འགྱོ་མི་དང་བསྟུན་བུ་ལོན་ཡང་ཡར་སེང་འགྱོ་སྟེ་ར་སྡོད་འོང་ཟེར་ཞུ་ཡི། ཨིན་རུང་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་གྲོས་འདེབས་12ཕུལ་ཏེ་ཡོད་མི་དེ་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་ཚུ་གི་གྲས་ལས་གྲོས་འདེབས་དགུ་ལོ་བསྟར་རྩིས་ཞིབ་སྙན་ཞུ་2021དང་2022ཀྱི་བསྐྱར་ཞིབ་སྙན་ཞུ་གུ་ཨིནམ་ད་གཞན་མི་གསུམ་དེ་སྤྱི་ལོ་2010དང་2021གི་བར་ན་ལོ་བསྟར་རྩིས་ཞིབ་སྙན་ཞུ་གུ་འཕྲོ་མཐུད་བསྐྱར་ཞིབ་འབད་མི་གུ་ཨིན་མས། ཚོགས་ཁང་ནང་འཐུས་མི་བསྡོམས་67ཡོད་མི་ག་ར་གིས་བསྐྱར་ཞིབ་སྙན་ཞུ་ཚུ་གུ་རྒྱབ་སྐྱོར་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་གསར་སྤང་ལུ་རོ་ཁྱི་གཅིག་གིས་ཨ་ལུ་གསུམ་སོ་བཏབ་སྟེ་ཡོདཔ་ལས་ཨ་ལུ་ཚུ་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ནང་ལུ་སྦེ་སྨན་བཅོས་འབད་དགོཔ་ཐོན་ནུག། ཏེ་རྐྱེན་ངན་དེ་ཡང་རྒྱལ་གཞུང་བསྟན་སྲུང་དམག་སྡེའི་དམག་སྒར་ནང་ལུ་བྱུང་ཡོདཔ་ཨིན་མས། རོ་ཁྱི་དེ་ཁྱོན་ནས་ཡོད་མེད་བརྟག་དཔྱད་འབདཝ་ད་ལུ་ཁྱོན་ནས་ཡོདཔ་སྦེ་ཐོན་ནུག། ཏེ་ད་རུང་རོ་ཁྱི་དེ་གིས་ས་གོ་དེ་ནང་ལུ་རོ་ཁྱི་གཞན་མི་བཞི་དང་བྱི་ལི་གཉིས་གུ་ཡང་སོ་བཏབ་སྟེ་ཡོདཔ་ལས་དེ་ཚུ་ག་ར་བསད་དེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་འགོ་དཔོན་ཚུ་གིས་དམག་སྒར་ནང་ལུ་ཡོད་མི་མི་ག་ར་ལུ་གོ་བ་བརྡ་སྤྲོད་འབད་དེ་ཡོདཔ་མ་ཚད་རོ་ཁྱི་དང་བྱི་ལི་ཚུ་ལུ་ཁྱོན་ནས་བཀག་ནི་གི་སྨན་ཁབ་ཡང་བཙུགས་ནུག། ཏེ་དེ་དང་གཅིག་ཁར་ཁ་ཙ་ཁ་ཉིནམ་སྟག་རོང་ཐང་རྒེད་འོག་ནང་ལུ་ཕོ་སྐྱེས་ཅིག་དང་སེམས་ཅན་ལེ་ཤ་ཅིག་གུ་ལུ་སོ་བཏབ་སྟེ་ཡོད་མི་ཁྱོན་ནས་ཡོད་པའི་གི་རོ་ཁྱི་དེ་འཚོལ་མ་ཐོབ་ཨིན་མས། ཏེ་མ་གཞི་རོ་ཁྱི་ཚུ་ཁྱོན་ནས་ཐོབ་སྟེ་སྦེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ཤི་དོ་ཡོདཔ་ལས་རོ་ཁྱི་དེ་ཡང་ཤི་ཡོད་པའི་གི་དོགས་པ་ཡོདཔ་ཨིན་མས། ཏེ་རོ་ཁྱི་དེ་གིས་སོ་བཏབ་སྟེ་ཡོད་མི་སེམས་ཅན་ག་ར་ཤི་སྟེ་ཡོདཔ་ད་ཕོ་སྐྱེས་དེ་ཨིན་པ་ཅིན་སྨན་བཅོས་འབད་བའི་བསྒང་འདུག། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་ལུ་བརྟེན་ཏེ་སྦེ་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་ཚུ་བལྟ་ནི་གི་དོན་ལས་ནགས་ཚལ་ནང་ལས་ཕར་བཤལ་ཡི་ར་སྡོད་དེ་ཡོདཔ་ཨིན་མས། ཏེ་ཨིན་རུང་དེ་ཚེ་གཟའ་ལྷགཔ་གི་ཚེ་ཁོང་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་གཉིས་སྣུམ་འཁོར་དང་གཅིག་ཁར་སེམས་ཅན་བསད་ནི་གི་ལག་ཆ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ནུག། སྤང་སྦིས་ས་གཡུས་ཁའི་མི་20་དེ་ཅིག་གིས་དེ་ཚེ་གཟའ་ཟླཝ་ལས་ར་གཡུས་ཀྱི་ཉེ་འདབས་ལས་ཕར་ཡོད་པའི་ནགས་ཚལ་ཚུ་ནང་ལུ་ཨརཝ་རྐུ་མི་ཚུ་འཚོལ་ཡི་ར་སྡོད་ནུག། དེ་ཡང་ཁོང་གཡུས་ཁའི་མི་ཚུ་གིས་ནགས་ཚལ་ནང་ནོར་གཉིས་བསད་ཡོད་པའི་ཤུལ་བདའ་ཟུན་པའི་ཤུལ་ནོར་ཨརཝ་རྐུ་མི་ཚུ་བལྟ་ནི་འགོ་བཙུགས་ཡོདཔ་ཨིན་མས། དེ་ཚེ་གཟའ་ཟླཝ་ཚེས་ང་ཕར་བ་ཛར་འགྱོ་ཡི་ལགས། ཆུ་ཚོད་3་དེ་ཅིག་ཁར་ལས་ང་ལུ་ཀོལ་འོང་དེས་ལགས། ཏེ་ཡར་གླང་དམར་རོ་རིམ་ཅིག་བསད་དོ་ནུག། ཏེ་ནཱ་འོང་ལྟ་བའི་སྒང་ལས་ཏེ་ནཱ་ལུ་སྒང་ལས་ངེའི་གླང་དེ་ཐད་པ་རེ་ངེའི་ཏེ་གིས་འབད་ར་ཡར་སོ་ལགས། ང་མི་གོང་ང་འབུམ་གཅིག་དང་50་དེ་ཅིག་ལགས། ཡ་ང་གུ་ཤྲི་བསམ་མི་ཟེར་འདི་ཨམ་ཚུ་ཟེར་ག་ཡི་བསམ་མི་འདི་ཨིན་ལགས། དེ་ཚེ་གཟའ་ཉི་མའི་ཚེ་དྲོ་པ་ལ་ཁ་ལས་སོང་ཕྱི་རུ་ནི་མིན་འདུག། གཟའ་ཟླཝ་ཚེ་ནང་བལྟ་འོང་ཟེར་བལྟ་ན་ཟེར་ཏེ་ད་ཚོ་ཐོབ་པ་མི་འདི་ནང་ཐོབ་ཅི། ད་བརྒྱ་ཆ་གསུམ་ལོ་བརྒྱ་ཆ་གཉིས་འདི་མང་པོ་ལས་མ་ཐོབ་ལགས། ད་རུང་ཁོང་གཡུས་ཁའི་མི་ཚུ་གིས་ཨ་རྟག་ར་ནོར་སེམས་ཅན་ཚུ་བྱང་དོ་ཡོད་པའི་ལོ་རྒྱུས་གོ་སྟེ་འབད་རུང་རི་དྭགས་སེམས་ཅན་ཚུ་གིས་བཟའ་བཟའ་འོང་མནོ་བའི་དོགས་པ་ཆགས་ཏེ་སྡོད་ཡི་ཟེར་ཨིན་མས། ཨ་རྟག་དེ་སྦེ་མ་འབད་བ་འདི་ང་བཅས་མནོ་བསམ་མེད་སྨོ་ཤིག་ལགས། ཏེ་ཁ་ཙ་ཁ་ཉིནམ་ཁོང་གླང་དམར་ལོག་འཚོལ་ཏེ་སྦེ་རི་ཁ་ལས་རྒྱུད་ཁ་ལས་ནཱ་ལ་ལས་བསད་ཡར་ནུག་ཟེར་སླབ་འོང་ན་ལས་ཏེ་ང་བཅས་ག་ཡི་ར་འཚོལ་ཡར་འོང་ཡི་ལགས། འོང་མི་གོ་ལས་ཏེ་ད་ཨ་ནི་སྦེ་ཨིན་མས། བྱང་བྱངམ་གི་གཉིས་བྱང་ཡི་ལགས། གཉིས་བྱངམ་ད་གཅིག་འདི་ཏེ་མ་པ་ལས་འཚོལ་མ་ཐོབ། གཅིག་འདི་ད་ཨ་ནི་ཨིན་མས་ལགས། ལཱ་འདི་མ་བྱེད་ཨོ་མ་ལགས་ཀྱི་རྒྱབ་རྒྱབ་སྦེ་གུ་ཡར་བྱེད་དེ་དེ་ལཱ་འབད་ས་གི་སབ་ཇི་ལཱ་འབད་ས་གི་གོ་བཟུམ་སྦེ་ར་འབག་ཚུགས་ཡི་ལགས། མ་པ་ལས་ར་མིན་ནུག་ལགས་ནུག། ངེ་པ་འདི་ཏེ་ལོག་འདི་འདི་ཨ་ནཱ་དེ་འཕྲལ་ལས་ཐོབ་ཅི་ལགས། ཨ་ནཱ་ནུ་ཅིག་གིས་དེ་འཕྲལ་ལས་སླབ་སྟེ་ལགས། ང་ལུ་ཀོལ་རྐྱབ་སྟེ། ཏེ་ང་ནཱ་ད་ང་བཅས་ནཱ་ལཱ་པུ་ར་འོང་ནི་གི་འབད་ས་གུ། མ་ལས་ར་ནོར་བྱང་སྟེ་ཡོད་ལགས། ད་དེ་འབདཝ་ད་རང་གི་མིག་མཐོང་ལག་བཟུང་སྦེ་བདའ་མ་ཟུན་སྦེ་ཏེ་ཉེས་འཛུགས་བཀལ་བ་བཀལ་ས་གོ་མིན་འདུག་པ་ལགས། ད་རུང་གཡུས་ཁའི་མི་ཚུ་གིས་དོགས་པ་ཡོད་པའི་མི་ངོམ་ཅིག་ས་གོ་ནང་ལས་བྱོག་ཡར་སོ་ནུག་ཟེར་ཨིནམ་ད་ཁོང་བཟུང་སའི་ས་གོ་ནང་ལུ་ནོར་གཉིས་ཡང་བཏགས་བཞག་སྟེ་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་དོགས་པ་ཡོད་པའི་ཕོ་སྐྱེས་གཉིསཔོ་དེ་གིས་འགྲུལ་འཕྲིན་ཞིབ་དཔྱད་འབད་བལྟ་བའི་སྐབས་ལུ་ཡང་ཁོང་གཉིས་ཀྱིས་ཤ་ཚོང་འབྲེལ་འཐབ་ནི་གི་ལོ་རྒྱུས་ཚུ་སླབ་ཡོདཔ་སྦེ་བདའ་ཟུན་ཡི་ཟེར་བཤད་ཅི། དེ་འབདཝ་ལས་ཕོ་སྐྱེས་གཉིསཔོ་དེ་ཁྲིམས་སྲུང་འགག་པ་ལུ་རྩིས་སྤྲོད་དེ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ང་བཅས་རྒྱང་བསྒྲགས་ཀྱིས་ཁོང་ལས་ཤ་ཉོ་ཡོད་པའི་དོགས་པ་ཡོད་མི་ཤ་ཁང་གི་ཇོ་བདག་གཉིས་ཡང་ཞིབ་དཔྱད་འབད་ནི་གི་དོན་ལུ་དོ་དམ་ནང་ལུ་བཞག་སྟེ་ཡོད་རུང་ད་རེས་རྒྱབ་མི་བཙུགས་ཏེ་བཏང་ཡོདཔ་སྦེ་ཧ་གོ་ཡི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཁོང་དོགས་པ་ཡོད་མི་ཚུ་ནོར་ཨརཝ་རྐུ་མི་ཨིནམ་སྦེ་ཐོན་སོང་པ་ཅིན་ཁོང་ལས་རྒུད་འཐུས་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་གཟའ་ལྷག་པའི་ཚེ་ཐིམ་ཕུག་ཨོ་ལ་ཁ་ལས་སྨྱོ་རྫས་འབག་སྟེ་ཡོད་མི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་ཁོང་གཉིས་ཀྱིས་སྨྱོ་རྫས་སི་པཱས་མོ་པྲོག་སི་བཱན་པ་ལཱས་ཟེར་མི་སྨན་2600་ལྷགཔ་ཅིག་འབག་སྟེ་ཡོདཔ་སྦེ་བདའ་ཟུན་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་ཁོང་དོགས་པ་ཅན་གཉིས་ཀྱིས་སྨྱོ་རྫས་དེ་ཚུ་ཡང་བསམ་རྩེ་གི་ས་མཚམས་ཁ་ལུ་ས་གནས་བིམ་ཊར་ཟེར་ས་ལུ་རྒྱ་གར་གྱི་མི་ཅིག་ལས་ཉོ་ཞིནམ་ལས་ཐིམ་ཕུག་ལུ་འབག་འོང་ཡི་ཟེར་སླབ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་དུས་ཅི་ད་ལྟོ་ཚུན་ཚོད་ར་སྨྱོ་རྫས་དང་འབྲེལ་བའི་གི་བྱ་ངན་འབད་མི་མི་1500་ལྷགཔ་ཅིག་བཟུང་སྟེ་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རིས་ད་རོགས་ར་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་སྐྱེས་ལོ་42་ལང་མི་ཚེ་རིང་ལྷ་སྒྲོན་དེ་བུམ་ཐང་ཆུ་མིག་ཨུ་ར་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། མོ་གིས་སྤུ་ན་ཁ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སོ་ནམ་ཚན་རིག་གི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་མོ་གིས་བུམ་ཐང་ལུ་ཡོད་པའི་རྒྱལ་ཡོངས་ཀེ་བ་ཞིབ་འཚོལ་གྱི་ལས་རིམ་ཡིག་ཚང་ནང་ལུ་ཀེ་བ་གི་ཞིབ་འཚོལ་པ་ཅིག་སྦེ་ལཱ་འབད་ཡོདཔ་ཨིན་མས། ཏེ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་39་གསལ་བསྒྲགས་འབད་ཚར་ཏེ་ཡོདཔ་ཨིན་མས། དགེ་ལེགས་ཕུག་དང་གཞལམ་སྒང་གི་བར་ན་ས་གནས་ཨའི་སི་ལིབ་ལུ་གནམ་བྱཱར་ཆརཔ་རྐྱབ་པའི་སྒང་ལས་འཕྲལ་འཕྲལ་ར་གཞུང་ལམ་བསུབས་ཏེ་སྦེ་ས་གནས་ནང་ལས་འགྱོ་མི་སྣུམ་འཁོར་ཚུ་ལུ་དཀའ་ངལ་བྱུང་སྟེ་ལོ་10་ལྷགཔ་ཅིག་སོང་ནུག། ཏེ་དེ་གིས་སྦེ་ས་གནས་དེ་ནང་ལུ་ས་རུད་དང་ཆུ་རུད་བཀག་ནི་གི་དོན་ལུ་ཐབས་ལམ་ཟེར་རུང་རྩིགཔ་གི་གྱང་རྐྱབ་ནི་འདི་ཨིནམ་སྦེ་བཀོད་ནུག། ཏེ་ཟླཝ་གཉིས་དེ་ཅིག་གི་ཧེ་མ་ས་གནས་དེ་ནང་ལུ་ཆུ་འོང་ས་གི་ས་གོ་ནང་ལུ་རྩིགཔ་གི་གྱང་རྐྱབ་མི་དེ་གིས་ཆུའི་ཤུགས་ཚད་མར་ཕབ་འབད་དེ་སྦེ་ས་རུད་དང་ཆུ་རུད་བཀག་ནི་གི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། ཨ་ནི་ས་གནས་འདི་ཨའི་སི་ལིབ་ལུ་ཡོད་པའི་གཞུང་ལམ་གྱི་གནས་སྟངས་ཅིག་ཨིནམ་ད་ས་གོ་འདི་ཡང་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་8་དེ་ཅིག་གི་ས་ཁར་ཨིན་མས། ཏེ་གཞུང་ལམ་འདི་ཡང་མང་ཤོས་ཅིག་གཞལམ་སྒང་དང་ཀྲོང་གསར་བུམ་ཐང་དང་གསར་སྤང་སྡོད་མི་ཚུ་གིས་ལག་ལེན་འཐབ་དོ་ཡོད་རུང་གནམ་བྱཱར་ཨ་རྟག་ར་ས་གནས་འདི་ནང་ས་རུད་དང་ཆུ་རུད་ཐོན་ཏེ་ལམ་བསུབ་བསུབ་ས་ར་སྡོད་དོ་ཡོདཔ་ཨིན་མས། དེ་འབདཝ་ལས་ཧེ་མའི་ལམ་སེལ་ལས་ཁུངས་ཀྱིས་ལོ་ཨ་རྟག་ར་ལམ་བསུབ་མི་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏང་དགོཔ་ཐོན་ཏེ་འདུག། ཨིན་རུང་དུས་ཅི་ལས་ས་གནས་འདི་ནང་རྩིགཔ་རྐྱབ་སྟེ་ཡོད་མི་དེ་གིས་ད་ལྟོ་ཚུན་ཚོད་ཚར་གཅིག་ར་ལམ་བསུབ་ཡོད་པའི་སྙན་ཞུ་མེདཔ་ཨིན་མས། ན་ཧིང་དང་ཕྱདཔ་ད་དུས་ཅི་ད་ཡང་ནི་ཝཱལ་འདི་རྐྱབ་འབད་ནི་ལམ་ཕར་ཡང་དགོ་མ་དགོ་སྟབས་བདེ་ཏོག་ཙམ་ཅིག་ཡར་སོ་ཡི། एकदम राम्रो भएको छ सर। དུས་ཅི་ལམ་འདི་ཁ་ལས་འགྱོ་ནི་འདི་ཉེན་སྲུང་འདུག། ཏེ་ཨ་རྟག་འབད་བ་ཅིན་ས་གནས་འདི་ནང་ལམ་སེལ་ནི་གི་འཕྲུལ་ཆས་ཚུ་བཞག་ནི་ཡོད། ཏེ་ཧེ་མ་ས་གནས་འདི་ནང་ལུ་ལམ་ལྟག་ལས་མར་རྡོ་བུད་འོང་དོ་ཡོདཔ་ལས་ཉེན་ཁ་ཡོདཔ་ཨིན། टाढा त डेन्जर पुरा डरलाग्दो छ त्यो। ན་ཧིང་འབད་བ་ཅིན་གནམ་མེད་ས་མེད་ང་བཅས་དཀའ་ངལ་ཐོན་ཏེ་ཡོད་པ་ལགས། ཏེ་དུས་ཅི་འབད་བ་ཅིན་ཏེ་ང་བཅས་ད་ལྟོ་དཀའ་ངལ་དང་སོ་ག་ནི་ཡང་མིན་འདུག་ཞུ་ནི་ནཱ་གི་ལགས་ཨའི་སི་ལིབ་ཀྱི་ལགས། ཏེ་གསར་སྤང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་མི་ཊར་10་ཡོད་མི་རྩིགཔ་གི་གྱང་བཞི་རྐྱབ་ཅི་ཟེར་ཨིན་མས། རྩིགཔ་འདི་ཡང་ན་ཧིང་སྤྱི་ཟླ་10་པའི་ནང་ལས་དངུལ་ཀྲམ་ས་ཡ་3་དེ་ཅིག་འགྲོ་སོང་བཏང་སྟེ་རྐྱབ་ནི་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་4་པའི་ནང་ལུ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་གི་ཀུམ་ཆི་ཕངས་ཡུལ་སྤྱི་འོག་ནང་ལུ་མི་སེར་ཚུ་གིས་ཞིང་ཚུ་སྟོངམ་སྦེ་བཞག་སྟེ་ལོ་ལེ་ཤ་སོང་ནུག། ཏེ་མི་སེར་ཚུ་གི་ཧོངས་ལས་ལྕང་ལཱ་རྐྱབ་ནི་གི་དང་འདོད་ཡོད་དེ་འབད་རུང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་མི་སེར་ཚུ་རྒྱ་སྐྱེགས་ཡང་ཁྲོམ་ཁ་ལས་ཉོ་ཟ་དགོཔ་ཐོན་ཏེ་ཡོདཔ་ཨིན་མས། ཨིན་རུང་གནས་སྟངས་འདི་འགྱུར་ནི་བཟུམ་ཅིག་ཡོདཔ་ད་དེ་ཡང་ཀི་ལོ་མི་ཊར་38་འབད་མི་ཆུ་གཡུར་གྱི་ལས་འགུལ་ཅིག་སང་ཕོད་ལོ་འགོ་བཙུགས་ཁམས་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། ཏེ་མ་གཞི་ལས་འགུལ་འདི་སང་ཕོད་སྤྱི་ཟླ་9་པའི་ནང་མཇུག་བསྡུ་དགོཔ་སྦེ་ཨིན་རུང་ཞག་དུས་ཀྱི་ཧེ་མ་ལས་འབད་ཚར་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གཞི་ཨེ་ཀར་1300་ལྷགཔ་ཅིག་ནང་ལུ་ཞིང་ཆུ་ཁྱབ་ཚུགས་ནི་ཨིན་མི་ལས་འགུལ་འདི་རྒྱལ་ཁབ་ནང་ལུ་ཞིང་ཆུའི་ལས་འགུལ་སྦོམ་ཤོས་ཅིག་ཨིན་མས། ཕངས་ཡུལ་རྒེད་འོག་ནང་ལུ་ཡོད་པའི་གཡུས་ཚན་ཚུ་ནང་ལས་ཕར་ཏེ་ཞིང་ཆུ་ཚུ་སྔོན་དང་ཕུ་ལས་ར་ལངམ་སྦེ་མེད་དེ་ར་འབད་ས་ཅིག་རུང་ཏེ་གནམ་བྱཱར་ལྕང་ལཱ་རྐྱབ་པའི་གི་སྐབས་ལུ་ཏེ་ཁོང་རའི་ཞིང་གི་ཟུར་ཁ་ལས་ཕར་ཚུར་ཏེ་ཆུ་ཆུང་ཀུ་རེ་འཐེན་ཏེ་གིས་སྦེ་ཏེ་ད་ལྕང་ལཱ་ཚུ་རྐྱབ་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་འདས་པའི་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ཚུར་འགོ་བཙུགས་ཏེ་ད་དེ་བཟུམ་མའི་གི་ཞིང་ཆུ་ཚུ་ཡང་ཏེ་ད་རང་བཞིན་གྱིས་སྦེ་སྐམ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ལྕང་ལཱ་ཚུ་ཏེ་ད་རྐྱབ་མ་ཚུགས་པར་ཏེ་ཡུདཔ་ཅིག་ཏེ་ལོ་ངོ་བཅུ་ཕྲག་གཅིག་དེ་ཅིག་ཡར་སོ་ཡི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ད་རིས་ང་བཅས་དེ་སྦེ་བལྟ་སྟེ་ར་འབད་ས་ཅིག་རུང་ཏེ་ད་ཧེ་མ་ཡོད་པའི་གི་ཨ་རིང་འདི་ཚུ་ག་ར་སྟོངམ་སྦེ་ཕངས་སི་སི་སྦེ་དེ་སྦེ་བཞག་ས་མཐོངམ་ཨིན་མས་ཟེར་ཞུ་ནི། ཨིན་རུང་རྒེད་འོག་སོ་ནམ་ཞིང་ཆུ་གི་ལས་འགུལ་འདི་མགྱོགས་པ་ར་གྲུབ་ནི་གུ་ལྷོད་དོ་ཡོད་མི་ལས་བརྟེན་ཏེ་གིས་སྦེ་ཏེ་ནཱ་གི་མི་སེར་ཆ་ཁྱབ་ཀྱིས་སང་ཕོད་ལས་དུས་ཚོད་ཨ་ནི་བཟུམ་ཅིག་ཁར་ལུ་གཞན་མི་ཚུ་དང་ཅོག་ར་འཐདཔ་སྦེ་ལྕང་ལཱ་ཚུ་རྐྱབ་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་གི་མི་སེར་ཆ་ཁྱབ་སེམས་དགའ་སྟེ་གིས་སྦེ་འདུག་ཟེར་ཞུ་ནི། ད་ཚུན་ཚོད་ཆུ་འཐུང་ནི་མེད། ལྕང་ལཱ་རྐྱབ་ཟ་ནི་མེད། འོ་བརྒྱལ་ཏེ་ད་གཞུང་གིས་སྦེ་འབད་ཞིནམ་ལས་ང་བཅས་ཆུ་འདི་བཏོན་བྱིན། དགའ་ཚོར་གནམ་དང་ས་ར་ཡོད་ནུག། སྨོན་ལམ་བཏབ་བཏབ་ས་ར་སྡོད་ཡི་ལགས། ལོ་གཉིས་གསུམ་ཅིག་འདི་ང་ལྕང་ལཱ་རྐྱབ་ཟ་དགོ་ར་ནུག། སྨོན་ལམ་བཏབ་སྟེ་ར་སྡོད་ཡི་མས་ལགས། ཆུ་མེད་པ་འདི་ད་ཨ་ལུ་ཚུ་རྨགཔ་དང་བུམོ་འདི་ནང་ནི་དོ་ལགས། ལཱ་བཏབ་བཏབ་ས་ཨ་ལུ་ཡོད་ལགས། ང་བཅས་རྒསཔ་གཉིས་སོང་། ད་ཨ་ནི་བེ་ཤ་འདི་ལྷོད་འབད་ཞིནམ་ལས་འབདན་ཏེ་ང་ར་རྩ་འགེངས་འབད་ནི་མནོ་ས་སྦོམ་ཡོད་ལགས། ད་ཆུ་འདི་ད་རྣ་བར་ཐོན་བཏུབ་པས་མནོ་སྡོད་པས་ལགས། ཏེ་རོགས་ཆུ་ཡར་ས་འགྱོཝ་ད་ནི་སེམས་ཤོར་ཏེ་ལགས་ང་འདི། ད་ཆུ་འོང་དོ་ཟེར་ག་ལས་འདི་ཏེ་ད་སང་ཕོད་འདི་ང་བཅས་ཀྱིས་ཏེ་ཆུ་ཡར་འདི་འོང་མི་ག་ལས་འདི་ང་བཅས་ཞིང་ཧང་འགྱོ་མེད་པར་ལྕང་ལཱ་རྐྱབ། དེ་ལས་ཆུམ་འདི་ཚུ་བཙོང་སྦེ་སྦེ་ཟད་འགྲོ་འདི་མ་བཏུབ་བཏུབ་སྦེ་དཀའ་ངལ་ག་ནི་མེད་པར་ས་ནི་ཟེར། ད་ལཱ་འདི་ཏོག་ཙམ་ག་དེ་སྦེ་སོང་མ་ཤེས་ལགས། མནོ་ས་འདི་ཨ་ནི་ར་ཨིན་ལགས། ཕངས་ཡུལ་གྱི་ཞིང་ཆུ་འདི་ཡང་ཀ་བཞི་རྒེད་འོག་ནང་ཡོད་པའི་བེ་ཆུ་ལས་བཀལ་ནི་ཨིནམ་ད་ད་རེས་ཆུའི་ཀ་ཁ་ལུ་ཆུ་མཛོད་ཚུ་རྐྱབ་པའི་སྒང་ཨིན་མས། ལས་འགུལ་འདི་གིས་ཕངས་ཡུལ་རྒེད་འོག་གིས་མ་དོ་བར་ཀ་བཞི་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། ཏེ་ལས་འགུལ་འདི་ནང་ལུ་ཧའི་ཌེན་སི་ཊི་པོ་ལི་ཐིན་ཟེར་གནམ་གཤིས་འགྱུར་བ་དང་མཐུན་པའི་ཆུ་དོང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་ཕངས་ཡུལ་རྒེད་འོག་འདི་ནང་ལུ་སོ་ནམ་གྱི་ཞིང་ཆུ་བཏོན་མི་ལས་འགུལ་འདི་གིས་ཏེ་ད་སྤྱིར་བཏང་མི་སེར་མང་རབས་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་རུང་ཏེ་མི་སེར་ལ་ལུ་ཅིག་གིས་ས་གཞི་ཚུ་ཏེ་ཆུ་གཡུར་གྱི་ལྟག་ལས་ཕར་ཡོད་ནི་འདི་གིས་ད་རེས་ལས་འགུལ་འདི་གིས་ཁོང་ལུ་ཕན་ཐོགས་མི་འབྱུང་ནི་མས་ཟེར་སེམས་དང་མ་ལྡནམ་འདུག། ན་ཧིང་ཆུ་འདི་ཚུ་ཚུ་ལྷོད་ནཱ་གསར་སྦིས་འདི་ཚུ་ཚུ་ལྷོད་འབདཝ་ལས་ཏེ་ང་བཅས་བེ་ཆུ་གི་ལྟག་ལུ་མི་ཚུ་ཏེ་རྩ་དང་སྤུ་ལས་ཏེ་ཆུ་འདི་གིས་བདག་མ་ཟུན་པའི་མཐོང་ཡི་ལགས། ད་ལོ་ཐོག་འདི་དུས་ཅི་ལོ་གཅིག་ལུས་པ་ཅིན་འདི་དྭངས་མས་ལགས། ད་མ་པ་ལས་བེ་ཆུ་འདི་མ་ཐོབ་པ་ཅིན་ཕར་ལས་བུ་བུ་ལས་ཚེ་ཨིན་མས་ལགས། ལོ་གཅིག་དང་གཉིས་ཀྱི་དོན་མེན་མས། ལོ་གཅིག་དང་གཉིས་ཀྱི་དོན་འབད་ནི་འདི་དྭངས་མས་ཁྱད་མིན་ནུག་ལགས། ཏེ་ལྟ་མ་བུམོ་ཕར་ཚུ་གིས་འབད་རུང་ང་བཅས་ཁ་སླབ་ནི་མེད་པ་ལགས། རོགས་ཕང་ཡུལ་རྒེད་འོག་ནང་མི་གཞན་རྣམས་ཆུ་ཐོབ་པ་ཅིན་ག་ཅི་སྦེ་མ་ཐོབ་ཟེར། རྒེད་འོག་བདག་སྐྱོང་གིས་བཀོད་མི་ནང་ས་ཆ་གྱེན་ཛ་དྲག་སྦེ་ཡོདཔ་ལས་ཆུ་མགོན་སྤྱི་འོག་གི་ས་ཆ་ཨེ་ཀར་30ནང་ཆུ་མི་ཐོབ་ནི་མས་ཟེར་ཨིན་མས། ཏེ་འདི་གི་དོན་ལུ་ཐབས་ཤེས་བཏོན་ནིའི་དོན་ལས་གཡུས་ཁའི་མི་ཚུ་དང་གཅིག་ཁར་འཛོམས་འདུ་ཚུ་རྐྱབ་དོ་ཡོདཔ་ཨིན་མས། ཐབས་བྱུས་གཉིས་པ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡར་ཁོང་གི་ས་འདི་བརྗེ་སོར་འབད་ཞིནམ་ལས་ལོག་མར་བེ་ཆུ་གི་འོག་ལུ་ཏེ་ཡར་གྱི་འདི་ཏེ་ད་གཞུང་ས་ནང་ལུ་བཏོན། ཏེ་ཁོང་གི་ས་ཚབ་འདི་མར་ང་བཅས་ཀྱི་བེ་ཆུ་གི་འོག་ལུ་ས་ཆ་སྟོངམ་གཞུང་ས་རྒྱ་ཚད་ཡོད་ལགས། ད་ཨ་ནི་འདི་ནང་ལས་ཁེ་ཕན་སྤྱོད་བཅུག་ཞིནམ་ཏེ་ཁོང་ཡང་བེ་ཆུ་གི་འོག་ལུ་འདྲ་མཉམ་སྦེ་ཐོབ་པའི་བཟོ་ནི་གི་དམིགས་ཡུལ་གཉིས་ཨ་ནི་ཡོད་ཟེར་ཞུ་ནི་ལགས། དངུལ་ཀྲམ་ས་ཡ་500ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་སྔོ་ལྗང་རྣམ་ཤེས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ལས་འགུལ་འདི་གིས་ཕང་ཡུལ་རྒེད་འོག་དང་ཀ་བཞི་རྒེད་འོག་ནང་ཁྱིམ་གུང་པ་285ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཆུང་རིམ་གྱི་འགྲོ་རྩེད་འགྲན་བསྡུར་འདི་རྒྱལ་ས་ལུ་སྦེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་འགྲན་བསྡུར་འདི་ཡང་ཁ་ཙ་འཛམ་གླིང་འགྲོ་རྩེད་ཀྱི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས་ནུག། འབྲུག་འགྲོ་རྩེད་ཚོགས་པ་གིས་འགྲན་བསྡུར་འདི་ནང་ལས་རྩེད་འགྲན་པ་12གདམ་ཁ་རྐྱབ་ཞིནམ་ལས་ཤུལ་མའི་ཟླཝ་ནང་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡན་ལུང་ཕྱོགས་འགྲན་བསྡུར་གྱི་དོན་ལས་སྦྱང་བ་ཚུ་བྱིན་ནི་ཨིན་མས། ཏེ་སྐྱེས་ལོ་17མན་ཆད་དང་15མན་ཆད་ཟེར་དབྱེ་ཁག་གཉིས་སྦེ་འགོ་འདྲེན་འཐབ་མི་ཉིན་གྲངས་ལྔ་གི་འགྲན་བསྡུར་འདི་ནང་ལུ་རྩེད་འགྲན་པ་70ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་འགྲོ་རྩེད་ཚོགས་པ་གིས་འགྲན་བསྡུར་འདི་བེ་བི་ན་རྩེད་རིགས་ས་གོ་ནང་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ན་གཞོན་ཚུ་གིས་གནམ་བྱཱར་གྱི་ངལ་གསོ་འདི་དོན་དག་ཡོདཔ་སྦེ་ལག་ལེན་འཐབ་བཅུག་ནི་དང་དང་འདོད་ཅན་གྱི་རྩེད་འགྲན་པ་ཚུ་གིས་ཁོང་རའི་རིག་རྩལ་ཚུ་སྟོན་ནི་གི་གོ་སྐབས་བྱིན་ཐབས་ལུ་ཨིན་མས། ན་གཞོན་ཚུ་གིས་སིང་གལསི་དང་ཌབ་ལསི་དེ་ལས་མིགསི་ཌབ་ལསི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་ཏེ་ང་བཅས་ཨ་ལུ་ལེགས་ཤོམ་སྦེ་རྐྱབ་མི་ཚུ་ང་བཅས་གདམ་ཁ་རྐྱབ་ཞིནམ་ལས་སྦེ་ནངས་པ་གནངས་ཚེ་རྒྱལ་ཁབ་ཀྱི་ངོ་ཚབ་སྦེ་ཕར་ནེ་པཱལ་ལུ་ཏེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་གེམསི་ནང་ལུ་བཅའ་མར་གཏོགས་ནི་གི་ཏེ་དམིགས་ཡུལ་ཅིག་འདི་འདི་ཨིན་ཟེར་ཞུ་ནི་ལགས། འདི་དང་བཅས་སྦེ་ད་རུང་ང་བཅས་ཨ་ལུ་ཆུང་ཀུ་འདི་ཚུ་ལུ་ཏེ་གོ་སྐབས་ཅིག་བྱིན་ནི་གི་ཏེ་ས་གོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། འཛིན་སྐྱོང་པ་གིས་སླབ་མི་ནང་ན་གཞོན་ཚུ་གི་དོན་ལུ་ད་རེས་ཀྱི་འགྲན་བསྡུར་འདི་ཁོང་རའི་ལྕོགས་གྲུབ་ཚུ་སྟོན་ཏེ་རྒྱལ་ཡོངས་གདམ་ཁ་ཚོགས་ཆུང་གི་ཐོ་ནང་ཚུད་ནི་གི་གོ་སྐབས་ཅིག་ཡང་ཨིན་ཟེར་བཤད་ཅི། ཏེ་འགྲན་བསྡུར་འདི་ནང་ས་ཐག་རིང་ས་གི་སློབ་གྲྭ་ཚུ་ནང་ལས་ཡང་རྩེད་འགྲན་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན། ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་མའི་འགྲན་བསྡུར་ཚུ་གིས་མཉམ་རོགས་ཀྱི་འདུ་ཤེས་སྒྲིང་སྒྲིང་བཟོཝ་མ་ཚད་རྩེདམོ་གི་རིག་རྩལ་ཚུ་ཡར་དྲག་བཏང་སྟེ་ལྟ་རྒྱ་མཐོང་རྒྱ་ཡང་ལེགས་ཤོམ་ཐོབ་པས་ཟེར་བཤད་ཅི། དེ་བཟུམ་གྱི་རྩེད་རིགས་འདི་ཉིནམ་ཚུ་ནང་འགོ་དང་པ་ཨིན་ལགས། ཏེ་སྤྲོ་བ་ཡང་ཡོད་ལགས། ཨིན་རུང་འདི་ད་དེ་བཟུམ་སྦེ་ས་གོ་ནང་ལྷོད་འོང་ཟེར་འདི་མནོ་བསམ་མ་བཏང་ལགས། དེ་འབད་རུང་ར་དེ་བཟུམ་སྦེ་ས་གོ་ནང་ལྷོད་འདི་གིས་སེམས་དགའ་ཡི་ལགས། འགོ་དང་པ་ར། དེ་ལས་བྷུ་ཊཱན་ཕེ་ཌེ་རེ་ཤཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་བཀའ་དྲིན་ཆེ་ཞུ་ནི་ཨིན་ལགས། བེཌ་མིན་ཊོན་གྱིས་སྦེ་ད་ལྟོ་རྒྱལ་ཁ་ཐོབ་དོ་བཟུམ་འབད་བ་ཅིན་ལགས། རྒྱལ་ཁབ་ཀྱི་ངོ་རྟགས་བཟུམ་ཅིག་ལགས། ཡང་ཅིན་ངོ་ཚབ་བཟུམ་ཅིག་སྦེ་རྩེད་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ཨིན་ལགས། Badminton keeps us fit. འགྲོ་རྩེད་འདི་གིས་ང་བཅས་ཆ་ཁྱབ་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་པས། འགྲན་བསྡུར་འདི་ནང་ང་བཅས་ཀྱིས་འབྲུག་གི་ས་གནས་ཁག་ལས་ཆ་རོགས་གསརཔ་ཚུ་ཕྱད་ཚུགས་པས། དེ་གུ་ང་བཅས་རའི་རིག་རྩལ་ཡར་དྲག་བཏང་ནི་ལུ་ཡང་ཕན་ཐོགས་པས། Us to improve in our game. འགྲན་བསྡུར་འདི་ནང་དར་དཀར་ན་དང་ལྷུན་རྩེ་བསམ་རྩེ་དང་ཐིམ་ཕུག་ཧཱ་དང་སྤ་རོ་དབང་འདུས་ཕོ་བྲང་དང་པདྨ་དགའ་ཚལ་གྱི་སློབ་གྲྭ་ཁག་ཚུ་ནང་ལས་བུཚ་51དང་བུམོ་25གིས་གྲལ་ཁར་གཏོགས་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་སྤྱི་ཚོགས་ལྷན་བཞུགས་ནང་ལུ་མི་མང་གི་བུ་ལོན་མཐོ་སུ་ཡོད་མི་དང་གསར་སྒྲུབ་ཀྱི་ཆ་དངུལ་གཡོག་བཀོལ་མ་ཚང་མི་དེ་བཟུམ་སྦེ་དངུལ་རྩིས་ཁར་སྒྲིག་མ་ཚུགས་མི་དང་ཞི་གཡོགཔ་དགོངས་ཞུ་འབད་མི་གི་ཚད་གཞི་མཐོ་སུ་ཡོད་པའི་གི་སྐོར་ལས་ཚ་གྱང་ཡོད་པའི་ཞུ་བ་ཚུ་ཕུལ་ནུག། སྤ་རོ་སྤང་སྦིས་ས་ལུ་འཕྲལ་འཕྲལ་ར་ནོར་ཚུ་བྱང་དོ་ཡོད་མི་དང་བསྟུན་ཏེ་གཡུས་ཁའི་མི་ཚུ་གིས་ནོར་ཨརཝ་རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཕང་ཡུལ་རྒེད་འོག་ནང་ཞིང་ཆུའི་ལས་འགུལ་ཅིག་འགོ་འདྲེན་འཐབ་དོ་ཡོད་མི་དེ་གིས་སང་ཕོད་ལས་ས་གཞི་ཨེ་ཀར་1300ལྷགཔ་ཅིག་ལོག་ས་སྤྱོད་འབད་ཚུགས་པའི་རེ་བ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྒྱན་ཤོག་བཙོང་མི་མི་ངོམ་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཏང་གནང་ཟེར་ཨིན་མས། ཁ་ཚིག་གན་ཡིག་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5250091ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱན་ཤོག་ཚད་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་05250087དང་05250089ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱི་ཚབ་མ་སྦེ་དོག་སི་ཙ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཡི། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་དང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11,170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀིརིན་པྲོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འབྲེལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་ལེགས་སྦྱར་བ་འོགམ་དགུ་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1716038དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ང་བཅས་ནཱ་མར་ལུ་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ལོག་སྟེ་ར་འཕྲོ་མཐུད་དེ་སྦེ་ཏེ་ཞུ་ནི་འགོ་བཙུགསཔ་ཨིན། ལས་རིམ་གཟིགས་གནང་མི་དང་ཉན་གནང་མི་ཚུ་ལུ་དོན་ཚན་འདི་ལོག་སྟེ་ར་ཏེ་ཚར་གཅིག་དྲན་གསོ་སྦེ་ཞུ་དོ་ཞུ་བ་ཅིན་ང་བཅས་ལོ་ལྟར་རྩིས་ཞིབ་ཀྱི་སྙན་ཞུ་འདི་ད་རེས་སྤྱི་ཚོགས་ལྷན་ཞུགས་ཀྱི་སྐབས་ལུ་ཏེ་ཕུལ་ཏེ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་རྩིས་ཞིབ་ཀྱི་སྙན་ཞུ་འདི་གུ་གཞི་བཞག་ཞིནམ་ལས་ང་ར་གིས་ད་རེས་ནཱ་དམངས་རྩིས་ཚོགས་ཆུང་གི་ཏེ་ཁྲི་འཛིན་ཆེ་ཆུང་གི་འཐུས་མི་མགོན་པོ་ཚེ་རིང་དང་དམངས་རྩིས་ཚོགས་ཆུང་གི་ཁྲི་འཛིན་འོགམ་ཏེ་ཆེ་ཆུང་གི་འཐུས་མི་ཟླ་བ་གཉིས་དང་གཅིག་ཁར་ལུ་ཏེ་གྲོས་བསྡུར་འབད་དེ་སྦེ་ཏེ་ད་ཞུ་མི་འདི་ད་རུང་ནཱ་མར་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ་ཞུ་ནི་ལགས། ད་ད་ཅི་མཇུག་བསྡུཝ་ད་ལུ་ང་བཅས་ཀྱིས་ག་ཅི་གུ་ལས་མཇུག་བསྡུ་དགོ་ཞུ་དོ་ཞུ་བ་ཅིན་ང་བཅས་ར་ཏེ་ད་རྩིས་ཆད་ཀྱི་ནང་ལུ་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་རྩིས་འགྲིགཔ་དང་མ་འགྲིགཔ་གི་གནད་དོན་གུ་ལུ་མཇུག་བསྡུ་བའི་སྐབས་སུ་ལུ་གཅིག་འདི་ང་བཅས་ར་མ་དངུལ་ཐེར་འབུམ་ལྔ་དེ་ཅིག་གི་རྩིས་5་བི་ལི་ཡོན་དེ་ཅིག་ང་བཅས་ར་ཤོཊ་ཕོལ་ཟེར་ཆད་རྐྱེན་དང་དེ་ལས་དེ་བཟུམ་འབད་ཞིནམ་ལས་ལེབ་སེས་ཟེར་ནོར་འཁྲུལ་ལས་བརྟེན་ཏེ་སྦེ་བྱུང་སྟེ་ཡོད་པའི་གི་ཏེ་གནད་དོན་ཅིག་གུ་ལུ་ཏེ་ད་ཨ་ཙི་ཙི་གྲོས་བསྡུར་འབད་ཞིནམ་ལས་མཇུག་བསྡུ་ཡི། ཏེ་དེ་ཁ་གསལ་ཅིག་ཕུལ་མ་ཚུགས། ག་ཅི་སྨོ་ཟེར་བ་ཅིན་ཆད་རྐྱེན་དང་ནོར་འཁྲུལ་ལས་བརྟེན་ཏེ་གིས་སྦེ་མ་དངུལ་ཐེར་འབུམ་ལྔ་དེ་ཅིག་གི་ཆད་ལུས་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ང་བཅས་ར་རྒྱལ་ཁབ་ལུ་ཏེ་ད་བྱེམ་སྦོམ་ར་ཕོག་པའི་གི་གནད་དོན་བཟུམ་སྦེ་དེ་སྦེ་མཇལ་ནི་མས། ཏེ་ཆད་རྐྱེན་དང་ནོར་འཁྲུལ་འདི་ཏེ་ཚུལ་མིན་སྦེ་སྤྱོད་དཔ་འདྲཝ་ཅིག་འབད་བ་ཅིན་དེ་འབདཝ་ད་ལུ་གོ་དོ་བཟུམ་ཕར་གསུང་གྲོས་གནང་ཐངས་མཇལ་བཟུམ་འབད་བ་ཅིན་ཏེ་དེ་ཚུལ་མིན་སྤྱོད་པའི་གི་གནད་དོན་ལས་མེན་པར་ཞིནམ་ལས་གནད་དོན་གཞན་ལས་བརྟེན་ཏེ་སྦེ་བྱུང་བྱུང་མི་གི་ཏེ་ད་ཆད་ལུས་ཅིག་ཨིན་པའི་གི་ལོ་རྒྱུས་ཤིག་ཏེ་དེ་གསལ་གནང་འོང་མས་ལགས། ལགས། ད་མ་པ་སློབ་དཔོན་འཆི་མེད་ཁྱོད་ར་གིས་ཧིང་སངས་ས་སྦེ་ཞུ་གནང་སྟེ་འདི་ད་ཅོག་ར་འཐད་ཟེར་ཞུ་ནི་ལགས། ཏེ་ད་ཆད་རྐྱེན་དང་ནོར་འཁྲུལ་དེ་ལས་ལམ་ལུགས་དང་སྒྲིག་གཞི་ལུ་ཏེ་མ་གནས་པར་དེ་སྦེ་འགྱོ་མི་འདི་གཙོ་བོ་ར་མ་དངུལ་ངན་ལྷད་ཀྱི་དབང་དུ་ཐལ་ཏེ་གིས་སྦེ་སྤྱོད་སྤྱོདཔ་དང་ཏེ་ལྐོག་ཟ་འབད་དེ་གིས་སྦེ་སྤྱོད་དེ་ད་གཞུང་གི་རྩིས་ཁྲ་ནང་ཡོད་པའི་གི་མ་དངུལ་འདི་ཚུ་རང་གི་ཏེ་སྒེར་གྱི་རྩིས་ཁྲ་ནང་འཛུལ་ཏེ་གིས་སྦེ་ལོག་སྤྱོད་འབད་འབདཝ་གི་གནས་སྟངས་མེན་པས་ཟེར་ཞུ་ནི་ལགས། ཏེ་ཨ་ནི་འདི་མཁྱེན་དགོཔ་ཁག་ཆེ། ཏེ་ཅིག་ཟེར་ཏེ་ཆད་རྐྱེན་དང་ནོར་འཁྲུལ་དེ་ལས་འདི་བཟུམ་སྦེ་ལམ་ལུགས་དང་སྒྲིག་གཞི་ལུ་མ་གནས་པའི་གི་ཅིག་ཐུང་ཀུ་ཅིག་ཞུ་དོ་ཅིག་འབད་བ་ཅིན་དཔེར་ན་འབད་བ་ཅིན་ད་སྤྱི་འོག་ཅིག་ནང་ལས་ཕར་ད་གཞུང་གི་ལས་འགུལ་ཆུང་ཀུ་ཅིག་ད་མི་སེར་གྱི་དོན་ལུ་ཡང་ཆུ་ཕྱགས་རྐྱབ་ནི་འདྲཝ་ཡང་སློབ་གྲྭ་གི་ཉམས་བཅོས་ཀྱི་ལས་རིམ་ཆུང་ཀུ་ཅིག་དེམ་འབད་ནི་གི་འདྲཝ། ཏེ་དེ་ད་ཁོང་ར་རྒེད་འོག་གི་ཁ་ཐུག་ལས་མ་དངུལ་གནམ་མེད་ས་མེད་པ་ལས་བརྟེན་ཏེ་གིས་འགོ་འདྲེན་འཐབ་དགོ་པའི་གནས་སྟངས་རེ་ཐོན་དཔ་འདྲཝ་ཅིག་འབད་བ་ཅིན་ཡང་ཆུའི་དཀའ་ངལ་ལས་བརྟེན་ཏེ་གིས་སྦེ་ཆུའི་དཀའ་ངལ་ལས་སེལ་ནི་གི་དོན་ལུ་དེ་བཟུམ་འབད་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་འབད་བའི་གི་སྐབས་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ད་འདི་ཁོང་གིས་མི་སེར་ལགཔ་འཚོལ་ཏེ་གིས་སྦེ་བཀོད་དགོ་པས་ལགས། ལགཔ་འཚོལ་ཏེ་བཀོདཔ་ད་ལུ་ད་གཞུང་གི་ལམ་ལུགས་དང་འཁྲིལ་བ་ཅིན་རྒྱལ་ཡོངས་ད་ཉུང་མཐའ་གླ་ཆ་འདི་ཏེ་125ར་ཨིན་པས་ལགས་མ་དངུལ། ཏེ་འདི་སྤྲོད་དེ་གིས་སྦེ་ད་རེས་ནངས་པ་དུས་ཚོད་ད་རེས་བཟུམ་ཅིག་ཁར་ལུ་ལཱ་འབད་བར་ཤོག་ཟེར་བ་ཅིན་ག་གིས་ཡང་འོང་མི་བཏུབ་ལགས། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་གྲོང་གསེབ་ནང་ལས་ཕར་ཁྱིམ་ཅིག་རྐྱབ་སྟེ་གིས་སྦེ་ཞུ་རུང་ལཱ་ཅིག་གླ་བཏགས་དགོ་པ་ཅིན་ཏེ་ལྟོ་དུས་པ་གསུམ་བྱིན་ནི་གི་མ་དངུལ་ལུ་ཅིག་རྒྱབ་ཆ་གི་རྩིས་བྱིན་རུང་ཡང་མི་འགྱོ་བ་ཐོབ་ཚུགས་པས་ཚུགས་པ་ལཱ་ཁག་འདུག་ཟེར་ཏེ་མི་དེ་སྦེ་བྱེད་ཀྱི་ཤོང་མི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་ལམ་ལུགས་ནང་ལུ་ཨ་ནི་བཟུམ་མེད་པའི་སྒང་ལས་ཏེ་ཐབས་ར་མེད་པར་ཕར་གྱི་ལཱ་འདི་གྲུབ་འབྲས་སྟོན་དགོ་པས། ཏེ་དེ་ནང་ལུ་མི་ལཱ་འབད་མི་མེད་པའི་སྒང་ལས་ཏེ་རོགས་ས་གནས་གཞུང་གི་ཁ་ཐུག་ལས་ཏེ་འཕྲལ་འཕྲལ་སྐབས་ཅིག་ཁོང་ར་གིས་ཏེ་ད་དབང་ཚད་གུ་བཀལ་ཏེ་གིས་སྦེ་ཏེ་ད་ལཱ་འདི་སྒྲུབ་དགོ་པས་པའི་གི་གནས་སྟངས་ནང་ལུ་འགྱོ་བའི་སྒང་ལས་ཏེ་ད་འདི་རོགས་ས་གནས་གཞུང་གི་འགོ་དཔོན་འདི་ཚུ་གི་ཁ་ཐུག་ལས་ཁོང་ར་གིས་སྦེ་ཏེ་ད་ལོག་སྤྱོད་འབད་དེ་གིས་འབདཝ་རྩ་དང་སྤུ་ལས་ར་མེན་པས་ལགས། གཙོ་བོ་ར་ཕར་གྱི་ལཱ་འདི་གྲུབ་འབྲས་སྟོན་ནི་གི་དོན་ལུ་ཏེ་ལམ་ལུགས་ལས་ཨ་ཙི་ཅིག་བརྒལ་ཏེ་གིས་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འདི་གྲུབ་འབྲས་ཐོན་མ་ཚུགས་པ་ལས་བརྟེན་ཏེ་གིས་མཛད་པའི་གི་གནས་སྟངས་དེ་སྦེ་འདུག་ཟེར་ཞུ་ནི། ལགས། གཅིག་འདི་ད་ཅི་ཞུ་དོ་བཟུམ་སྦེ་ད་ཆད་སྐྱོན་དང་ནོར་འཁྲུལ་འདི་ཅིག་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཨིན་ཅི་མིན་ཅི་མ་དངུལ་ཨ་ནེམ་ཅིག་ལོག་སྤྱོད་འབད་དེ་གིས་སྦེ་གཞུང་ལུ་རྐུ་བཅོམ་ཡོད་ག་ཟེར་འདི་དེ་སྦེ་རྐུ་བཅོམ་ཡོདཔ་སྦེ་ཡང་ཆ་བཞག་མི་ཚུགས་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ད་ཆད་སྐྱོན་དང་ནོར་འཁྲུལ་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་དཔེར་ན་འབད་བ་ཅིན་ད་ཕར་གཞུང་གི་ལས་འགུལ་ཅིག་ཏེ་ད་འདི་འགོ་འདྲེན་འཐབ་པའི་གི་སྐབས་སུ་ལུ་འདི་ནང་ལུ་གསོ་རིག་འགོ་དཔོན་ལངམ་སྦེ་མེད། ལྟ་རྟོག་ལེགས་ཤོམ་སྦེ་འབད་མ་ཚུགས། དེ་ལས་གཞན་ཁྱད་རིག་མེད་པའི་གི་མི་ངོམ་འདི་ཚུ་གིས་ལྟ་རྟོག་དང་འདི་ཚུ་མཛད་པའི་སྐབས་ལུ་ཏེ་ཕར་སྤུས་ཚད་ཨ་ནེམ་ཅིག་བཟོ་དགོཔ་ཨིན། དེ་འབདཝ་ད་སྤུས་ཚད་ཐོན་མ་ཚུགས་པས། ད་ཨ་ནི་འབདཝ་ད་སྤུས་ཚད་མ་ཐོན་པ་ལས་བརྟེན་ཏེ་གིས་འདི་ནང་ལུ་ཏེ་ད་མ་དངུལ་གུ་རྩིས་ཕབ་སྟེ་འབད་བ་ཅིན་མ་དངུལ་ཨ་ནེམ་ཅིག་གི་སྤུས་ཚད་ཐོན་དགོཔ་ཨིན། དེ་འབདཝ་ད་མ་ཐོན་མས། ད་ཨ་ནི་འདི་རྩིས་བཏོན་པའི་སྒང་ལས་ཏེ་འདི་ཡང་ཏེ་རྩོད་རྙོག་གུ་སྦེ་དེ་སྦེ་འགྱོ་བའི་སྒང་ལས་ཏེ་འདི་མ་དངུལ་གུ་ཕབ་བཏང་པའི་སྒང་ལས་ཏེ་ཁྲལ་ཁྲལ་སྐབས་ཅིག་ད་ཁག་འབགཔ་ལུ་མ་དངུལ་ཐེབས་སྤྲོད་ད་ནུག་ལོ། ཏེ་མ་དངུལ་ཐེབས་སྤྲོད་མི་འདི་ལས་འགུལ་འདི་ད་ཨ་ནེམ་ཅིག་ར་ཨིན་མས། དེ་འབདཝ་ད་ཨ་ནི་དང་འཁྲིལ་ཏེ་མ་འགྱོ་ལོ་ཟེར་གཙོ་བོ་ཨ་ནི་ཚུ་གུ་ཨིན་མས་ཟེར་ཞུ་ནི་ལགས། ལགས། ཕྱི་ཚུལ་གྱི་མཐུན་པའི་མགོན་པོ་ཚེ་རིང་ལུ་ད་ཅི་མི་སྟོབས་དང་འབྲེལ་བའི་གི་དཀའ་ངལ་ཡོད་པའི་གི་ལོ་རྒྱུས་ཅིག་རྒྱལ་ཡོངས་སྤྱི་ཚོགས་ལྷན་བཞུགས་ནང་ལུ་ཏེ་ད་སྙན་ཞུ་ཕུལ་ས་དེ་སྦེ་མཇལ་ཡི། ད་མི་སྟོབས་དང་འབྲེལ་བའི་གི་དཀའ་ངལ་ཡོད་ཟེརཝ་ད་ལུ་ཏེ་ལོ་ཡར་བྱུང་ལས་འབད་བ་ཅིན་ང་བཅས་ར་གཡོག་འཚོལ་མི་གི་ཏེ་མི་འདི་ཚུ་ཏེ་ཕའིལ་ཟེར་ང་བཅས་ར་གི་ཡིག་སྣོད་འདི་ཚུ་ཨེ་ཙི་བོ་བཏབ་སྟེ་གི་སྦེ་ཏེ་སྐབས་ནི་མྱོང་བ་སྐྱེས་ཏེ་སྦེ་འགྱོ་ས་ལེ་ཤ་ར་མཇལཝ་མས། ལོ་ཡར་བྱུང་ལས་འབདཝ་འདྲཝ་ཅིག་མི་སྟོབས་དང་འབྲེལ་བའི་དཀའ་ངལ་འདུག་ཟེར་མི་འདི་ད་རེས་ནངས་པ་ཐོན་པའི་གི་ལོ་རྒྱུས་མེད་པ་ཞིནམ་ལས་ལོ་ལྟར་བཞིན་དུ་ད་ང་བཅས་ཀྱི་རྒེད་འོག་ནང་ཕར་བཤད་དེ་འབད་རུང་འདྲ་རྫོང་ཁག་ནང་ཕར་བཤད་དེ་འབད་རུང་འདྲ་ག་ཏེ་འབྲེལ་བ་ཡོད་པའི་གི་འགོ་དཔོན་དང་ཏེ་ཁོང་ར་འགོ་འཛིན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་གནད་དོན་འདི་ཐོན་ཐོན་ས་ར་སྡོད་པའི་གནད་དོན་སོང་བཟུམ་ཅིག་སྦེ་ལུས་ཏེ་ཡོདཔ་ལགས། ད་ལྟོ་བར་ན་ཡང་ད་རུང་ང་བཅས་ར་རྩིས་ཞིབ་ཀྱི་སྙན་ཞུ་ནང་དེ་སྦེ་ཚུད་སྦེ་འབདཝ་ད་ལུ་སེལ་མ་ཚུགས་པར་ལུས་སོང་བས་ན་མ་སེལ་བར་བཞག་ད་པས་ན་མནོ་བའི་དོགས་པ་ཡང་ཟ་དགོཔ་ཐོན་མི་འདི་སེལ་གནང་འོང་། ལགས་ལགས། ད་སྔོན་མ་མི་སྟོབས་དང་འབྲེལ་བའི་གི་དཀའ་ངལ་ཐོན་མི་འདི་འདི་དང་འདི་ད་རེས་ནངས་པ་འབད་བ་ཅིན་འདི་ཨ་ཙི་མི་འདྲ་བས་ཟེར་ཞུ་ནི་སྦེ་ཨིན་ལགས། དེ་ཡང་འདི་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ནཱ་ཚུ་གིས་ག་ར་ཏེ་བརྡ་བརྒྱུད་ལས་ཕར་ཏེ་ང་བཅས་གསར་ཤོག་ལས་ཕར་ཏེ་མཇལ་དོ་འོང་། ཏེ་ག་ར་གིས་མཁྱེན་གསལ་ཅིག་ཏེ་ཤེས་ཡོནམ་ཚུ་མང་ཤོས་ར་ཏེ་ལེ་ཤ་ཏེ་དགོངས་ཞུ་འབད་ལ་ལུ་འདི་རང་གི་ཏེ་གོ་སྐབས་རེ་ལེན་འབད་དེ་ཏེ་ཨ་ནེ་སྦེ་འབད་འབདཝ་ད་ཏེ་ཨ་ནི་ནང་ས་སྟོང་ཐོནམ་ཨིན་པས། ཏེ་ས་སྟོང་ཐོནམ་ད་ཏེ་ད་རེས་ནངས་པ་གི་ཏེ་ང་བཅས་རའི་དམངས་སྲིད་ཚོགས་ཆུང་གི་ཁ་ཐུག་ལས་གྲོས་བསྟུན་གྱི་ལས་རིམ་ཚུ་ནང་ཏེ་ཞལ་འཛོམས་རེ་ཚོགས་ཏེ་ཨ་ནེ་སྦེ་འབད་འབདཝ་ད་ཏེ་མི་ངོམ་གཅིག་གིས་ཏེ་འགན་ཁུར་འདི་ཏེ་མི་གཉིས་གཉིས་གསུམ་གསུམ་གྱི་འགན་ཁུར་འདི་ཏེ་ཨ་ནེ་སྦེ་འབག་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེ་སྦེ་འབག་འབདཝ་ད་ར་ཏེ་ལཱ་གི་འགན་ཁུར་མང་། དེ་ལས་ཏེ་དུས་ཚོད་འདི་སྒམ་མེད། དེ་ལས་ཏེ་སྟབས་བདེཝ་མ་བདེཝ་ཏེ་རྩོད་རྙོགས་སྟབས་བདེཝ་མ་བདེཝ་ཐོན་མི་ཡང་ཏེ་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེལ་དགོ་པ་ཅིན་ཏེ་ད་མ་པ་ལོགས་ཅིག་ཁ་ལས་བལྟ་བ་ཅིན་ཏེ་ན་གཞོན་ཚུ་ལཱ་གཡོག་མེད་པའི་གི་དཀའ་ངལ། ཏེ་ལོགས་ཅིག་ཁ་ལས་འབད་བ་ཅིན་ཏེ་མི་སྟོབས་མ་ལང་པའི་གི་དཀའ་ངལ། ཏེ་ཨ་ནེ་སྦེ་ཐོན་མི་འདི་ཏེ་ང་བཅས་ར་གི་ན་གཞོན་ཕྲང་ཕྲང་སྦེ་ཏེ་གཡོག་ནང་བཙུགས་ནི་གི་ཡང་ཏེ་ལཱ་འདུག། ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་བཟོ་རིག་འགོ་དཔོན་འདི་གཅིག་དགོ་པ་ཅིན་ཏེ་གཙོ་འཛིན་ཅིག་ཨིན་པས། པི་1 གི་སྒོ་ནས་ཨིན་པས། ཏེ་ཡང་གཙོ་འཛིན་འགོ་དཔོན་སྦེ་དགོ་ནི་ཨིན་པས། ཏེ་གཙོ་འཛིན་འགོ་དཔོན་གྱི་ས་སྟོང་ཐོནམ་ད་ཏེ་ན་གཞོན་ཕྲང་ཕྲང་ཡར་བཙུགས་ནི་གི་ནང་ཏེ་ང་བཅས་ར་གི་ཤེས་ཡོན་ལྷན་ཚོགས་ཀྱི་ཁྱད་ཚད་ཡང་འདུག། ཏེ་ཁྱད་ཚད་དང་གཅིག་ཁར་མ་འཁྲིལ་འབདཝ་ད་ཏེ་ཨ་ནི་ཏེ་ས་སྟོང་བཙུགས་མ་ཚུགས་པར་ཏེ་སྟབས་བདེཝ་མ་བདེཝ་ཨ་ནེ་སྦེ་ཐོན་འབདཝ་ད་ད་ལྟོ་ཡོད་མི་གི་ཏེ་ཤེས་ཡོན་ཏེ་ཕྱག་ཞུ་སྟེ་ཡོད་མི་ཚུ་ལུ་ཏེ་ལཱ་གི་ཏེ་ཨོ་བར་ལོཌ་འབད་སྦེ་ཏེ་གནམ་མེད་ས་མེད་ཏེ་ཁོང་ཚུ་ལུ་ཏེ་འགན་འཁྲི་སྦོམ་སྦེ་ར་ཕོག། ཏེ་སྟབས་བདེཝ་མ་བདེཝ་ཐོན་མི་འདི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན། ཆེ་བསྟོད་ཆོས་ཀྱི་འཐུས་མི་ཟླ་བ་ལུ་ད་རིས་ཨ་ནི་གི་གསུང་གྲོས་འདི་ཡར་ལུ་མཇལ་ས་གནང་ས་ང་ར་གིས་མཇལ་ཡི། ཨ་ནི་འབདཝ་ད་ལུ་ད་ང་བཅས་ར་གཞི་བསྒྱུར་གྱི་ལས་རིམ་འདི་ཏེ་ད་འགོ་འདྲེན་འཐབ་པའི་སྐབས་སུ་ལུ་ཧེ་མ་འབད་བ་ཅིན་ལས་བསྒྱུར་སྦེ་འགོ་བཙུགས་ཡི་སྨོ་ཤིག་ལགས། ལེགས་ཅིག་ལས་ཏེ་ད་མཚན་གནས་བསྒྱུར་བཅོས་འབད་དེ་སྦེ་གཞི་བསྒྱུར་གྱི་བསྐྱལ་ཡི་པ། ད་ཨ་ནི་བསྐྱལ་སྦེ་འབདཝ་ད་ལུ་འདི་ནང་ལུ་ང་བཅས་ཀྱི་ཕྱི་རིམ་གྱི་གནས་ཚུལ་གྱི་འགོ་དཔོན་ཚུ་གིས་ཞལ་ལས་ག་དེ་སྦེ་གསུངས་ཏེ་གསུངས་འགྱོ་བ་ཅིན་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྟ་བ་འདི་ར་ small and compact། གྱངས་ཁ་འདི་ཉུང་སུ་ཅིག། དེ་ལས་གྲུབ་འབྲས་འདི་གཙོ་བོར་བཏོན་པའི་གི་ཏེ་ད་ཞི་གཡོག་པའི་གྱངས་ཁ་ཅིག་ལུ་གཙོ་བོ་བཏོན་ཏེ་སྦེ་འབད་ནི་ཟེར་བའི་གི་གནད་དོན་གུ་ལུ་གཞི་བཞག་སྟེ་སྦེ་འབདཝ་ད་ད་རེས་གནད་དོན་ལུ་མཇལཝ་འདྲཝ་ཅིག་འབད་བ་ཅིན་ད་གྱངས་ཁ་ཉུང་སུ་ཅིག་གྲུབ་འབྲས་སྦོམ་སུ་ཅིག་སྦེ་ཐོན་དགོ་པའི་གནད་དོན་གུ་ཡར་སོང་པ། ཞི་གཡོག་མང་སུ་ཅིག་དགོངསམ་ཞུ་བའི་སྒང་ལས་ཏེ་ཞི་གཡོག་ལྷན་ཚོགས་ཀྱི་ཏེ་ད་སྲིད་བྱུས་དང་ལྟ་བ་འདི་དང་འཁྲིལ་ཏེ་སྦེ་ར་ཏེ་གྱངས་ཁ་ཉུང་སུ་ཅིག་ཡར་སོང་ནུག། ཏེ་ད་རེས་གྱངས་ཁ་མང་མི་སྐབས་སུ་ལུ་གྱངས་ཁ་ཉུང་མས་ཟེར་ཕབ་དགོ་པས་ཟེར། གྱངས་ཁ་ཉུང་མི་སྐབས་སུ་ལུ་ཏེ་ད་ཞི་གཡོག་མ་ལང་མི་ཁར་གདོང་ལེན་སྦོམ་སྦེ་ར་བྱུང་དོ་ཟེར་བའི་སྒང་ལས་ཏེ་ག་དེ་སྦེ་ན་ཏེ་སྲིད་བྱུས་བརྩམས་ཏེ་ཡོད་མི་འདི་དང་ད་རེས་ཏེ་རྟགས་མཐུན་ཏོག་ཏོ་སྦེ་འགྱོ་མི་གཉིས་ད་ལོ་རྒྱུས་སོ་སོ་སྦེ་གོ་བ་སོ་སོ་སྦེ་འགྱོ་དོ་བཟུམ་མའི་གི་ཚོར་སྣང་ཅིག་བྱུང་ཟེར་ཅིག་འདི་གསལ་གནང་དགོ་པས། ད་མ་པ་དེའི་ཐད་ཁར་ད་ལུ་རོགས་ཏེ་ད་གཞི་བསྒྱུར་གྱི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་དེ་སྦེ་མཛད་པའི་ནམ་དུས་ལུ་ཏེ་དེ་ནང་ལུ་ཞིབ་འཚོལ་འདི་ཚུ་ལེགས་ཤོམ་སྦེ་ར་མཛད། ཞིབ་རྟོག་འདི་ཚུ་ལེགས་ཤོམ་སྦེ་ར་གནང་། ཏེ་གྲོས་བསྟུན་འདི་ཚུ་ལེགས་ཤོམ་སྦེ་ར་མཛད་དེ་མཛད་མཛད་པའི་གི་ཕྱག་ལཱ་ཨིན་སྨོ། ད་ཨ་ནི་འབདཝ་ད་ང་བཅས་ཀྱིས་ད་མི་ཆུང་ཀུ་གིས་བློ་སྦོམ་སླབ་དོན་དག་མེད་ཟེར་མནོཝ་མས་ལགས། ཏེ་ཨིན་རུང་ཡང་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་མ་གཞི་གི་འདི་ཞི་གཡོག་ལྷན་ཚོགས་ཀྱི་དམིགས་གཏད་དང་ཏེ་འཆར་སྣང་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཧེ་མ་ལས་ར་ནཱ་སློབ་དཔོན་འཆི་མེད་ཁྱོད་ར་གིས་ཞུ་དོ་བཟུམ་སྦེ compact, small, compact and efficient ལྕོགས་གྲུབ་ཅན་དང་འཇོན་ཐང་ཅན་ཏེ་ཚད་གཞི་འབད་བ་ཅིན་ཉུང་སུ་ཅིག་གི་ཞི་གཡོགཔ་འདི་དགོཔ་སྦེ་དེ་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ད་ད་རེས་ཨ་ཙི་རེ་ཉུང་སུ་འགྱོ་མི་འདི་ཏེ་ང་བཅས་ར་གི་མཐོང་སྣང་ནང་འབདཝ་འདྲཝ་ཅིག་འབད་བ་ཅིན་ད་རེས་ཨ་ཙི་རེ་ཉུང་སུ་འགྱོ་མི་འདི་ཀམ་པེཀཊ་འདི་འགྱོ་དེས་པ་ལགས། དེ་འབདཝ་ད་སྤུས་ཚད་ཅན་སྦེ་འགྱོ་དོ་ག་འདི་ང་བཅས་ཞུ་མི་ཤེས་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དགོངས་ཞུ་མཛད་དེ་འགྱོ་མི་འདི་ཚུ་ཉམས་མྱོང་ཡོད་མི་ཏེ་ད་ཞི་གཡོག་ནང་ལུ་ཏེ་ལོ་ངོ་མང་རབས་ཅིག་ཕྱག་ཞུ་སྟེ་གི་སྦེ་ཏེ་ད་ཅིག་གིས་སླབ་པའི་ལོ་མས། ཏེ་ད་ལ་ལུ་གོ་བོང་ཀུ་རིག་ཤེས་མེད་རུང་ཉམས་མྱོང་ཡོད་ཟེར་ཏེ་སླབ་དོ་བཟུམ་སྦེ་ད་དེ་ནང་ལུ་ཉམས་མྱོང་ཚུད་ར་ཚུད་ཚར་ཏེ་གི་སྦེ་གནས་སྟངས་འདི་ཚུ་ལེགས་ཤོམ་སྦེ་མཁྱེན་མི་གི་མི་ངོམ་འདི་ཚུ་གིས་ཏེ་ད་དགོངས་ཞུ་མཛད་སྦེ་དགོངས་ཞུ་མཛད་དེ་གི་བྱོནམ་ད་ལུ་ཏེ་ད་ཀམ་པེཀཊ་འདི་འགྱོ་དོ། ཏེ་ཨི་ཕི་ཤེནཊ་དང་སྤུས་ཚད་ཅན་འདི་ག་དེ་སྦེ་འགྱོ་དོ་ག་འདི་ང་བཅས་ཞུ་ནི་མེད། ཏེ་དེ་འབྲུག་མི་ག་ར་གིས་མཁྱེན་ས་ཆེ། དེ་ནང་དེ་ཉིད་ལས་ཏེ་ད་ད་རེས་ཞི་གཡོག་ལྷན་ཚོགས་ཁ་ཐུག་ལས་ཕྱག་ལཱ་གནང་དང་གནང་བཞིན་པ་ར་འདུག། ཏེ་ད་ལྟོ་འགོ་བཙུགསཔ་ཅིག་ར་ཏེ་ད་བཏུབ་ཡར་ཨིན་མས་ལགས་མ་བཏུབ་མར་ཨིན་མས་ལགས་ཟེར་ཞུ་བ་ཡང་ཨ་ཙི་ཅིག་ཧ་སུ་ཅིག་བཏངམ་མས། ད་ཨ་ནི་འབདཝ་ད་ལུ་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་འབྱུང་མནོ་བའི་གི་རེ་བ་དང་སྨོན་ལམ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཨ་རྟག་ར། ལགས། ནཱ་ལུ་ར་ཞུ་ད་དགོ་ནི་མས། ད་ཨ་ནི་འབདཝ་ད་ལུ་ད་རེས་ཞི་གཡོགཔ་དགོངས་ཞུ་འབད་མི་འདི་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་ལེ་ཤ་ཐོན་ཞིནམ་ལས་ཁོང་གི་ལཱ་གི་བགོ་བཀྲམ་འདི་དགོངས་ཞུ་མ་འབད་མི་ཚུ་ལུ་བྱིན་ཕོགཔ་ལས་བརྟེན་ཏེ་སྦེ་ཁོང་གི་ལཱ་གི་འགན་ཁུར་འདི་ལྕི་སུ་ཅིག་ཡར་སོངམ་ལས་བརྟེན་ཏེ་གི་སྦེ་དགོངས་ཞུ་འབད་མི་འདི་ཐེངས་གཅིག་ར་དགོངས་ཞུ་འབད་བའི་གནད་དོན་འདི་དེ་ལས་བརྟེན་ཏེ་ཨིན་མི་གི་ཞིབ་རྟོག་ཅིག་བྱུང་སྟེ་ཡོད་པའི་གི་ལོ་རྒྱུས་འདི་ཚུ་ཡང་ང་བཅས་ཀྱིས་དེ་སྦེ་གསུང་གྲོས་གནང་ས་མཇལ། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ཡིག་ཚང་ནང་ལུ་ཏེ་ད་འགོ་དཔོན་མེད་པའི་གི་ལས་བྱེདཔ་མེད་པ་སྨོ་ཤིག་ལགས། ཏེ་འགོ་དཔོན་ཚུ་གིས་ལྟ་རྟོག་བལྟ་ཞིནམ་ལས་ཏེ་དེ་ཚུ་གི་གནས་སྟངས་དང་འཁྲིལ་ཏེ་གི་སྦེ་ཡ་ད་ཁོ་གི་འགན་ཁུར་འདི་ལྕི་སུ་ཅིག་འགྱོ་དེས། ཁོ་གི་འགན་ཁུར་འདི་ཧེ་མ་མི་གསུམ་གྱིས་འབག་མི་འདི་ད་རེས་མི་གཅིག་གིས་འབག་དགོཔ་ཐོན་དེས་ཟེར་བའི་གནས་སྟངས་འདི་མཁྱེན་དཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ཡིག་ཚང་ནང་འཁོད་ར་བཏོན་ཞིནམ་ལས་འབད་ཚུགས་པའི་གི་ཐབས་ལམ་དང་ཏེ་ད་གནས་སྐབས་ཅིག་སྒྲིག་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་ལོ་རྒྱུས་སོ་སོ་སྦེ་ཐོན་དགོ་པས་མི་ཐོན་མས། བྱིན་ཕོག་སྟེ་འབད་རུང་རྩ་འགྲིམ་སྟེ་སྦེ་རྟ་དང་འཁྲིལ་འཁྲིལ་བའི་གི་ཕྱག་འདི་བླུག་དཔ་འདྲཝ་ཅིག་འབད་བ་ཅིན་ཕྱག་དང་འཁྲིལ་འཁྲིལ་བའི་ཁུར་ཆ་ཅིག་འབག་སྟེ་སྦེ་སྡོད་ནི་གི་གོ་སྐབས་ཅིག་ཐོབ་པས། དེ་མ་གཟིགས་པར་ཡོད་པའི་གི་ཞིབ་རྟོག་བྱུང་སྟེ་ཡོད་པས་ན་ག་དེ་སྦེ། ལགས། ད་མ་པ་ངེ་གི་ནཱ་ཁྲི་འཛིན་གྱི་ཁོངས་ལས་ཏེ་ད་རྒྱབ་སྣོན་སྦེ་ཕྲ་ཞིང་ཕྲ་བ་སྦེ་ཞུ་ནི་ཡོདཔ་འོང་། ཏེ་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཞིབ་རྟོག་འདི་ང་བཅས་དམངས་རྩིས་ཚོགས་ཆུང་གི་ཁ་ཐུག་ལས་ཞིབ་རྟོག་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་རྫོང་ཁག་ཐེམ་ཐད་ཁར་ལས་ཕར་སོང་། ཏེ་ཡིག་ཚང་ཐེམ་ཐད་ཁར་ལས་ཕར་ལོ་རྒྱུས་རེ་སླབ་གྲོས་བསྟུན་རེ་འབད་བའི་སྐབས་སུ་ལུ་ཞིབ་རྟོག་ག་དེ་སྦེ་བྱུང་ཡི་ཟེར་བ་ཅིན་ས་གནས་ལ་ལུ་ཅིག་གི་ནང་ལུ་ཏེ་ད་མི་ངོམ་རེ་རེ་གིས་ཏེ་འགན་ཁུར་ཡོདཔ་ཅིག་གསུམ་གསུམ་བཞི་བཞི་དེ་རེ་བསྣམས་ཏེ་དཔེར་ན་འབད་བ་ཅིན་ཏེ་ད་དེ་སྒང་རྫོང་བདག་མེད་རྫོང་རབ་མེད་སྐྱིད་སྡུག་འགོ་དཔོན་མེད་པའི་གི་གནས་སྟངས་ནང་ལུ་ཏེ་ལ་ལུ་སྡེ་ཚན་འགོ་དཔོན་འདི་ཚུ་གིས་རྫོང་བདག་གི་ངོ་ཚབ་རྫོང་རབ་ཀྱི་ངོ་ཚབ་དེ་ལས་སྐྱིད་སྡུག་འགོ་དཔོན་གྱི་ངོ་ཚབ་སྦེ་ཏེ་འགན་ཁུར་དེ་ལས་ཁོང་ར་གི་འགན་ཁུར་ཅིག་སྦེ་འབདཝ་ད་ལུ་ཏེ་འགན་ཁུར་བཞི་བཞི་དེ་རེ་འབག་སྡོད་སྦེ་ཕྱག་ལཱ་གནང་བའི་གི་གནས་སྟངས་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་ནང་བཞུགསཔ་ད་ལུ་དེ་ལས་སྟབས་མ་བདེཝ་ཅིག་ག་ཅི་བྱུང་མས་ཟེར་བ་ཅིན་ཏེ་དེ་ཕྱག་ལཱ་གནང་བཞུགས་པའི་བར་ལུ་ཏེ་ཙམ་དོན་མཛད་ན་མས། ཕྱག་ལཱ་གནངམ་ད་ར་འཐུས་ཤོར་ཨ་ཙི་རེ་བྱུང་མས། ཕྱག་ལཱ་གནངམ་ད་ར་ཏེ་ཆད་རྐྱེན་དང་ནོར་འཁྲུལ་ཨ་ཙི་རེ་བྱུང་སྲིད་པས་པ་ལགས། ཏེ་ད་འཛོལ་བ་ར་མེདཔ་སྦེ་བཞུགས་དགོཔ་འདྲཝ་ཅིག་འབད་བ་ཅིན་ཕྱག་ལཱ་མ་པ་ར་མ་གནང་པ་ཅིན་འཛོལ་བ་མི་འོང་མས་པ་ལགས། ཏེ་ཕྱག་ལཱ་ཨ་ཙི་རེ་གནངམ་ད་ལུ་ཏེ་སྟབས་བདེཝ་མ་བདེཝ་ཟ་ལས་ཨ་ཙི་རེ་ཤོར་དོ་ཡོད་མས། དེ་ཤོར་བའི་སྒང་ལས་རོགས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྒྲིག་གཞི་དང་ལམ་ལུགས་ཅིག་ཧིང་སངས་ས་ཡར་བཟོ་སྟེ་གི་སྦེ་དེ་བཟོ་མི་ཡང་རང་སྦེ་ད་རང་གི་སྒྲིག་གཞི་དང་ལམ་ལུགས་དེ་རོགས་རྩིས་ཞིབ་འོང་མི་ག་ལས་ཁྱེད་ར་གིས་བཟོ་བཟོ་བའི་གི་སྒྲིག་གཞི་དང་ལམ་ལུགས་དང་འཁྲིལ་ནུག་ག་མ་འཁྲིལ་ག་དེ་ཞིབ་དཔྱད་རྐྱབ་ཅིག་འགྱོ་བའི་ག་ལས་དེ་ལས་ཨོ་ཌིཊ་མེ་མོ་དང་དེ་ཚུ་ཐོན་མི་ཡང་དེ་ལས་བརྟེན་ཏེ་ཨིན་མས། ཏེ་ད་ཅི་ཞུ་དོ་བཟུམ་སྦེ་རང་གིས་བཟོ་བཟོ་བའི་ཧིང་ནང་རང་ཚུད་དེ་ཚུད་མི་དེ་ཡང་ཏེ་ཧིང་གི་ནོར་དགོངས་པ་བཞེས་ཏེ་གི་མེན་པར་ཞིན་ན་དེ་ནང་ལུ་གནས་སྟངས་ཅིག་གིས་མ་འགྲིག་པ་དེ་སྦེ་བྱུང་མི་གི་སྲོལ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རེ་རེ་གཉིས་གཉིས་འདི་ཏེ་ད་འགན་ཁུར་ལས་འགན་ཁུར་ཐེབས་ཕོག་སྟེ་གི་སྦེ་དེ་སྦེ་ཏེ་ད་རྒྱབ་སྐྱབས་དགོ་པའི་གི་གནས་སྟངས་དང་དེ་ཚུ་ཐོན་མི་གི་ལོ་རྒྱུས་སྦེ་ཡང་དེ་སྦེ་འདུག་ཟེར་ཞུ་ནི་ལགས། དེ་རོགས་ནཱ་ཁྲི་འཛིན་ཁ་ཐུག་ལས་རྒྱབ་སྣོན་སྦེ་ཞུ་ནི་འོང་ལགས། ཨ་ནི་ད་རིགས་བསྒྲེས་ཏེ་སྦེ་རྒྱབ་སྣོན་སྦེ་ནཱ་གིས་གསུང་གནང་ཟེར་ཞུ་ནི་དང་འབྲེལ་ཏེ་སྦེ་དོ་རུང་ཁ་སྐོང་སྦེ་དེ་གུ་ལུ་ཞུ་དཔ་འདྲཝ་ཅིག་འབད་བ་ཅིན་ད་ད་ལྟོ་ནཱ་ཆེ་ཆུང་གི་འཐུས་མི་ཟླ་འོད་གསུངས་ཏེ་ཏེ་ཞིབ་འཇུག་གི་ལས་རིམ་དེ་ཚུ་འགོ་འདྲེན་འཐབ་སྟེ་སྦེ་མཛད་པའི་སྒང་ར་མས། གྲུབ་འབྲས་ལེགས་ཤོམ་སྦེ་ཐོན་དོ་འོང་། ད་གྲུབ་འབྲས་འདི་ཏེ་ནམ་ཐོན་ག་འདི་མ་པ་ལེགས་ཤོམ་སྦེ་ར་ཐོན་དོ་འོང་། ང་བཅས་རེ་བ་འདི་ད་ལྟོ་གི་གནས་སྟངས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་སྦེ་ཐོན་དོ་བ་སྨོ་ཤིག་ལགས། ད་ སྟབས་མ་བདེཝ་འདི་ད་ལྟོ་གནས་སྟངས་ནང་ཐོན་པའི་སྐབས་སུ་ལས་ར་ཏེ་ནཱ་དམངས་ཚོགས་ཆུང་གི་ཁ་ཐུག་ལས་ཏེ་དེ་གུ་ལུ་ཞིབ་རྟོག་ཅིག་བྱུང་ཞིནམ་ལས་གྲོས་འདེབས་ཕུལ་ཏེ་འབད་རུང་ལེགས་བཅོས་དང་བསྒྱུར་བཅོས་ཀྱི་དོན་ལུ་མ་ཕུལ་འགྱོ་བ་ཅིན་ཏེ་རམ་ར་རམ་མི་ག་ལས་ཏེ་ལོག་ཡར་བཞེས་མི་ག་ལས་ཏེ་ཟད་འགྲོ་སྦོམ་སྦེ་ར་བཏང་དགོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་འབད་བའི་ག་ལས་ར་ཏེ་ཕན་ཐོགས་པའི་གི་གྲོས་འདེབས་དང་ཏེ་དེ་ཚུ་ཕུལ་དགོཔ་ཁག་ཆེ། དེ་ཚུ་ག་དེ་སྦེ་ཐུགས་བཞེད་གནང་སྟེ་སྦེ་གྲོས་འདེབས་ག་དེ་སྦེ་ཡོད་གོ་ལགས། ལགས་སོ་ལགས། ད་ལྟོ་ཏེ་ད་ཆེ་མཐོ་ཅན་གྱི་འཐུས་མི་ཟླ་བ་གིས་ཞུ་དོ་བཟུམ་ཅིག་ར་ཨིན་པས། ཏེ་ནཱ་ཏེ་ང་བཅས་ར་མི་སྟོབས་འདི་ཏེ་གོངམ་ཞུ་འགྱོ་སྟེ་འདི་ནང་ཏེ་ལམ་མ་ལམ་གྱི་གནས་སྟངས་འདི་ཏེ་རང་སྨན་ཁང་ནང་འབད་དེ་ར་འབད་རུང་འདྲ། ཏེ་ཤེས་རིག་ནང་འབད་རུང་འབད་དེ་ར་འབད་རུང་འདྲ། ཏེ་ལས་སྡེ་གཞན་དང་གཞན་ལུ་འབད་རུང་འདི་ནང་ཏེ་མ་ལམ་པའི་གནས་ཚུལ་འདི་ཏེ་ཐོན་ཏེ་ར་འདུག་ཟེར་ཞུ་ནི་སྦེ་ལགས། དེ་འབདཝ་ལས་ཏེ་སྤུས་ཚད་ཅན་གྱི་ཞབས་ཏོག་ཕུལ་དགོ་པ་ཅིན་ཏེ་ཤེས་ཡོན་འདི་ལྕོགས་གྲུབ་ཅན་ཏེ་འཇོན་ཐང་ཅན་ཏེ་ཨ་ནི་བཟུམ་ཅིག་དགོཔ་ཨིན་པས། མ་ལ་ལམ་སྦེ་དགོཔ་ཨིན་པས། དེ་འབད་ནི་འདི་ཏེ་གོང་ཞུ་གི་ཏེ་བྱེམ་ཚུ་ཡང་ཏེ་མར་ཕབ་རྐྱབ་ནི་གི་དོན་ལས་ཏེ་འཛིན་སྐྱོང་འབདཝ་ད་ཡང་ཏེ་གཞུང་དང་འཛིན་སྐྱོང་གི་ལམ་ལུགས་ཚུ་ཡང་ཏེ་ལེགས་ཤོམ་སྦེ་ལེགས་བཅོས་འབད་འབད་དེ་ཏེ་འགྱུར་བ་ཏེ་ཤེས་འགྱུར་འབད་དེ་ར་འབད་རུང་འདྲ། ཏེ་ད་ལྟོ་འབད་འབདཝ་ད་ཏེ་སྟབས་བདེཝ་མ་བདེཝ་ཨ་ཙི་ཐོན་འོང་། ཐོན་ཏེ་ར་འབད་རུང་ཏེ་འདི་ནང་ཏེ་བ་ཧིང་མ་ཤོར་བར་འབད་དེ་ཏེ་ང་བཅས་ར་རྒྱལ་ཁབ་དང་ཏེ་དཔལ་འབྱོར་གྱི་དོན་ལས་ཏེ་མི་སེར་གྱི་དོན་ལས་འདི་གི་ནང་དོན་ནི་ལས་ཏེ་ང་བཅས་ར་གི་ན་གཞོན་གྱི་མ་འོངས་པའི་གི་ན་གཞོན་གྱི་དོན་ལས་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཨིན་པས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་ག་ར་གཅིག་མཐུན་གྱི་ཐོག་ལས་འབད་དེ་ཏེ་ཨ་ནི་ཤེས་འགྱུར་ལུ་ཡང་ཏེ་རྒྱབ་སྐྱོར་འབད་འབད་དེ་ཏེ་འགོ་བཙུགས་ཞིནམ་ལས་ཏེ་མཇུག་མ་བསྡུ་ཚུན་ཚོད་ར་ཏེ་ང་བཅས་རྒྱབ་སྐྱོར་འབད་དགོཔ་འབད་འབད་དེ་ང་བཅས་ཀྱིས་གྲོས་འདེབས་འདི་ཡང་ཏེ་ག་དེ་སྦེ་ཕུལ་ཟེར་ཏེ་གཞུང་དང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འབད་འབད་དེ་དེ་གི་གནས་སྟངས་ཚུ་གཟིགས་ཞིནམ་ལས་དེ་ལས་ནོར་བཅོས་ཚུ་འབད་མི་ཡོད་མི་ཚུ་ཡང་ཏེ་བསྐྱར་ཞིབ་འབད་ཞིནམ་ལས་ཏེ་མཛད་དགོཔ་འབད་འབད་དེ་ཀོ་རེག་ཊིབ་མེ་ཞར་དང་ཨ་ནི་ཚུ་ཡང་ཏེ་འབད་དགོཔ་འབད་འབད་དེ་ཏེ་གྲོས་འདེབས་ཨ་ནེ་སྦེ་ཕུལ་ཏེ་ཡོད་ཟེར་ཞུ་ནི་སྦེ། ལགས། ཅིག་ཨ་ནི་གུ་ར་ཞུ་དོ་ག་དེ་མས། ད་རེས་གནད་དོན་ཁག་ཆེ་ཏོག་ཏོ་ཅིག་ཨ་ནི་སྦེ་ར་ཅིག་ཤེས་ཡོན་མ་ལང་མི་དཀའ་ངལ་ལས་བརྟེན་ཏེ་སྦེ་གསར་སྒྲུབ་ཀྱི་མ་དངུལ་འདི་ཚུ་ཡང་ཏེ་ཧ་ལུས་ཏེ་ཡོད་པའི་ལོ་རྒྱུས། དེ་ལས་དེ་བཟུམ་འབད་ཞིནམ་ལས་མ་དངུལ་ལ་ལུ་ཅིག་སྤྱོད་མ་ཚར་བར་སྦེ་ལོག་སྟེ་སྦེ་ཏེ་ཕུལ་བའི་གི་གནད་དོན་འདི་ཐོན་མི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ལ་ལུ་ཅིག་ནང་ཕར་ལུ་མ་དངུལ་མ་ལངམ་ལས་བརྟེན་ཏེ་སྦེ་ལཱ་འབད་མ་ཚུགས་ཟེར། ལ་ལུ་ཅིག་ནང་ཕར་ལུ་མ་དངུལ་སྤྱོད་མ་ཚུགས་ཏེ་སྦེ་ལོག་འགྱོ་དེས་ཟེར་བའི་གི་ལོ་རྒྱུས། ཧ་ལུས་ཏེ་སྦེ་འདུག་ཟེར་བའི་གི་གནད་དོན་ཐོན་སྦེ་འབདཝ་ད་ལུ་སྲིད་བྱུས་ལམ་ལུགས་ཅོག་ར་འཐད་དེ་འབད་རུང་ལཱ་འབད་ཐངས་མ་འདྲཝ་བཟུམ་གྲུབ་འབྲས་སྟོན་ཐངས་མ་འདྲཝ་བཟུམ་དེ་ལུ་ཉེས་ཆད་དང་ཉེས་ཁྲིམས་མ་འདྲཝ་བཀལ་ནི་ཡོདཔ་བཟུམ་གྱི་ཚོར་སྣང་བྱུང་ཟེར་ཨིན་མས། ནཱ་གིས་ར་གསུང་གནང་ལགས། ལགས། ད་མ་པ་རྩིས་ལོ་2021དང་22ནང་འབད་བ་ཅིན་ཏེ་འཆར་དངུལ་ཏེ་བགོ་བཀྲམ་འབད་ས་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་འཆར་དངུལ་ཏེ་གནང་བ་སྤྲོད་མི་གི་ནང་ལས་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་11དེམ་ཅིག་ཏེ་སྤྱོད་མ་ཚུགས་པར་ཨ་ནེ་སྦེ་ལུས་ཏེ་འདུག་ཟེར་ཞུ་ནི་སྦེ་ལགས། དེ་ལས་གསར་སྒྲུབ་ཀྱི་ཏེ་འཆར་དངུལ་ལས་འབད་བ་ཅིན་ཏེ་ཀེ་པི་ཊལ་བ་ཇེཊ་ལས་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་ཏེ་19དེམ་ཅིག་སྤྱོད་མ་ཚུགས་པར་ཏེ་ཨ་ནེ་སྦེ་ལུསཔ་ཨིན་པས་ཟེར་ཞུ་ནི་སྦེ་ལགས། གཅིག་འདི་ཏེ་མི་རློབས་མ་ལང་པའི་གི་གནད་དོན་ལས་བརྟེན་ཏེ་ཡང་ཏེ་འདི་འབྱུང་སྲིད་ཟེར་ཞུ་ནི་སྦེ་ལགས། ཏེ་གཅིག་འདི་ཏེ་ལཱ་འབདཝ་ད་ཏེ་ཕར་སའི་གནས་སྟངས་དང་འཁྲིལ་འབདཝ་ད་ཏེ་ང་བཅས་ར་ཕྱག་ལཱ་གནངམ་ད་ཏེ་ཨ་ནི་ཏེ་སྤྱོད་མ་ཚུགས་པར་ལུས་མི་གི་འཆར་དངུལ་ཏེ་དུས་ཅི་ཙམ་ཅིག་ཐོན་པས་ན་ཟེར་བ་ཅིན་ཏེ་འདི་ཡང་མེན་པས། ཏེ་ལོ་གྲངས་ཤིན་ཏུ་ཏེ་ཕྱག་ལཱ་མང་སྟེ་ལེ་ཤ་འབད་འབདཝ་ད་ཏེ་རིམ་གཉིས་ཀྱི་ཏེ་ཚུགས་ཏེ་རིམ་གཉིས་ཀྱི་ཏེ་སྟབས་བདེཝ་མ་བདེཝ་ཐོན་ཞིནམ་ལས་དེ་ལས་ཏེ་སྤྱོད་མ་ཚུགས་པར་ཨ་ནེ་སྦེ་ལུས་ནི་ཡང་འདུག། ཏེ་གཅིག་འདི་ཏེ་ཕར་ཕྱག་ལཱ་གནངམ་ད་ཏེ་གཞུང་གཡོགཔ་གིས་ཤེས་གཡོགཔ་གིས་གནང་ནི་མེན་པས་ཟེར་ཞུ་ནི་སྦེ་ལགས། དེ་ཡང་ཏེ་ཁག་འབག་ལུ་སྤྲོད་དགོ་པས། སྒེར་སྡེ་ལུ་སྤྲོད་དགོ་པས། ཏེ་ཨ་ནེ་སྦེ་སྤྲོད་འབདཝ་ད་ཏེ་རེ་ཅིག་སྐབས་ཏེ་ཁག་འབག་དང་གཅིག་ཁར་ཏེ་ལས་འགུལ་ཏེ་མཇུག་བསྡུ་མ་ཚུགས། སྟབས་བདེཝ་མ་བདེཝ་ཐོན། དེ་ནང་ཏེ་ཉོག་བཤད་རེ་ཐོན་འབདཝ་ད་ཏེ་མ་དངུལ་འདི་སྤྱོད་མ་ཚུགས་པར་ཏེ་ཨ་ནེ་སྦེ་ལུས་ཏེ་ཨིན་མས་པ་ལགས། ཏེ་ད་ལྟོ་གསརཔ་འདི་ཐོནམ་མེན་པས། ཏེ་རང་བཞིན་གྱིས་ར་ཐོནམ་ཨིན་པས། ཏེ་ཕྱག་ལཱ་གནངམ་ད་ཏེ་འདི་ཐོན་ཏེ་ར་ཏེ་སྔོན་མ་ལས་ཨ་ནེ་སྦེ་འདུག་ཟེར་ཞུ་ནི་སྦེ། ཆེ་ཆུང་གི་འཐུས་མི་ཟླ་བ་ལུ་ཅིག་ཨ་ནི་ཞུ་དགོ་ནི་མས། ད་ཅི་ཨ་ནི་གི་ཡིག་ཚང་ནང་ལས་ཕར་གྱི་རྩིས་ཆད་འདི་ཚུ་མར་ཕབ་འབད་ནི་དང་དེ་ལས་དེ་བཟུམ་འབད་ཞིནམ་ལས་རྩིས་འགྲིག་མ་འགྲིག་ཆད་ལུས་དང་དེ་ལས་ནོར་འཁྲུལ་བྱུང་མི་འདི་ཚུ་སེལ་ཐབས་ཀྱི་དོན་ལུ་ཅིག་འདི་ང་བཅས་ར་ཨིན་ཊར་ནལ་ཨོ་ཌི་ཊར་ཟེར་ནང་འཁོད་ཀྱི་རྩིས་ཞིབ་ཀྱི་རིམ་ལུགས་འདི་ཚུ་ཧེ་མ་ཚར་གཅིག་གཞི་བཙུགས་འབད་དེ་ཡོད་མི་འདི་སྒྲིང་སྒྲི་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་སྦེ་དེ་བཟུམ་གྱི་རྩིས་ཆད་དང་སྟབས་མ་བདེཝ་བྱུང་མི་འདི་ཚུ་མར་ཕབ་འབད་ཚུགས་པའི་གི་གསུང་གྲོས་གནང་ས་ཅིག་དེ་ཅིག་གསུང་གནང་ཤིག། ལགས། ད་མ་པ་དེ་རུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་དེ་གྲོས་འདེབས་ཁག་དྲུག་ཕུལ་མི་གི་གྲས་ལས་གཅིག་འདི་ཨིན་ཟེར་ཞུ་ནི་ལགས། ཏེ་གཙོ་བོ་ར་ད་ཆུ་མ་འོངམ་ལས་གཡུར་བ་གི་གནས་སྟངས་ཅིག་ཨིན་མས་ལགས། ད་ནང་འཁོད་ཀྱི་རྩིས་ཞིབ་ཀྱི་ལས་རིམ་ནང་འཁོད་ཀྱི་ད་སྒྲིག་གཞི་དང་འདི་ཚུ་དམ་དམ་སྦེ་ཡོད། ཏེ་དེ་བསྟར་སྤྱོད་ལེགས་ཤོམ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ ཏེ་རྩིས་ཉོག་འདི་ཚུ་མ་པ་ལས་ར་མི་ཐོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་གནམ་མེད་ས་མེད་དགོས་མཁོ་ཅན་གྱི་ས་ཁོངས་ད་མ་དངུལ་གནམ་མེད་ས་མེད་ལག་ལེན་འཐབ་དགོ་པའི་གི་གནས་སྟངས་དང་འདི་ཚུ་ཡོད་པའི་གི་ས་ཁོངས་ནང་ལས་ཕར་ཏེ་ད་ནང་འཁོད་ཀྱི་རྩིས་ཞིབ་པ་འདི་ཚུ་ཡང་སྒྲིང་སྒྲིང་སྦེ་ར་བཙུགས། ཏེ་འདི་བཙུགས་པ་གིས་ལྷག་ཚད་ཆོག་མེད། ཏེ་ད་ཕྱག་ལཱ་འདི་ཡང་གནང་དགོ་པས། ཏེ་ད་བསྟུན་ཏེ་ཕྱག་ལཱ་གནངམ་ད་ལུ་ཡང་ཏེ་དྭངས་གསལ་ཆེ་ཏོག་ཏོ་ཅིག་སྦེ་གནང་ནི་གི་ཅིག་དང་ཏེ་ལྟག་ལས་ཞུ་མི་འགོ་དཔོན་འདི་ཚུ་གིས་འབད་དེ་འབད་ཞུ་རུང་ཏེ་གུ་རུ་ནང་གི་ཚའོ་ཅིག་སྦེ་ཏེ་ད་དེ་དང་གཅིག་ཁར་ཏེ་དེ་ནང་ལུ་ད་ཕྱག་ལཱ་གནང་མི་རྩིས་འཛིན་པ་ཨིན་མས། དེ་ལས་རྩིས་ཞིབ་པ་ཨིན་མས། དེ་ཚུ་ཁ་ཐུག་ལས་ལེགས་ཤོམ་སྦེ་དྭངས་གསལ་དང་འགན་འཁྲི་ཅན་སྦེ་ཕྱག་ལཱ་གནང་གནངམ་འདྲཝ་ཅིག་འབད་བ་ཅིན་ཏེ་རྩིས་ཉོག་དེ་ཚུ་རང་བཞིན་གྱིས་ར་མར་འབབ་འགྱོ་ནི་མས་པ་ལགས། ད་དཔེར་ན་ང་བཅས་ནང་ལུ་ཏེ་ད་རེས་ནཱ་གཞི་བསྒྱུར་གྱི་ལས་རིམ་ནང་གཙོ་བོ་ར་ཁག་ཆེ་བོ་འདི་འགན་འཁྲི་གི་གནས་སྟངས་ནང་ལུ་གཙོ་བོ་བསྟན་དེས་པ་ལགས། ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་རྒྱལ་ཁབ་གཞན་ཁ་ལས་ཕར་ག་ཏེ་ར་འབད་དེ་འབད་ཞུ་རུང་ཡིག་ཚང་ཅིག་ནང་ལུ་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་འོག་ལས་ཀྱི་འདི་གིས་སྟབས་མ་བདེཝ་ཐོནམ་ད་ར་དང་པ་འགན་འཁྲི་འདི་ར་ཡར་ལྟག་ལས་ཞུ་མི་འགོ་དཔོན་འདི་ལུ་འགན་འཁྲི་བཀལ་བས་ལགས། ཏེ་ང་བཅས་ནང་ལུ་འདི་སྲོལ་གནམ་མེད་ས་མེད་མིན་ནུག་པ་ལགས། ཏེ་དེ་གཙོ་བོ་ར་ལྟག་ལས་ཀྱི་འདི་དངུལ་ཕོགས་ཡང་ཐེབས་ཕུལ། སྣུམ་འཁོར་འདི་ཚུ་ཕུལ། དོན་ཡོདཔ་དང་བཅས་པའི་ག་ར་མ་བཏུབ་སྦེ་ཕུལ་ཞིནམ་ལས་འོག་ལས་ཀྱི་འདི་ཚུ་ག་ཅི་འབདཝ་ཨིན་ན་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ལྟག་ལས་ཞུ་ག་ཅི་འབད་ནི་འདི་ལགས། ཏེ་ཨ་ནི་བཟུམ་གྱི་འགན་འཁྲི་གི་གནས་སྟངས་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་དེ་བཟུམ་བྱུངམ་མས་མནོ་རུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ཧིང་སངས་ས་སྦེ་ལེགས་ཤོམ་སྦེ་དེ་སྦེ་བཙུགས་མི་འདི་རོགས་ནང་འཁོད་ཀྱི་རྩིས་ཞིབ་ཀྱི་ལས་རིམ་འདི་ཚུ་ཧིང་སངས་ས་དེ་སྦེ་ཏེ་ད་དྭངས་གསལ་ཅན་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་རྩིས་ཉོག་འདི་རང་བཞིན་གྱིས་ར་མར་འབབ་འགྱོ་ནི་མས་ཟེར་རོགས་གྲོས་འདེབས་ཁག་ཆེ་ཏོག་ཏོ་ཅིག་རོགས་རྩིས་ཞིབ་དབང་འཛིན་ཁ་ལས་ཕུལ་འོང་ཟེར་ཞུ་ནི་ལགས། ལགས། ད་ཅི་ད་ཅི་ལས་ར་ཞུ་ནི་སྦེ་སྡོད་མི་ཅིག་ང་བཅས་ར་ད་ཚོགས་ཁང་ནང་ལུ་ལ་ལུ་ཅིག་རུང་འཐུས་མི་ལ་ལུ་ཅིག་གིས་སྦང་ས་མེད་པའི་གི་ཏེ་ད་ཞུ་བ་དེ་སྦེ་ཕུལ་ས་ཅིག་ཨ་ནི་ཚུ་ནང་ལས་འབདཝ་ད་ལུ་ཅིག་ང་བཅས་ར་ད་དངུལ་འབྲེལ་གྱི་གཙུག་སྡེ་ལེ་ཤ་ཅིག་ར་འགོ་བཙུགས་སྦེ་འབདཝ་ད་ལུ་འབྲུག་རྒྱལ་ཁབ་ཀྱི་མི་རློབས་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་དངུལ་འབྲེལ་གྱི་གཙུག་སྡེ་འདི་ཚུ་མཐོ་སུ་ཅིག་སྦེ་ར་བེངཀ་སྨོ་ཤིག་ལགས། ད་དངུལ་ཁང་འདི་ཚུ་གི་གྱངས་ཁ་འདི་མཐོ་སུ་ཅིག་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་རྩིས་ཆད་ཐོན་མི་དངུལ་ལོག་བཏང་མ་ཚུགས་མི་NPL ཟེར་མི་དེ་ལས་དེ་བཟུམ་གྱི་གནད་དོན་འདི་དེ་ལས་བརྟེན་ཏེ་སྦེ་ཐོནམ་མས་ཟེར། ཏེ་གཞུང་ག་ར་བྱོན་ཏེ་འབད་རུང་རང་རང་སོ་སོ་གི་ལྟ་བ་དང་རང་རང་སོ་སོ་གི་ད་ཁེ་དབང་དང་འཁྲིལ་ཏེ་གིས་སྦེ་དངུལ་ཁང་འདི་ཚུ་ཏེ་ད་གཞི་བཙུགས་འབད་ར་ད་མ་དངུལ་འདི་ཚུ་ཏེ་ནཱ་ཕར་ལུ་ཤར་ཤར་ད་སྐྱིན་འགྲུལ་བྱིན་ར་ད་ལོག་ཚུར་འོང་ནི་གི་ཏེ་ད་ས་སྟོང་འདི་ཉུང་སུ་ཉུང་སུ་སྦེ་འབད་བའི་སྒང་ལས་བུ་ལོན་འདི་མཐོ་སུ་མཐོ་སུ་ཅིག་རྩིས་ཆད་མང་སུ་མང་སུ་ཐོན་མི་གནད་དོན་དེ་ལས་བརྟེན་ཏེ་སྦེ་བྱུངམ་མས་ཟེར་བའི་སྙན་ཞུ་ཅིག་གསུང་གྲོས་དེ་སྦེ་མཇལ་ས་ང་རའི་ཧ་གོ་དོ་བཟུམ་སྦེ་བཞག་ནི་ཅིག་ནཱ་སྤྱི་ཚོགས་ཀྱི་འཐུས་མི་མགོན་པོ་ཚེ་རིང་སྦེ་བཞག་ལགས། ལགས་ལགས། ཏེ་ད་ལྟོ་ཕྱི་མི་ཁྱེད་ར་གིས་ཏེ་ནཱ་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་ནི་སྦེ་ལགས། ཏེ་རྒྱལ་ཡོངས་ཏེ་ནང་བཟོ་དང་བཟོ་གྲྭ་ཆུང་བ་གི་ཏེ་གོང་འཕེལ་གྱི་དངུལ་ཁང་ཟེར་འདི་ཨིན་པས། National CSI Development Bank Limited ཨིན་པས་ཟེར་ཞུ་ནི་སྦེ་ལགས། འདི་ཡང་ཏེ་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ར་ཏེ་གྲོས་འདེབས་ནང་ར་ཚུད་ནུག་ཟེར་ཞུ་ནི་སྦེ་ལགས། འདི་ཡང་ཏེ་ད་ལྟོ་CSI བེངཀ་འདི་ཏེ་སྔོན་མ་འབད་བ་ཅིན་ཏེ་གཞུང་གཉིས་པ་གི་སྐབས་ལུ་ཏེ་BOIC ཟེར་དེ་ལས་REDCL ཟེར་ཏེ་ཨ་ནི་བཟུམ་ཅིག་ཐོན། BOIC ཡང་ཏེ་ཁྲིམས་མཐུན་སྦེ་མེན་པས་ཟེར་ཏེ་འབད་ཞིནམ་ལས་REDCL ནང་བསྒྱུར་བཅོས་འབད། ཏེ་ད་རེས་གཞུང་གསུམ་པ་གི་སྐབས་ལུ་འབད་བ་ཅིན་ཏེ་CSI Development Bank ཟེར་ཏེ་ཨ་ནི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་བ་གི་ཏེ་གོང་འཕེལ་གྱི་དངུལ་ཁང་ཟེར་ཏེ་ཨ་ནི་སྦེ་གཞི་བཙུགས་འབད་འབདཝ་ད་འདི་གིས་ཏེ་ལྗོངས་རྒྱུ་ཕོགས་དེ་ལས་ཏེ་ཕར་སྐྱིན་འགྲུལ་འདི་བཏང་དགོ་ས་འདི་བཏང་མ་ཚུགས། ཏེ་འདི་ཨ་ནི་བཟུམ་ཅིག་འབད་འབདཝ་ད་ཏེ་ད་ལྟོ་ཏེ་ལག་ལེན་མེད་པའི་གི་སྐྱིན་འགྲུལ་non performing loan ཚུ་ཡང་ཏེ་ཡར་སེང་འགྱོ་འབད་འབདཝ་ཏེ་ཨ་ནི་སྦེ་འབད་འབདཝ་ད་དེ་ལས་ཨ་ནི་འདི་ཏེ་གཞུང་གི་ཁ་ཐུག་ལས་ཏེ་བསྐྱར་ཞིབ་འབད་དེ་འབད་དགོཔ་འབད་འབདཝ་ཏེ་ཏེ་གྲོས་འདེབས་ཨ་ནི་སྦེ་ཚུད་མི་འདི་འདི་ཨིན་པས་ཟེར་ཞུ་ནི་སྦེ་ལགས། ད་ངོ་མ་འདི་ར་ཏེ་ང་བཅས་མི་སེར་ལུ་ཏེ་ཕན་ཐོགས་ཅན་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་འབྲུག་གོང་འཕེལ་དངུལ་ཁང་ཟེར་འདི་ཏེ་Bhutan Development Bank ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་ཨ་ནི་འདི་ཏེ་ང་བཅས་རྒེད་འོག་205ལུ་ཏེ་ག་ཏེ་ཡང་ཏེ་ཁྱབ་ས་ཡོད། འདི་ནང་ཏེ་ང་བཅས་མི་སེར་ལུ་ཏེ་སྐྱིན་འགྲུལ་འདི་དགོ་པས་ལགས། ཏེ་མ་རྩ་གཞི་བཙུགས་འབད་དགོ། སོ་ནམ་གྱི་ཐད་ཁར་འབད་རུང་ཏེ་ཀེ་བ་ཅིག་བཙུགས་རུང་ཏེ་འདི་ནང་སོན་ཉོ་ནི་དེ་ལས་ལུད་ཚུ་ཉོ་ནི་གི་ཏེ་སྐྱིན་འགྲུལ་དགོཔ་ཨིན་པས། འདི་ཡང་ཏེ་ད་ལྟོ་ཏེ་མ་ཐོབ་པར་སྦེ་ཏེ་ཨ་ནི་སྦེ་འདུག། ཏེ་སྐྱིན་འགྲུལ་འདི་ཕར་མི་སེར་ནང་ཏེ་ཐོབ་ཚུགསཔ་སྦེ་སྦེ་ཏེ་བཟོ་ནི་གི་དོན་ལས་ཏེ་འབྲུག་གོང་འཕེལ་དངུལ་ཁང་ཟེར་ལས་སྦེ་སྦེ་ཏེ་བཏང་པ་ཅིན་ཏེ་སྟབས་བདེ་ཏོག་ཏོ་འོང་ནི་མས། ཏེ་CSI བེངཀ་གི་འདི་ཟད་འགྲོ་གི་ལྟེ་བ་ཏེ་ཀོསཊ་སེན་ཊར་རྐྱངམ་ཅིག་ཨིན་པས། འདི་འབདཝ་ལས་བརྟེན་ཏེ་འདི་བསྐྱར་ཞིབ་འབད་དགོཔ་འདུག་ཟེར་ཨ་ནི་སྦེ་བཀོད་མི་གི་གསུང་གྲོས་ཨ་ནི་སྦེ་བྱུང་མི་འདི་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ ཏེ་གྲོས་འདེབས་ལྟར་དུ་སྦེ་ཏེ་ཨ་ནེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་སྦེ། ཨ་ནི་གུ་རིགས་བསྒྲེས་ཏེ་སྦེ་ཆེ་ཆུང་གི་འཐུས་མི་ཟླ་བ་ལུ་ཞུ་དགོ་མནོ་མས། ད་གཞུང་ག་ར་བྱོན་ཏེ་འབད་རུང་གནད་དོན་ཨ་ནི་འདི་ལོ་ལྟར་གྱི་རྩིས་ཞིབ་ཀྱི་སྙན་ཞུ་ནང་ལུ་ཚུད་དེ་ཡོད་པའི་གི་ད་ཏེ་སྙན་ཞུ་ཅིག་སྦེ་ང་ར་གིས་དེ་སྦེ་ཅིག་ཨ་ནི་འབདཝ་ད་ལུ་BOIC ཟེར་བཙུགས་ཏེ་འབད་རུང་འདྲ་REDCL ཟེར་བཙུགས་ཏེ་འབད་རུང་འདྲ་CSI ཟེར་མིང་བསྒྱུར་བཅོས་འབད་དེ་འབད་རུང་ཁྲིམས་མཐུན་མེནམ་འདྲཝ་ཅིག་འབད་བ་ཅིན་མིང་བསྒྱུར་བཅོས་འབདཝ་ཙམ་ཅིག་གིས་ཏེ་ཁྲིམས་མཐུན་འགྱོ་ཚུགས་པའི་གི་གནད་དོན་ཅིག་སྦེ་མི་མཇལ་ནི་མས། དེ་འབདཝ་ད་ལུ་བཙུགས་ཐངས་དང་ཏེ་དེ་ཚུ་གི་ལམ་ལུགས་ལུ་མཇལཝ་འདྲཝ་ཅིག་འབད་བ་ཅིན་རྩིས་ཆད་ཀྱི་ཐོན་ལུགས་དང་མ་དངུལ་གྱི་སྐྱིན་འགྲུལ་བྱིན་ཐངས་ཀྱི་ལམ་ལུགས་ལུ་བལྟ་སྦེ་འབདཝ་འདྲཝ་ཅིག་འབད་བ་ཅིན་ཚོགས་པ་ག་ར་བྱོན་ཏེ་འབད་རུང་མིང་ཅིག་བསྒྱུར་བཅོས་འབད་ཞིནམ་ལས་ཚོགས་པའི་གི་མཐའ་དོན་ལུ་ར་གཞི་བཙུགས་འབད་དོ་བཟུམ་སྦེ་གི་ཏེ་སྙན་ཞུ་བཟུམ་སྦེ་ཏེ་མིག་གིས་དེ་སྦེ་མཇལ་ནི་མས་ལགས། ལགས་བཀའ་དྲིན་ཆེ་ལགས། ལེགས་ཤོམ་ཨིན། ད་དེ་ཐད་ཀར་ཞུ་འདྲཝ་ཅིག་འབད་བ་ཅིན་ད་ཅི་གསུང་གྲོས་བྱུང་མི་འདི་ལེགས་ཤོམ་སྦེ་ཉན་སྦེ་འབདཝ་ད་ལུ་ཏེ་དེ་ནང་CSI དངུལ་ཁང་འདི་གཞི་བཙུགས་ཀྱི་སྐབས་ལུ་ཏེ་ད་འདི་ཚུ་ཚོགས་ཁང་ནང་ར་གསུང་གྲོས་བྱུང་སྟེ་གིས་སྦེ་ཏེ་གཞི་བཙུགས་མཛད་པའི་གི་ལས་རིམ་ཅིག་སྦེ་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཏེ་དེ་འདི་ང་མེན་ལགས། དེ་ཁར་ང་དུས་མིན་བཙག་འཐུ་ཡང་འགོ་འདྲེན་མ་འཐབ། ང་མི་ཤེས་ཟེར་ཞུ་ནི་ལགས། ཨིན་རུང་ཡང་ད་རེས་CSI དངུལ་ཁང་འདི་ད་མ་པ་འདི་རུང་རྩིས་ཞིབ་ཀྱི་ཁ་ཐུག་ལས་ཏེ་དེ་ནང་ལུ་སྟབས་མ་བདེ་བའི་གི་གནས་སྟངས་ཡོད་པའི་གི་ཏེ་གྲོས་འདེབས་འདི་ཚུ་དེ་སྦེ་ཕུལ་ཏེ་གིས་སྦེ་འདུག། ཏེ་དེ་སྦེ་འབད་དེ་འབད་ས་ཅིག་རུང་ཡང་ཏེ་དེ་ནང་ལུ་དམིགས་གཏད་ཅིག་ག་ཅི་བསྐྱེད་དེ་གིས་གཞི་བཙུགས་གནང་ནུག་ཟེར་བ་ཅིན་དམིགས་གཏད་འདི་གཙོ་བོ་ར་ང་བཅས་གྲོང་གསེབ་གཡུས་སྒོ་གི་མི་སེར་འདི་ཚུ་སྐྱིན་འགྲུལ་དང་པ་ཅིག་འཇམ་ཏོང་ཏོ་སྦེ་ཐོབ་ཚུགས། གཉིས་པ་ཅིག་སྐྱེད་མར་ཕབ་སྟེ་གིས་སྦེ་ཏེ་ལེགས་ཤོམ་སྦེ་ཕུལ་ཐོབ་འདྲཝ་ཅིག་འབད་བ་ཅིན་ཁོང་ཚོང་ལཱ་ཆུང་ཀུ་ཕྲ་རབ་དང་ཆུང་བ་འདི་ཚུ་གི་དོན་ལུ་ཏེ་ཁེ་ཕན་ཅིག་འབྱུང་ནི་མས་ཟེར། ད་འབྲུག་གོང་འཕེལ་དངུལ་ཁང་ཟེར་རུང་ཡང་ཏེ་འབྲུག་གོང་འཕེལ་དངུལ་ཁང་གིས་ཡང་ཏེ་སྐྱེད་དང་འདི་ཚུ་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་དངུལ་ཁང་གཞན་མི་དང་ཕྱདཔ་ད་ལུ་གནམ་མེད་ས་མེད་དམའ་སྟེ་ར་འདི་མེད་ལགས། ཏེ་ད་རེས་CSI དངུལ་ཁང་གིས་འབད་བ་ཅིན་སྐྱེད་འདི་ཚུ་མར་གནམ་མེད་ས་མེད་ཕབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་གནས་སྟངས་ཅིག་ཨིན་མས། ཨིན་རུང་ཡང་བུན་ལྷག་སོང་ས་ལུ་འདྲེ་ཨ་ཙི་རེ་འོང་སྲིད་པས་ལགས། ད་ཨ་ནི་གི་གནས་སྟངས་ཅིག་ཡར་སོ་ནུག། ད་ཅི་ནཱ་ཁྲི་འཛིན་གྱིས་ཞུ་གནང་སྟེ་རུང་ཧེ་མ་གི་སྐབས་ལས་ར་ཨ་ནི་BOIC དང་REDCL འདི་ཚུ་གིས་སྦེ་གནས་སྟངས་ཅིག་ཡོད་པའི་གི་ཏེ་ད་རེས་ཨ་ནི་ལེགས་ཤོམ་སྦེ་ཞིབ་རྟོག་ཅིག་གནངམ་འདྲཝ་ཅིག་འབད་བ་ཅིན་ད་རེས་CSI ནང་ཡོད་པའི་གི་ཏེ་ད་རྩིས་ཆད་དང་CSI ནང་ཡོད་པའི་གི་རྩིས་རྙོག་འདི་ཚུ་ཏེ་ད་རེས་CSI རྐྱངམ་ཅིག་གི་ནང་ཧེ་མ་གི་ནང་ཡོད་པའི་ནང་འདི་ཚུ་ལེགས་ཤོམ་སྦེ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རེས་མང་ཤོས་ཅིག་ཧེ་མ་གི་རྩིས་རྙོག་དང་རྩིས་ཆད་འདི་ཚུ་ཡོད་པའི་གི་གནས་སྟངས་ཡོད་པའི་གི་ལོ་རྒྱུས་ཡོདཔ་ལས་བརྟེན་ཏེ་གིས་ཏེ་ད་རེས་མི་སེར་ལུ་ད་སྐྱིན་འགྲུལ་གྱི་ཞབས་ཏོག་འདི་ཚུ་ཡང་ཏེ་ད་ནོན་པར་ཕོར་མིང་ལོན་གྱི་ཚད་གཞི་འདི་ཨ་ཙི་ཡར་སོངམ་ལས་བརྟེན་ཏེ་གིས་དེ་སྦེ་འདུག་ཟེར། ཏེ་ཨ་ནི་འབདཝ་ད་ལུ་ད་ད་རེས་རོགས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་བསྐྱར་ཞིབ་མཛད་དགོ་པའི་གྲོས་འདེབས་ནང་ལུ་བཀོད་དེ་གིས་འདུག། ཏེ་དེ་ཡང་སྤྱི་ཚོགས་ལྷན་བཞུགས་ནང་ལུ་ག་ར་གིས་ཆ་འཇོག་གནང་ཡི། ཏེ་དེ་དང་བསྟུན་སྦེ་རོགས་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་གནས་ཡུན་ཏེ་ད་ཚང་མ་ལུ་ཟླ་ངོ་གསུམ་བཞི་ཅིག་འདུག། དེ་ཅིག་ནང་ན་ར་བསྐྱར་ཞིབ་མཛད་དེ་གིས་གྲུབ་འབྲས་ཅིག་བཏོན་སྙན་ཞུ་ཕུལ་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ད་ང་དུས་ཚོད་ཚང་ར་ཚང་སོང་ནུག། མཇུག་བསྡུ་ནིའི་དོན་ལུ་སྐར་ཆ་30་ར་ལས་ཕུལ་མི་ཚུགས་ནི་མས་ལགས། 30་སེ་ཀེནཌ་དེ་ར། ཨ་ནི་གི་དོན་ལུ་ཏེ་ནཱ་གི་ཁ་ཐུག་ལས་ཏེ་ད་རེས་ཀྱི་སྙན་ཞུ་ཕུལ་ཏེ་ཡོད་མི་འདི་ལུ་ཏེ་མ་པ་བསམ་པ་རྫོགས་ཡོད་ཟེར་གསུངས་ཏེ་དེ་འབདཝ་ད་ལུ་རེ་བ་ཅིག་ག་དེ་སྦེ་བསྐྱེད་དོ་ག་ཅིག་ནཱ་ཉི་ཤུ་ར་ཁ་ཐུག་ལུ་དྲི་བ་ལོགས་སུ་སྦེ་མི་ཞུ། ཅོག་ར་འཐད། སྐར་ཆ་30་དེ་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་རང་གི་ཁ་ཐུག་ལས་འབད་བ་ཅིན་ཏེ་དམངས་སྲིད་ཚོགས་ཆུང་གི་ཁ་ཐུག་ལས་འབད་རུང་འདྲ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འབད་རུང་འདྲ་འབྲེལ་བ་ཡོད་པའི་གི་ཚོགས་སྡེ་གི་ཁ་ཐུག་ལས་འབད་རུང་འདྲ་ད་ལྟོ་རྩིས་རྙོག་ཐོན་མི་ཚུ་རྩིས་སྒྲིག་མ་བྱུང་པར་ཏེ་ཚུད་མི་གི་རྩིས་རྙོག་ཚུ་ཐོན་མི་ཚུ་ཏེ་ག་ར་ཏེ་ལེགས་ཤོམ་སྦེ་ཏེ་སེལ་ཚུགས་པའི་གི་རེ་བ་བསྐྱེད་དེ་སྦེ་ཏེ་ང་བཅས་ཁ་ཐུག་ལས་ཏེ་ཡང་ནི་གྲོས་བསྟུན་གྱི་ལས་རིམ་ཚུ་ཡང་ཏེ་ལེགས་ཤོམ་སྦེ་ཤེས་ཚུགསཔ་སྦེ་ཏེ་གྲོས་བསྟུན་ཚུ་ཡང་མཛད་དེ་གྲོས་འདེབས་ཚུ་ཡང་ཕུལ་སྦེ་ཏེ་ཨ་ནི་ཚུ་ག་ར་སེལ་ཚུགས་སྦེ་ཏེ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཕན་ཐོགས་འདི་ཏེ་ང་བཅས་ར་གི་རྒྱལ་ཁབ་དང་མི་སེར་དེ་ལས་ཏེ་དཔལ་འབྱོར་ལུ་ཏེ་ཕན་ཐོགས་སྦོམ་སྦེ་འབྱུང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས། ཆེ་ཆུང་གི་འཐུས་མི་ཟླ་བ་ལུ་སྐར་ཆ་30་དེ་ཅིག་ཕུལ་གེ་ལགས། མཇུག་བསྡུ་ལགས། ད་བསམ་པ་འདི་ནམ་རྫོགས་འོང་ཟེར་བ་ཅིན་ད་རིས་སྙན་ཞུ་ཕུལ་མི་གི་གྲོས་འདེབས་འདི་ཚུ་ག་ར་ཏེ་བསྟར་སྤྱོད་ལེགས་ཤོམ་སྦེ་མཛད། དེ་དང་བསྟུན་མི་གི་དང་ལེན་གྱི་སྙན་ཞུ་ནང་ལུ་ཏེ་བསམ་པ་རྫོགས་རྫོགས་དོ་སྦེ་སྙན་ཞུ་ཅིག་ཕུལ་བ་ཅིན་གནམ་མེད་ས་མེད་བསམ་པ་རྫོགས་ནི་མས་ཟེར་ཞུ་ནི་ལགས། ད་རེས་ཏེ་སྐབས་ད་གཞན་ཞུ་ནི་མེད། གཙོ་བོ་ར་ང་བཅས་དམངས་སྲིད་ཚོགས་ཆུང་གི་ཁྲི་འཛིན་གྱིས་དབུ་གཙོས་ཏེ་གིས་སྦེ་ང་བཅས་འཐུས་མི་འདི་ཚུ་གི་ཁ་ཐུག་ལས་ད་མི་སེར་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་འདི་ཚུ་ཐེངས་ཐད་ཁར་ལས་གནང་། དེ་སྦེ་འབདཝ་ད་ལུ་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཏེ་ཁོང་ར་གི་འགོ་དཔོན་ཐུགས་ཐག་བཅད་ཚུགས་མི་གི་འགོ་དཔོན་འདི་ཚུ་ང་བཅས་དང་འདྲ་འདྲ་ས་ར་ག་ཏེ་ར་གྲོས་བསྟུན་གནང་རུང་ཡང་གཅིག་ཁར་བཏང་སྟེ་གིས་སྦེ་དེ་གིས་སྦེ་རྩོད་རྙོག་ལེ་ཤ་ཅིག་ར་ས་ཁོངས་འདི་ནང་ར་སེལ་ཚུགས་པའི་གི་ཁར་ལུ་ཏེ་རྒྱབ་སྐྱོར་ཡང་རྩིས་ཞིབ་དབང་འཛིན་ཁ་ཐུག་ལས་མ་བཏུབ་གནང་ཡི། ད་ཨ་ནི་ནི་འབདཝ་ལས་བརྟེན་ཏེ་གིས་རྩིས་ཞིབ་དབང་འཛིན་ལུ་ཏེ་ད་རྩིས་ཞིབ་ཡོངས་ཁྱབ་དང་ཏེ་འདི་ནང་ཕྱག་ལཱ་གནང་མི་ག་ར་ལུ་བཀའ་དྲིན་དགའ་ཚོར་ཆེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ཆེ་ཆུང་གི་འཐུས་མི་གཉིས་ཀྱིས་ད་རིས་ང་ར་གིས་ཞུ་བ་ཕུལ་བཞིན་དུ་དོགས་སེལ་གྱི་ལས་རིམ་ནང་ལུ་བྱོན་གནངམ་ལུ་བཀའ་དྲིན་ཆེ། དོགས་སེལ་གྱི་ལས་རིམ་འདི་ གནམ་ལོ་2013ལས་འགོ་བཙུགས་ཏེ་སྦེ་དོགས་སེལ་ཟེར་བའི་ལས་རིམ་ཅིག་ངོ་སྤྲོད་འབད་ཞིནམ་ལས་ད་རེས་དུས་ཚོད་ཀྱི་རིང་ལུ་ང་བཅས་ར་མི་རྗེ་བློན་ཆེན་ལས་འགོ་བཙུགས་ཏེ་ཞིནམ་ལས་ལྷན་རྒྱས་དང་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་ཏེ་ད་སྤྱིར་བཏང་མི་སེར་ག་ར་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་ཞིནམ་ལས་དོགས་སེལ་གྱི་ལས་རིམ་འདི་ལོ་ངོ་ཡུདཔ་ཅིག་ཧ་ལམ་ཏེ་ད་13 14དེ་ཅིག་གི་རིང་ལུ་ལེགས་ཤོམ་སྦེ་ཕུལ་ནི་གི་གོ་སྐབས་དང་རྒྱབ་སྐྱོར་མ་ཐོབ་ཐོབ་སྦེ་ར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttichumei.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་སྤེལ་ཁང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17692193དང་174_29_5ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱ་ནག་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འགྱོ་ནི་ཨིནམ་ལས་འགྱོ་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་17600967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་སྣེ་ཚན་ལས་ཁང་གིས་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འབྲུག་ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་སྣེ་ཚན་ལས་ཁང་གིས་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་17966661784444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, I'm Chuni Zuk Selden with the news in English. In the headlines. Parliamentarians express concerns over underutilized capital budget. Pangbisa residents in Paro hand over two men suspected of slaughtering cattle to police. And Kumchi Phangyul farmers in Wangdue hoping to revive more than 1,000 acres of farmland through upcoming irrigation water project. The joint sitting of the parliament today raised their concerns regarding high public debt, underutilization of capital budget, unresolved financial irregularities, and high attrition rates. This was discussed as the House continued deliberations on the Public Accounts Committee's review report on the annual audit report 2021 to 2022. According to the review report by the Public Accounts Committee, the fiscal deficit, which is the difference between the government's revenue and expenditure, rose from over 3 billion ngultrum in 2020 to almost 15 billion ngultrum in a span of two financial years. The report cited limited revenue growth and increasing public spending as reasons for the widening fiscal deficit. ཏེ་རྩིས་ཆད་འདི་ཡར་འབད་ར་འགྱོཝ་ད་ལུ་ཏེ་ལཱ་འབད་དགོ་པས་ཟེར་ཏེ་རྒྱལ་ཁབ་འདི་ཏེ་བུ་ལོན་གྱི་འོག་ལུ་བཙུགས་ཏེ་གིས་སྦེ་ཏེ་ཁག་ཆེཝ་དང་མ་ཆེཝ་ག་ར་ལཱ་འབད་དེ་གིས་རྩིས་ཆད་འདི་ཏེ་ཐེར་འབུམ་ལས་ང་བཅས་ར་གི་ནང་འཁོད་ཡོངས་འབོར་ལས་ལྷག་སྟེ་གིས་སྦེ་ཏེ་བཟོ་ད་རུང་ཡང་མི་བཏུབ་འོང་ལགས། ཏེ་གཞུང་སྐྱོང་མི་གི་ཏེ་གནས་སྐབས་དང་འདི་ཚུ་བསྟུན་ཏེ་གིས་སྦེ་ཏེ་རྩིས་ཆད་ཟེར་མི་འདི་ཏེ་ཐོན་ནི་འདི་ཐོན་དགོཔ་འོང་ལགས། ཏེ་དེ་འབདཝ་ད་རན་ཏོག་ཏོ་ཅིག་ཏེ་བསྟུན་ཏེ་གིས་སྦེ་ཏེ་ཕྱག་ལཱ་གནང་དགོཔ་འདི་ཁག་ཆེ་བས་ལགས། As for underutilization of budget, the report stated that over 11% of the total expenditure of over 78 billion ngultrum allocated in financial year 2021 to 2022 was underutilized. Similarly, almost 20% of the capital budget allocated in the same financial year was underutilized. ད་རྩིས་རྙོག་འདི་ཡར་ཡར་སོ་ནུག། དེ་ལས་བུ་ལོན་ཡང་ཡར་ཡར་སོ་ནུག། འོང་འབབ་མར་འགྱོ་ནུག། དེ་འབདཝ་ད་ལུ་གསར་སྒྲུབ་ཀྱི་མ་དངུལ་འདི་ལཱ་ལེགས་ཤོམ་སྦེ་བཀལ་མ་ཚུགས་པས་ཟེརཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་ལེགས་ལྡན་འབད་རུང་དཔལ་འབྱོར་ནང་འབད་རུང་ཏེ་བརྡ་མཚོན་འདི་གསུམ་དེ་ཅིག་མཐོངམ་མས་ཟེར་ཞུ་ནི། དང་པ་འབདཝ་ད་ལུ་དཔལ་འབྱོར་ལེགས་ཤོམ་སྦེ་མ་འགྱོ་བའི་གི་མེད་པའི་གི། དེ་ལས་གཞུང་སྐྱོང་ལེགས་ལྡན་འདི་བཅོ་ཁ་རྐྱབ་དགོ་པའི་གི། དེ་ལས་ང་བཅས་ར་མི་ང་བཅས་ཀྱི་མི་མང་གི་ཏེ་མཁོ་སྒྲུབ་ཀྱི་སྒྲིག་གཞི་དང་ལམ་ལུགས་ལེགས་ཤོམ་མེད་པའི་གི་བརྡ་མཚོན་གསུམ་དེ་ཅིག་ཐོནམ་མས་ཟེར་ཞུ་ནི། During the deliberation, the Prime Minister said that the committee's report should insert another chapter analyzing the quality of debt apart from just mentioning the debt numbers. ལེགས་ཤོམ་སྦེ་གཟིགས་པ་ཅིན་འཆར་དངུལ་འདི་མཇུག་བསྡུཝ་ད་ལུ་གསར་སྒྲུབ་ཀྱི་མ་དངུལ་ཕར་བཏོན་བཞག་མི་ལས་བརྒྱ་ཆ་ལས་18 19 ཁལ་ཁ་ཁོ་ཅིག་བཏང་མ་ཚུགས་པར་ར་ཡོད་ཡོད་ཟེར་ཞུ་ནི་སྦེ། བཏང་མ་ཚུགསཔ་མེན། མ་གཞི་ནཱ་ལ་ལུ་ཅིག་བཏང་མ་དགོ་མི་ས་གོ་ནང་མ་བཏང་ཟེར། 2019-20ལས་འགོ་བཙུགས་ཏེ་ང་གིས་གཙུག་སྡེ་འདི་ཚུ་ག་ར་ལུ་ག་ཅི་སླབ་སྨོ་ཟེར་བ་ཅིན་End of financial year ནང་ལུ་ཇུན་ཇུ་ལའི་གི་སི་པེན་ཌིང་ནང་གནམ་མེད་ས་མེད་ཡར་ཚར་ཅིག་འཛེགས་ནི་འདུག་ཟེར། ལཱ་འབད་བའི་སྐབས་གནམ་མེད་ས་མེད་མ་འབད་བར་བཞག་ཞིན་ན་ད་དངུལ་རྩིས་བཏོན་རནམ་ད་འགྲོ་སོང་གནམ་མེད་ས་མེད་ཚར་ཅིག་འགྱོ་ནི་འདུག། ཏེ end of financial year གི་ཟད་འགྲོ་གསར་སྒྲུབ་ཀྱི་ཟད་འགྲོ་གནམ་མེད་ས་མེད་ཟད་སོང་བཏང་ནི་འདི་མི་བཏུབ་ཟེར། The Prime Minister also added that as the country's economy grows, the debt will also keep on increasing. The joint sitting adopted the Public Accounts Committee's 12 recommendations, of which nine are on the annual audit report for 2021 to 2022. The remaining three recommendations are on the follow-up on the review reports of annual audit reports between 2010 and 2021. All 67 members present voted in favor of the committee's review report. Meanwhile, the Speaker of the National Assembly also asked the Public Accounts Committee to review the performance audit report on preparedness for cybersecurity and to report it to the Parliament. Kinzang Lhaden, BBS News. The construction of the dry port at Nganglam in Pemagatshel is progressing well. The first package, which was supposed to be completed by the end of this year, is almost complete. The contractor executing the work expects to wrap up the remaining tasks by the end of this month. Meanwhile, the contractor who's carrying out the second package has already started the work. The first package includes site development, construction of walls, gate and road, among others. For now, the remaining works involve some final touch-ups. The contractor attributes the timely completion of work to favorable weather conditions with less rainfall. Beforehand མཇུག་བསྡུ་བ་ཅིན་ even the second package. If the project is completed before the deadline, it will also benefit the contractor of T&K Construction who is executing the package two works. Today, some parts of the sites are not handed over. Progress དེ་མགྱོགས་ཀ་མགྱོགས་ཀ་སོང་ནི། Due to the timely completion of the first package of work, the Department of Trade awarded the package two works to a contractor in April. The works include the construction of the warehouse, blacktopping the road, and construction of staff quarters. The construction of the entire dry port is scheduled for mid of 2026. Once the dry port is completed, it will facilitate cargo movement for export and import and boost economic activities in the east and southern districts. More than 425 million ngultrum is being spent on the construction of the dry port. The Government of India is funding it. For Thinley Dorji in Pema Gatshel, Tshering Zam, BBS News. And now an update on the rabies outbreak in Sarpang. Three children had to seek medication at the Gelephu Central Regional Referral Hospital today after another female dog bit them. The incidents occurred in and around the Royal Bhutan Army's residential colony. The dog also bit four other dogs and two cats. The dog died of suffocation after it was caught in a sack, while all the other animals were put down. The outbreak started after a rabid dog bit a man and several animals at Tarethang Gewog in May. However, the dog is suspected to have died, as rabid dogs usually die after a week upon contracting rabies. The man is undergoing treatment, while all the animals that were bitten have died. A mass awareness program was conducted in the army residential colony. Mass dog and cat vaccination was also carried out today, along with anti-rabies vaccines for humans. Following frequent reports of missing cattle, the people of Pambasa village in Paro came together to take matters into their own hands. And this seems to have worked out for the villagers who had been facing this problem for a long time. After combing through the nearby forest for days, the villagers finally caught two suspects on Tuesday. The men were caught near the slaughter sites with butchering tools in their vehicle. About 20 residents of Pangbisa have been sweeping the jungle near their village every day since Sunday. This was after the villagers discovered the butchered remains of two cattle in the forest. དེ་ཚེ་གཟའ་ཟླ་བའི་ཚེས་5པ་བ་ཟ་རྒྱུ་ལགས། On Sunday, while I was in the town, I got a call from my friend who told me the slaughtered remains of a bull which I owned had been found. He shared the pictures with me on WeChat. So I immediately went to the spot and found out that it was indeed my ox which had been killed. I paid 150,000 ngultrum for the Mithun as a breeding bull. On Saturday, I set it free in the forest to graze, but it didn't return in the evening. And on Sunday, I went around to check and I found the heads and skin of my Mithun. It is one of the main sources of income for me. And another five cattle from my herd are still missing. The villagers say they had been hearing about incidents of cattle going missing regularly, but had thought they had become prey to wild animals. Some of our village mates went to the forest to gather their cattle for ploughing their fields. They found remains of animals and all of us came to look for it. I lost two of them and one is killed now. It is happening for the first time in this area. I have looked for my cow everywhere, but in vain. An ox of mine was killed here and they took all the meat. We depend on agriculture for our living and we cannot farm without the animals. The people have been losing cattle for a long time now, but we couldn't report it because there wasn't any proof of them being butchered. The villagers say there was a third person who fled the scene. Two cattle were also found tied to a tree near the place where the men were caught. The villagers also shared that while inspecting the mobile phones of the suspects, they found messages discussing meat sale and money transactions. The suspects have been handed over to the police, who say investigations are ongoing. BBS also learned that two meat shop owners were also taken into custody for questioning by the police, but they were later released. Meanwhile, the villagers want the suspects compensate the affected villagers if they are found to be guilty. For Namgyal Wangchuck in Paro, Devika Pradhan for BBS News. The police in Thimphu have arrested two men after they were found with more than 2,600 capsules of the Spasmoproxyvon Plus drug. The men were arrested from Olakha in Thimphu on Tuesday. The police say the suspects have revealed that they bought the drugs from an Indian dealer in Bhimtar, which is located near the Samtse border, and then smuggled it to Thimphu. According to the police, they have arrested about 1,500 people this year alone in connection to drug cases. The Bhutan Tender Party has declared another candidate for the upcoming elections. Tshering Lhadon was announced as the party's candidate for Chumey Ura constituency in Bumthang today. The 42-year-old holds a bachelor's in agriculture science from the College of Natural Resources in Lobesa, Punakha. Before joining politics, she was a potato researcher in the National Potato Program Office in Bumthang. The party has declared 39 candidates so far. Constructing check dams could be a viable solution to flooding along highways if the ones constructed at Islip along the Gelephu-Zhemgang highway are anything to go by. Check dams are structures built across water bodies to reduce erosion by lowering water speed. At Islip, the structures, which were built around two months ago, have proved to be a success so far. This has come as a huge relief to commuters along the stretch, which has been experiencing landslides every summer for over a decade. This is the Islip stretch along the highway. It is almost 8 kilometers away from Gelephu town towards Zhemgang. Travelers, especially from Zhemgang, Trongsa, Bumthang and Sarpang, use the road. However, every summer, they dread roadblocks on the road as soon as the monsoon season starts. The erstwhile Department of Roads used to spend millions of ngultrum annually just to keep the road open to traffic. However, the situation has improved this year thanks to these newly constructed check dams. No roadblock has been reported so far. It has become convenient this year compared to last year after the construction of the dams. We don't get stuck on the road anymore. एकदम राम्रो भएको छ सर। योपालि It has become much safer to travel on this road now. In the past, they used to keep an excavator on either side of the stretch to clear the road. It used to be very risky driving through this point because of shooting boulders. Danger पुरा डरलाग्दो जाथ्यो। We had a tough time commuting through this route till last year. This year, we have not faced any problem. The Department of Surface Transport's regional office in Sarpang constructed four such structures out of reinforced concrete, which are 10 meters tall. These structures control the flow of debris and slow down runoff. Construction began in October last year and was completed in April this year. The construction was done with a budget of around 3 million ngultrum. For Karma Wangdi in Sarpang, this is Kipchu for BBS News. In Wangdue Phodrang, farmers in Kumchi Phangyul Chiwog in Phangyul Gewog have left their fields fallow for decades. Despite willingness to do paddy cultivation works, without reliable irrigation water supply, the farmers were forced to rely on ration from the markets for sustenance. But now, things are about to change for the good. A 38-kilometer climate resilient irrigation scheme is expected to complete early next year, ahead of its September deadline. The project, which is expected to irrigate over 1,300 acres of agricultural land, is one of the largest irrigation water projects in the country. In the past, farmers in Phangyul tried their hands at paddy cultivation from spring water during monsoons. Slowly, spring water sources dried up and so did the paddy fields. However, all hope is not lost. The irrigation scheme is 80% complete and the villagers in the Chiwog are delighted at the prospects. We have been suffering so far without irrigation water and water to drink. We are thankful to the government beyond sky and earth for giving us the irrigation water. I have been praying that I will be able to live off paddy cultivation. My daughter and son-in-law are struggling, working to feed us. They have children and have to take care of us. I will work hard when the water arrives. I'm wishing the water comes sooner. I cannot help but envy other villages which have water. When the irrigation water comes, we won't leave even a single paddy field fallow. We are thinking about selling rice and sustain. I do not know how best I can work, but this is our hope. The Phangyul irrigation water will be supplied from the Bechu stream at Damchothang in Kashi Gewog. Construction works of intake infrastructure at the source is nearing completion. The project will also benefit villages in Kashi Gewog. High-density polyethylene pipes are being used for the scheme. According to the United Nations Development Programme, the pipes are retrofitted with new and climate-resilient technology, also known as climate proofing. The irrigation system is designed to better withstand extreme weather conditions as opposed to the conventional open irrigation system. While the project will benefit most of Phangyul Gewog, residents of Chungyen Chiwog are worried they may not reap benefits from the scheme. ན་ཧིང་ཆུ་འདི་ཚུ་ཚུ་ལྷོད་ན་སར་བེ་འདི་ཚུ་ཚུ་ལྷོད་འབད་བ་ལས་ཏེ་ང་བཅས་བེ་ཆུ་གི་རྟ་ལུ་མི་ཚུགས། When the surveyors were here, we came to know that the Bechu scheme will not be able to cover our village. It is fine if it is for a year or two, but this may go on for generations. Our children might ask us how we did not get the water supply when others in Phangyul Gewog did. The Gewog administration says due to steep gradient, 30 acres of land in Chungyen will not have access to the water supply. Consultation meetings are being held with villagers to find a way forward. ཐབས་བྱུས་གཉིས་པ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡར་ཁོང་གི་ས་འདི། We are exploring ways to substitute their land that falls above the Bechu water pipeline with state land below it. We have enough state land. If that is done, then the villagers of Chungyen will benefit equally from the project. བཟོ་ནི་གི་དམིགས་ཡུལ་གཉིས་ཨ་ནི་ཡོད་ཟེར་ཞུ་ནི་ལགས། The irrigation scheme worth over 550 million ngultrum is funded by the Green Climate Fund and implemented by the government in partnership with the UNDP Bhutan. The project is expected to benefit 285 households in Phangyul and Kashi Gewogs. For Chenga Dorji in Wangdue Phodrang, this is Samten Dolkar for BBS News. In sports, the Open National Junior Badminton Championship is underway in the capital. The championship started yesterday, coinciding with the World Badminton Day. The Bhutan Badminton Federation aims to identify the top 12 players from this tournament for intensive training ahead of the South Asian Regional Championship scheduled to take place in Nepal next month. With over 70 participants, the five-day championship features fierce competition in the under 17 and under 15 categories. The Bebonah Badminton Sports Complex is hosting the championship with the primary objective of promoting a healthy lifestyle through the sport of badminton. Organized by the Badminton Federation, this tournament serves as an opportunity to engage the youth during their summer break while offering a platform for aspiring badminton players to exhibit and enhance their skills. Girls and boys will showcase their talents in the singles, doubles, and mixed doubles categories. From this tournament, we will select a pool of players from all the school across the country, and these players will be trained here to prepare for the upcoming South Asian Games, which will happen in Nepal sometime in August. And then it is also to celebrate the World Badminton Day to promote the sports of badminton. The development manager added that the championship is a platform for participants to demonstrate their tenacity and catch the attention of the National Selection Committee. Players from remote schools are also participating in the championship. They say such tournaments foster camaraderie, promotes talent from all backgrounds, and offers exposure to a wider competitive landscape. དེ་བཟུམ་གྱི་རྩེད་རིགས་འདི་ཉི་མ། I'm participating for the first time in this type of tournament. I'm interested to play. I did not think I will reach to such a platform. However, I'm here and I'm very happy. ས་གོ་ནང་ལྷོད་ནི་འདི་གིས་སེམས་དགའ་ཡི་ལགས། འགོ་དང་པ་ར་དེ་ལས་བྷུ་ཊཱན་ཕེ་ཌེ་རེ་ཤཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་བཀའ་དྲིན་ཆེ་ཞུ་ནི། I'm so happy to get such an opportunity. Thanks to Bhutan Badminton Federation. I can learn a lot, and if I can win, I will get an opportunity to represent the country. རྩེ་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ལགས། Badminton keeps us fit and healthy. In this tournament under 17 and 15, we can make new friends from different parts of Bhutan. This tournament will motivate us to improve in our game. A total of 51 boys and 25 girls are participating in the championship, representing various schools from Dagana, Lhuentse, Samtse, Haa, Thimphu, Paro, Wangdue Phodrang and Pema Gatshel. For Karma Wangdi, this is Sherab Dorji, BBS News. A reminder of the headlines now. Parliamentarians express concerns over underutilized capital budget. Pangbisa residents in Paro hand over two men suspected of slaughtering cattle to police. And Kumchi Phayul farmers in Wangdue hoping to revive more than 1,000 acres of farmland through upcoming irrigation water project. In the weather update from the National Center for Hydrology and Meteorology, the next 2 days will be cloudy with light rain across the country. The southern parts can expect cloudy weather with moderate rain. The weather on Sunday is likely to be mostly cloudy with light rain. And that is all from the newsroom today. For more details and updates, visit bbs.bt. We're also on Facebook, Twitter, YouTube, and Instagram. Thank you for joining us today. Take care and goodbye. The Bhutan Lottery Limited invites expression of interest from eligible Bhutanese individuals for the appointment of open sellers for lottery products. Interested applicants may submit their EOI in a sealed envelope addressed to the Chief Executive Officer or via email at info@bll.bt within 28th of July 2023 during office hours. For details on eligibility criteria and terms of reference, please log on to https://corp.bll.bt. For further information, please contact Marketing Department at 05253091 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. The Bhutan Lottery Limited invites bids from eligible Bhutanese firms for the supply of signboards. Interested eligible bidders may download the tender documents from their website, https://corp.bll.bt. The duly filled tender documents must be submitted to the BLL office within 28th of July 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 05253089 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. The Food Corporation of Bhutan notifies all the growers that auction yard Phuentsholing will be remaining closed on 8th of July 2023 owing to West Bengal election. Therefore, all are requested to refrain from bringing the R&R goods on the aforementioned date. They regret for the inconvenience caused. The College of Science and Technology announces vacancies for the post of nine assistant lecturers on contract. Interested candidates fulfilling the required eligibility criteria may submit your applications along with the relevant documents in hard copy to the college within 14th of July 2023. For information on the position profile, position level, period of contract, eligibility criteria, documents requirement, and process of application, please log on to their website www.cst.edu.bt or call 17160538 or 17755313 during office hours. The Technical Training Institute Chumi in Bumthang invites sealed quotation from eligible Bhutanese hoteliers and caterers for the operation of institute canteen for the financial year 2023.